ཡོན་ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་དྲིན་ཚོར་གྱི་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་ནང་དང་པ་ར་ཆོས་སྲིད་འབྲུག་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞིནམ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ཆུ་མེད་པའི་ས་གོ་ཚུ་ནང་ལས་ཕར་མི་ཚུ་ཚ་གྱང་ལང་དོ་ཡོད་རུང་ཏེ་ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་ཚུ་གིས་ཏེ་རླུང་ལུ་བརྟེན་ཏེ་སྦེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། ཏེ་དཔེ་སྟོན་འདི་གིས་ཆུ་གཙང་ཏོག་ཏོ་སྦེ་བཏོན་ནི་ནང་ཕན་ཐོགས་ཚུགས་ནི་ཨིན་མས། With the help of the temperature regulator, the ཆུ་བཏོན་ནི་གི་གནས་སྐབས་འདི་ཨ་ནི་སློབ་རིམ་12པའི་སློབ་ཕྲུག་སྡེ་ཚན་གྱིས་བཏོན་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་མའི་གི་གནས་སྐབས་བཏོན་དགོ་མི་འདི་ཡང་འཕྲལ་འཕྲལ་ར་སློབ་གྲྭ་ནང་ཆུ་མེད་མི་དང་གཙང་སྦྲ་བཏོན་མ་ཚུགས་ནི་འདི་གིས་ཨིན་མས། Last year, we had an Upshift boot camp. ན་ཧིང་ང་བཅས་སློབ་ཕྲུག་70དེ་ཅིག་དཀའ་ངལ་སེལ་ནི་དང་གནས་སྐབས་ཀྱི་རིག་རྩལ་བཏོན་ནིའི་ལས་རིམ་ནང་སྦྱོང་བརྡར་བྱིན། དེ་ནང་ལུ་ང་བཅས་སྡེ་ཚན་གཅིག་གིས་སློབ་གྲྭ་ནང་གཙང་སྦྲ་དང་ཆུ་མེད་པའི་གི་དཀའ་ངལ་སེལ་ནི་གི་དོན་ལུ་གནས་སྐབས་འདི་བཏོན་ཡི། Lack of water in our school. ཏེ་ཐབས་ལམ་འདི་གིས་སྦེ་ལོ་གཅིག་གི་རྒྱབ་ལས་རླུང་ལས་བརྟེན་རང་བཞིན་གྱི་ཆུ་བཏོན་ནི་གིས་མ་དོ་བར་ཐབས་ལམ་འདི་ཡུན་རིངམོ་སྦེ་གནས་ཚུགསཔ་བཟོ་ནི་ཨིན་མས། དཔེ་སྟོན་འདི་ནང་ཁེ་ཀྲོམ་ནང་ལག་ལེན་འཐབ་མི་ཅ་ཆས་ལག་ལེན་འཐབ་སྟེ་ཧོད་བདུན་ནང་གི་དྲོད་ཤུགས་ཀྱི་ཚད་གཞི་འདི་བརྒྱ་ཆ་ཀླད་ཀོར་གྱི་འོག་ལུ་བཟོ་དགོཔ་ཨིན་མས། ཏེ་ཧོད་བདུན་ནང་ལུ་ཁྱེགས་ཆགས་ཚར་བའི་ཤུལ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འབད་དེ་ཁྱེགས་འདི་བཞུ་བའི་སྒང་ལས་ཆུ་ཧིང་སངས་ས་བཏོན་ཚུགས་པའི་ཁར་ཆུ་འདི་འཐུང་རུང་མ་བཏུབ་མེདཔ་ཨིན་མས། ད་རུང་སློབ་ཕྲུག་ཚུ་གིས་ཆབ་གསང་ནང་ལུ་ནུས་ཤུགས་དང་ཆུ་ལེགས་ཤོམ་སྦེ་སྤྱོད་ནི་གི་དོན་ལུ་སི་མཱརཊ་ཊོའི་ལེཊ་ཟེར་མི་ཐབས་ལམ་ཅིག་བཏོན་ནུག། དེ་ཡང་ཆབ་གསང་ནང་གི་གློག་མེ་འདི་ཉིན་རེ་ལས་ཐོན་ནི་ཨིན་མས། ཏེ་གློག་མེ་འདི་ཆབ་གསང་འགྱོ་ཅིག་འབར་ནི་དང་ཆབ་གསང་ནང་ལས་ཕྱི་ཁར་ཐོན་འགྱོཝ་ད་ཤི་ནི། དེ་བཟུམ་སྦེ་ཆབ་གསང་བཤལ་ནི་ཚུ་ཡང་འཕྲུལ་ཆས་ཀྱིས་སྦེ་འབད་ཚུགས་ནི་ཨིན་མས། སློབ་ཕྲུག་ཚུ་གིས་ཁོང་གི་གནས་སྐབས་འདི་ཡང་ཁོང་ཆ་ཁྱབ་སློབ་གྲྭ་འདི་ནང་ལས་མཐར་འཁྱོལ་མ་འགྱོ་བའི་ཧེ་མ་མཇུག་བསྡུ་ཚུགས་པའི་རེ་བ་འདུག། Implementation of our idea is fully on progress. So we ང་བཅས་ཀྱི་གནས་སྐབས་ཚུ་ད་ལྟོ་གཡོག་བཀོལ་བའི་སྒང་ར་ཡོད། ཏེ་ཆབ་གསང་ཆུ་བཤལ་ནི་གི་མཐུན་རྐྱེན་འདི་ད་རིས་ཀྱི་བདུན་ཕྲག་ནང་བཙུགས་ནི་སྦེ་ཨིན། ང་བཅས་ཀྱི་གནས་སྐབས་འདི་གཞན་མི་སློབ་གྲྭ་ཚུ་ནང་ལུ་ཡང་ལག་ལེན་འཐབ་ནི་གི་འཆར་གཞི་ཡོད། Our idea in other toilets as well and in other schools. ཏེ་ཁོང་སློབ་ཕྲུག་ཆ་ཁྱབ་ཀྱིས་ཁོང་གི་གནས་སྐབས་འདི་རྒྱབ་སྐྱོར་འཚོལ་ཏེ་སློབ་གྲྭ་རྐྱངམ་ཅིག་ནང་མ་དོ་བར་གཞན་ཁ་ལས་ཕར་ཡང་དར་ཁྱབ་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་རྒྱལ་སྤྱིའི་རྒྱལ་ཁབ་ཚུ་གིས་ཡང་ཁོང་གི་གནས་སྐབས་འདི་གཡོག་བཀོལ་ཏེ་ལག་ལེན་འཐབ་པའི་རེ་བ་བསྐྱེདཔ་ཨིན་པས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ནང་ཏེ་ད་རེས་བསྟན་སྲུང་FCདང་BFFཨེ་ཀ་ཌེ་མིFC སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་འདི་གི་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་རའི་ཁ་ཐུག་ལས་གོལ་ཅིག་ཡང་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་BFFཨེ་ཀ་ཌེ་མིFCགི་རྐང་རྩེདཔ་ཀུན་བཟང་བསྟན་འཛིན་གྱིས་གོལ་ཅིག་བཙུགས་ཏེ་བསྟན་སྲུང་FCགི་སྡེ་ཚན་འདི་ཕམ་བཏང་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་BFFཨེ་ཀ་ཌེ་མིFCགིས་སྐུགས་ལྔ་ཐོབ་ཡོད་ནི་འདི་གིས་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2ལུ་གནམ་ལྷFCདང་ ཐིམ་ཕུག་ར་བན་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིནམ་ད་ཏེ་འགྲན་བསྡུར་ཚུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཡོངས་འབྲེལ་ནང་ལས་གཡོ་སྒྱུ་དང་མགུ་སྐོར་ནང་ཚུད་ནི་ལས་བཀག་ནི་གི་དོན་ལུ་ཏེ་ཝེཊ་ནམ་རྒྱལ་ཁབ་ནང་མི་སྡེ་བརྡ་བརྒྱུད་ཕེསི་བུཀ་དང་ཊིཀ་ཊོཀ་དེ་ལས་ཡུ་ཊུབ་ལག་ལེན་འཐབ་མི་ཚུ་གིས་ཁོང་རའི་ངོ་རྟགས་ཚུ་ཕྲེང་འགྱོ་ར་བདེན་དཔྱད་འབད་དགོ་ནི་ཨིན་མས། ཏེ་ཐབས་ལམ་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལག་ལེན་འཐབ་ཚུགས་པའི་རེ་བ་འདུག། ཝེཊ་ནམ་གྱི་གནས་ཚུལ་ལས་ཁང་ཅིག་དང་འཁྲིལཝ་ད་རྒྱང་འཕྲིན་འཕྲིན་སྣོན་གྱི་ཁྲིམས་ལུགས་འདི་གིས་ཁྲིམས་བསྟར་སྤྱོད་འབད་མི་ལས་སྡེ་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ཁྲིམས་འགལ་འབད་མི་ཚུ་འཚོལ་ཐོབ་ནི་ཨིན་མས། དོ་རུང་ཁྲིམས་ལུགས་གསརཔ་འདི་གིས་དབང་འཛིན་ཚུ་ལུ་མི་སྡེ་བརྡ་བརྒྱུད་ཚུ་ནང་མི་ངོ་མ་ཤེསཔ་ཚུ་ལྟ་རྟོག་འབད་ནི་དང་ལག་ལེན་འཐབ་ནི་ལས་བཀག་ཚུགས་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་གི་མི་སྡེ་བརྡ་བརྒྱུད་ལག་ལེན་འཐབ་མི་ག་ར་གིས་ངོ་རྟགས་ཀྱི་བདེན་དཔྱད་ཚུ་མ་འབད་བར་ཡོདཔ་ཨིན་མས། ཨིན་རུང་མི་ངོམ་དང་གཙུག་སྡེ་ག་ར་ཨིན་རུང་ལམ་ལུགས་འདི་ལུ་གནས་དགོཔ་སྦེ་བཀོད་ནུག། དེ་དང་གཅིག་ཁར་ཧེ་མའི་ལོ་ཚུ་ནང་ལུ་རྒྱལ་ཁབ་འདི་ནང་མ་བདེན་པའི་གནས་ཚུལ་ཚུ་དར་ཁྱབ་བཏང་ནི་ལས་བཀག་ནི་གི་དོན་ལུ་ཁྲིམས་ལུགས་ལེ་ཤ་ཅིག་ར་ཆ་འཇོག་འབད་ཡོདཔ་ཨིན་མས། ཏེ་ཝེཊ་ནམ་རྒྱལ་ཁབ་འདི་འཛམ་གླིང་གནས་ཚུལ་ཐོ་དཔང་གི་གནས་རིམ་འདི་རྒྱལ་ཁབ་180གི་གྲས་ལས་178ནང་ཚུད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་24གི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་20གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་འབདཝ་ལས་ཏེ་ཀླུ་བསང་དང་ཀླུ་གཏོར་བཏང་ནི་ཀླུ་ཆུ་ཡི་ནི་དང་ས་ཆུ་བུམ་གཏེར་བཙུགས་ནི་དེ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་12དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་21གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་འདི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་སྐོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། སྐར་མ་སྟོང་ཕྲག་གཅིག་ཁྱེད་ཀྱི་མིག་ཏོ་ནང་འདུག་ཟེར་བ་ཅིན་ཁྱེད་ཀྱི་བདེན་ཚིག་རེ་འོང་ག། ཕྱོགས་བཞི་མཚམས་བཞི་ལས་ག་དང་ག་དྲག་ཟེར་རུང་ག་བ་ལས་ག་དབང་ཆེ་ཟེར་རུང་ངེའི་ལག་པར་ཤི་ནི་གི་དུས་ཅིག་ཤར་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་བཏུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་4པའི་ཚེས་9 སྤྱི་ཟླ་5པའི་སྤྱི་ཚེས་29གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། ཨ་ཐང་ཊེ་ནིང་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་འབྲེལ་བའི་གནད་དོན་གུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པྲོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་དེ་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt ཡང་ན་17115890གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་5པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176་1135དང་776་1135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་ད་རིས་ནཱ་ལས་མར་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ག་ཅི་ཕུལ་ནི་འབད་དོ་གོ་ཞུ་དོ་འབད་བ་ཅིན་ང་བཅས་ར་ཏེ་ད་ནད་ཡམས་ཀོ་བིཌ་19དང་འབྲེལ་བའི་གི་ཏེ་དོགས་སེལ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་གནད་དོན་དེ་གི་སྐོར་ལས་དོགས་སེལ་ཕུལ་དགོ་མི་འདི་ཏེ་ད་རིས་ནངས་པ་ང་བཅས་ར་ཏེ་རྒྱལ་ཁབ་ནང་ལུ་ནད་ཡམས་འདི་གཅིག་ལས་འགོ་བ་ཅིན་ཞི་སོཔ་བཟུམ་སྦེ་གཅིག་ལས་འགོ་བ་ཅིན་ནད་ཡམས་ཀྱི་ཁབ་འདི་ལོག་བཙུགས་ནི་ཟེརཝ་ད་ལུ་ཏེ་མ་ཞི་བར་ཧེ་མ་ག་ཨིནམ་སྦེ་ར་ཡོད་དོ་བཟུམ་མའི་གི་ཚོར་སྣང་རེ་བྱུང་སྲིད་དེ་སྦེ་ཨ་ཚུ་ལུ་བརྟེན་ཏེ་སྦེ་མི་སེར་གྱི་སེམས་ཁ་ལུ་དོགས་པ་དེ་སྦེ་ཆགས་ཏེ་ཡོདཔ་ལས་བརྟེན་ཏེ་སྦེ་དོགས་པ་འདི་སེལ་ནི་གི་དོན་ལུ་སྦེ་ང་ར་གིས་ལཱ་འགོ་བརྩམས་ཞིནམ་ལས་ཏེ་ནཱ་ལས་མར་ལུ་ཏེ་གནད་དོན་དེ་གུ་ལུ་སེལ་ནི་འབད་དོ། ད་དེ་གི་དོན་ལུ་དོགས་པ་སེལ་མི་འདི་ག་ཅི་འོང་གོ་ཞུ་དོ་འབད་བ་ཅིན་ང་བཅས་ར་གསོ་བའི་གི་ལྷན་ཁག་ནང་ལས་ཏེ་རྒྱལ་འཛིན་ནད་རིགས་བཀག་ཐབས་ཀྱི་འགོ་འཛིན་ཌོག་ཊར་བསོད་ནམས་དབང་ཕྱུག་བྱོན་ཏེ་སྦེ་ཡོད། ནཱ་གི་དུས་ཚོད་བཏོན་ཏེ་སྦེ་བྱོན་གནང་མི་བཀའ་དྲིན་ཆེ། ད་ཨ་ནི་ཞུ་དགོ་མི་ལགས། དང་པ་ར་ནད་ཡམས་ཀོ་བིཌ་19འདི་ཏེ་ད་གནམ་ལོ་2019ལུ་ཐོན་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཡོདཔ་ཅིག་ལོ་གཅིག་གཉིས་དེ་ཅིག་འདི་ཡོདཔ་ཅིག་ཧ་ལམ་འུབ་ཅིག་ལངས་སུ་ཅིག་སྦེ་ར་སྡོད་ཡོདཔ་སྨོ་ཤིག་ལགས། བར་སྐབས་ཅིག་ཁ་ལུ་ཡོདཔ་ཅིག་ཞི་སོཔ་འདྲས་མནོ་སྟེ་སྦེ་ག་ར་ཁུ་སིམ་སིམ་སྦེ་སྡོད་པའི་བར་ན་ལུ་དོ་རུང་ཡང་ད་རེས་ནད་ཡམས་འདི་དང་འབྲེལ་བའི་གི་ཁབ་ཐེངས་ཏེ་ད་བཙུགས་ནི་གི་ཏེ་ད་ལཱ་འགོ་ཅིག་བརྩམས་སྦེ་འབདཝ་ད་ལུ་དོ་རུང་ནད་གཞི་འདི་ལོག་ཐོནམ་འདྲས་མནོ་བའི་གི་དོགས་པ་ཟ་མི་ཅིག་དང་ལ་ལུ་གིས་འབདཝ་འདྲཝ་ཅིག་འབད་བ་ཅིན་ནད་ཡམས་འདི་རྒྱུན་མ་ཆད་པར་འདུག་ཟེར་བའི་གི་ལོ་རྒྱུས་རེ་ཐོན་ཤེས་མི་རེ་ཐོན་ནི་འདུག། ཨ་ནི་གཉིས་ཀྱི་དོགས་པ་སེལ་གནང་དགོ་མས་ལགས། ལགས་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ད་ང་བཅས་ཀྱི་ནད་ཡམས་ཀོ་བིཌ་19འདི་ད་གནམ་ལོ་2019ལས་འགོ་བཙུགས་ཏེ་གིས་ད་ད་ལྟོ་ཅིག་འབད་བ་ཅིན་ད་ལོ་གསུམ་ཏེ་ལྷག་སོ་ཡི་ལགས། ད་ལྟོ་འབད་དེ་འབད་རུང་ར་མ་པ་རོགས་འཛམ་གླིང་གསོ་བའི་ལས་སྡེ་གིས་འདི་ད་ལྟོ་ནད་གཞི་འདི་ད་ཞིབ་སྟེ་གིས་འཇོམས་སོ་ཡི་ཟེར་དེ་སྦེ་མེད་ལགས། ད་ལྟོ་ནད་སྦེ་ར་ཡོད་ལགས། པེན་ཌེ་མིག་སྦེ་ར་སྡོད་ཡོད་པ་ལགས། ད་ཨ་ནི་འབད་དོ་ཨིན་དེ་འབད་དེ་འབད་རུང་ར་ད་ནད་འབུབ་ང་བཅས་ཀྱི་གནམ་ལོ་2001 ང་བཅས་ཀྱི་ད་ཨོ་མི་ཀྲོན་ཨ་ནི་ནད་འབུབ་འདི་ཐོན་ཞིནམ་ལས་ཏེ་ད་ལྟོ་ཚུན་ཚོད་ ད་ནད་འབུབ་འདི་ཁོ་ར་ནང་ན་འདི་འགྱུར་བཅོས་འབད་དེ་ར་ཡོད་ལགས། དེ་འབདཝ་ད་ལུ་སོ་སོ་སྦེ་མ་ཐོནམ་ལགས། ད་ཨ་ནི་འབདཝ་ད་ལུ་ད་གནས་སྟངས་དང་འཁྲིལ་ཏེ་ཏེ་ང་བཅས་ཀྱི་ནད་འབུབ་འདི་ད་མི་སྡེ་ནང་ད་ཐོནམ་ཐད་ཁར་ལས་ཕར་ད་ཕྱེ་འགྱོ། ཨ་ནི་འབདཝ་ད་ལུ་ད་མི་ཚུ་ག་ར་ནད་གཞི་འདི་ཏེ་ཐོབ་སྟེ་ར་སྡོད་ཡོདཔ་ལགས། ད་ཨ་ནི་འབདཝ་ད་ལུ་ཏེ་ནད་འབུབ་འདི་ཡང་སྔོན་མ་དང་ཕྱདཔ་ད་ལུ་ཏེ་ད་གནམ་མེད་ས་མེད་ཤུགས་སྦེ་ཨ་ནི་ན་མི་ཅིག་མེན་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ནད་འབུབ་ཀྱི་ད་ཨ་ནི་ད་ང་བཅས་ཀྱི་ད་འབད་ནི་བཅའ་ནི་གི་སྔོན་མ་ང་བཅས་ཀྱིས་འབད་དོ་བཟུམ་སྦེ་ད་གནམ་མེད་ས་མེད་ཤུགས་བཏོན་ཏེ་གིས་ང་བཅས་ཀྱིས་ཨ་ནི་སྦེ་འབད་ནི་མེད་ལགས། ད་ཁ་རས་ཡང་ཏེ་ང་བཅས་མ་པ་རྒྱལ་ཁབ་དང་རྒྱལ་ཁབ་བལྟ་བ་ཅིན་འདི་མང་ཤོས་ཀྱིས་ར་ཁ་རས་འདི་ལུ་ཡང་ད་གནམ་མེད་ས་མེད་ཅིག་མི་གིས་ནི་ལུ་ལག་ལེན་ལས་མི་འཐབ་པས། དེ་རུང་གཞུང་གིས་ཡང་གནམ་མེད་ས་མེད་འགན་ཁུར་ཟེར་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་གསོ་བའི་གི་ད་ཁྱད་ཆོས་ཀྱི་ཐོག་ལུ་ཨ་ནི་གི་ད་ལོ་རྒྱུས་ཀྱི་ཨ་ནི་བལྟ་བ་ཅིན་འདི་ད་ཨ་ནི་ནད་འབུབ་འདི་ད་གཞན་མི་ནད་འབུབ་བཟུམ་སྦེ་ར་ང་བཅས་ཀྱིས་ད་ཨ་རྟག་ཧ་ལུགས་སྦེ་འགྱོ་ནི་མེན་པ་ལགས། ད་པེན་ཌེ་མིག་ཐོན་ཚར་ཞིནམ་ལས་ད་གཞན་མི་ནད་འབུབ་ཨིན་ཕུ་ཨེན་ཛ་དང་གཞན་མི་ནད་འབུབ་འདི་ང་བཅས་ཀྱི་མི་མང་མི་ནང་ད་དེ་ར་སྡོད་པ་ལགས། ཕྱེ་སྟེ་དེ་ར་ཨ་ནི་བཟུམ་སྦེ་ད་འགྱོ་ནི་ཨིན་ཟེར་ད་ཨ་ནི་འདི་ང་བཅས་ངོས་འཛིན་འབད་ཚར་བ་ལགས། ད་ཨིན་དེ་འབད་ཟེར་འབད་རུང་ར་ད་ད་ལྟོ་ང་བཅས་ཀྱིས་ད་ཐེངས་རེ་ཐེངས་རེ་སྐབས་ད་ཨ་ཙི་རེ་རྒྱལ་ཁབ་རེ་རེ་ནང་ན་ལུ་ཨ་ཙི་ཨ་ནི་ཨོ་མི་ཀྲོན་ནད་འབུབ་ཀྱིས་ཨ་ཙི་རེ་མི་ན་ནི་ཚ་ནི་གི་ཨ་ཙི་ཅིག་ཡར་ཡར་ཡར་མར་འགྱོ་བའི་གི་གནས་སྟངས་ཅིག་རེ་རེ་གཉིས་གཉིས་ང་བཅས་ཀྱིས་མཇལ་ནི་འདུག། ཏེ་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་རུང་ར་མ་པ་མི་ཚུ་གིས་ང་བཅས་ལུ་ཀོ་བིཌ་བརྟག་དཔྱད་འབད་ནི་གི་མི་འོང་མས་ལགས། ག་ཅི་ཟེར་བ་ཅིན་གནམ་མེད་ས་མེད་ཤུགས་མ་ན་ནི་འདི་གིས་ང་བཅས་མ་པ་ཏེ་འོང་དགོཔ་ཟེར་ཏེ་ཡོད་ལགས། ཚ་དེམ་སྦེ་ན་བ་ཅིན་ནི་ཤོག་ཟེར་ཏེ་ནི་འོང་མི་བཏུབ་པས། ཨིན་དེ་འབད་ཟེར་འབད་རུང་ར་ང་བཅས་ཀྱིས་ད་ལྟོ་ནད་འབུབ་ཨིན་ཕུ་ཨེན་ཛ་དང་གཅིག་ཁར་སྦེ་ང་བཅས་ཀྱིས་ཕར་སྨན་ཁང་ནང་ལུ་ཤུགས་སྦེ་ཚ་དེམ་བཟུམ་ཅིག་གིས་ན་སྦེ་ཕར་སྨན་ཁང་ནང་ལུ་ཡོད་པ་ཅིན་ད་ཕི་ནང་ན་ང་བཅས་པི་སི་ལེན་མི་བལྟ་དོ་བ་ལགས། ད་བལྟ་དོ་ལགས། ང་བཅས་ཀྱིས་ཀོ་བིཌ་ཡང་བལྟ་དོ། ཏེ་ཨིན་ཕུ་ཨེན་ཛ་བལྟ་དོ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་ཤུགས་སྦེ་ཏེ་ཆེ་འགྱོ་སྟེ་ཤུགས་སྦེ་ན་ན་བའི་གི་སྨན་ཁང་ནང་འདི་ཏེ་ང་བཅས་ཀྱིས་མ་མཇལ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ནད་འབུབ་འདི་མ་པ་ཏེ་ཞིབ་འདི་མ་པ་ཧ་ལམ་ཅིག་ཞིབ་ཞིབ་སོངམ་ཅིག་ར་ཨིན། ཨིན་དེ་འབད་ཟེར་འབད་རུང་ར་ཏེ་ང་བཅས་ཀྱིས་སླབ་མི་ཤེས་པས། ད་ལྟོ་ད་ང་བཅས་ཀྱི་འཛམ་གླིང་གི་གནས་སྟངས་བལྟ་བ་ཅིན་འདི་ཏེ་རྒྱལ་ཁབ་མང་ཤོས་ནང་ལུ་ར་ཏེ་ནད་གཞི་འདི་གནམ་མེད་ས་མེད་ཏེ་ཤུགས་སྦེ་ཐོན་ཐོན་གྱི་ལོ་རྒྱུས་ཅིག་མེད་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ཟེར་འབད་རུང་ར་ད་ཁབ་ཀྱི་ཐོག་ཁར་འབད་བ་ཅིན་མ་པ་ད་རིས་མ་པ་དོགས་སེལ་ལགས་ཁབ་ཀྱི་ཐོག་ལས་ཨིན་མས། ཏེ་ནི་ཁབ་ཀྱི་ཐོག་ཁར་ལྷོདཔ་ད་འདི་ཨ་ཙི་ཅིག་ཏེ་ང་བཅས་ཀྱི་ནད་འབུབ་འདི་ད་ལྟོ་ཆེ་འགྱོ་སྟེ་གི་དེ་བའི་སྐབས་ལུ་ད་འགྱུར་བཅོས་འགྱོཝ་ད་ལུ་ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྔོན་མ་བཟུམ་སྦེ་ཏེ་སྨན་ཁབ་འདི་མི་ག་ལུ་ར་ང་བཅས་མི་ཕུལ་ལགས། ད་ང་བཅས་ཀྱི་ནཱ་ཕི་ནང་ལུ་མི་ང་བཅས་ཀྱི་ནང་ལུ་ད་མི་ཉེན་ཁ་ཡོད་མི་ད་ཨ་ནི་ནང་ལུ་ཕུལ་དགོ་ལགས། ཏེ་ནི་ཡང་ད་རུང་ཉེན་ཁ་ཡོད་མི་ནང་ལས་ར་ཉེན་ཁ་ཡོད་མི་ཨིན་མས། ང་བཅས་ཀྱིས་ཨིན་མས་འབད་བ་ཅིན་རྒྱགས་ཚད་ངོས་འཛིན་འབད་འབདཝ་ཡོད་པས་ལགས། ད་ཨ་ལུ་ཨའི་གི་ཨ་ལུ་ཨོམ་བྱིན་མི་ལོ། དེ་ལས་ཨ་ལུ་ཕོ་ནད་ཡོད་མི་ལོ། ཨ་ནི་རྒྱགས་ཚད་ཡོད། ད་དེ་ཨིན་དེ་འབད་དེ་འབད་རུང་ད་ནི་མང་ཤོས་འདི་ད་རུང་ང་བཅས་ཀྱིས་ད་ཞིབ་འཚོལ་ལ་འཁྲིལ་ད་ལུ་ནི་ལུ་དགོཔ་མིན་འདུག་ལགས། ཨིན་རུང་མེན་རུང་ད་རྒན་རྒས་དེ་ལས་ད་ནད་གཞི་ཡོད་མི་ཨ་ནི་ཅིག་ར་མེན་པ་ལགས། ཉེན་ཁ་ཡོད་མི་འདི་ད་ཨ་ནི་འདི་སྨན་ཁབ་འདི་ཐེངས་ཐེངས་ར་མ་བཞེས་པ་ཅིན་ཏེ་ག་དེམ་ཅིག་སྦེ་ད་རུང་ར་ཨ་ཙི་ཅིག་ནད་འབུབ་འགྱུར་བཅོས་འབད་འབད་ཕྱེ་འགྱོ་བ་ཅིན་ཏེ་ད་ཁོང་ཚུ་ལུ་ཤུགས་སྦེ་ན་ནི་ཉེན་ཁ་འདི་ཁོང་ཡོད་ནི་འདི་གིས་ཏེ་སྨན་ཁབ་འདི་ཏེ་ཁོང་ལུ་བྱིན་དགོ་མི་གི་ཏེ་གནད་དོན་འདི་ཨ་ནི་ཨིན་ལགས། ད་ལྟོ་ལགས། ལགས། ཅིག་ཨ་ནི་ཞུ་དགོ་དོ་མས་ལགས། ད་མ་པ་སེལ་དགོཔ་ངོ་མ་འདི་ར་ནད་གཞི་ཨོ་མི་ཀྲོན་ཨིན་རུང་འདྲ་ཀོ་བིཌ་19་ཨིན་རུང་འདྲ་ཏེ་དེ་ལས་ཕྱེ་སྟེ་སྦེ་འགྱོ་བའི་གི་རྣམ་པ་ཅིག་སྦེ་ར་ག་ར་གིས་དེ་སྦེ་ར་རྩིས་ཏེ་ནཱ་བུ་གིས་དེ་སྦེ་ར་གསུངས། ད་ཨ་ནི་འབདཝ་ད་ལུ་ཧེ་མ་ནད་གཞི་འདི་ཐོན་པའི་སྐབས་སུ་ལུ་གནམ་མེད་ས་མེད་ཀྱི་སྒྲིག་གཞི་དང་ལམ་ལུགས་ཚུ་དམ་དམ་སྦེ་འབད། ཏེ་ད་རེས་ནངས་པ་འབད་བའི་སྒང་ལས་ཧ་ལམ་ཏེ་སྒྲིག་གཞི་ཁབ་ཅིག་རྐྱབ་ནི་མ་གཏོགས་ཅིག་སྒྲིག་གཞི་དང་ལམ་ལུགས་ཡང་གནམ་མེད་ས་མེད་ཅིག་ཏེ་ད་ཡངས་ཆག་བཏང་ད་པས་ཟེར་ཡངས་ཆག་ཡང་མ་བཏངམ་ཅིག་མ་བཏང་ག་ཟེར་བཏང་བཏངམ་བཟུམ་གྱི་ཚོར་སྣང་རེ་ཅིག་བྱུང་སྲིད་པས། འབདཝ་ད་ལུ་ཨ་ཙི་ཙི་ཚོར་སྣང་ཡང་མ་འདྲཝ་ཅིག་བྱུང་སྲིད་དོ་བཟུམ་མའི་གི་ཏེ་ལོ་རྒྱུས་རེ་གོཝ་མས་ལགས། འགོ་བཙུགསཔ་ད་གནམ་མེད་ས་མེད་ཀྱི་ཏེ་ད་གདོང་ལེན་འབད་དོ་བཟུམ། ད་ཡོདཔ་ཅིག་ག་ར་ན་ཚ་འདི་ཁོ་འདི་འབད་རུང་འབད་རུང་ན་ཚ་འདི་འབད་དེ་འབད་ཞུ་རུང་ཡོདཔ་ཅིག་གནམ་མེད་ས་མེད་སྣང་དག་ག་ནི་ཡང་མེདཔ་སྦེ་འབདཝ་ད་ལུ་ག་དེ་སྦེ་ན་མནོ་ཡི་ནོ། ནད་གཞི་གཉིས་ཀྱི་ད་དབྱེ་བ་ལུ་ཏེ་ད་འཇིགས་སྣང་མ་འདྲཝ་ཅིག་སོ་སོ་སྦེ་ར་ཡོདཔ་འདྲས་མནོ་བའི་གི་ཚོར་སྣང་རེ་བྱུང་མི་འདུག། དེ་ཅིག་གསུང་གནང་ཞུ་ལགས། མ་པ་ཅིག་ཨ་ནི་ལགས། ད་ང་བཅས་ཀྱི་འཛམ་བུ་གླིང་ནང་ལུ་ལགས། ཏེ་ནད་གཞི་ག་ཅི་གསརཔ་ཐོན་ནི་ཐོནམ་ད་ལུ་ལགས། ཏེ་ང་བཅས་མི་ཚུ་ནི་ནད་འབུབ་ལུ་ཨ་ནི་མིན་འདུག་པ་ལགས། ད་གཟུགས་ཀྱི་ནུས་ཤུགས་འདི་མིན་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ནད་འབུབ་གསརཔ་འབད་ནི་འདི་གིས་ད་ནད་འབུབ་འདི་གནམ་མེད་ས་མེད་ཤུགས་ཉེན་ཁ་ཅན་ཆེ་ཆུང་ག་དེ་སྦེ་ཡོད་དེ་འབད་རུང་ར་ཏེ་ང་བཅས་འཛམ་གླིང་མི་ནང་ལུ་ར་ཏེ་ནི་ནད་འབུབ་འདི་མ་ཐོབ་པར་ཏེ་གཟུགས་ལུ་ཨ་ནི་ནུས་ཤུགས་འདི་མེད་ནི་འདི་གིས་ད་ང་བཅས་ཀྱི་ཤུགས་ན་ནི་དང་ཤི་ནི་གི་ང་བཅས་ཀྱིས་ཕོ་ཚོད་བཀལ་མི་ཚུགས་པས་ལགས། ལགས། ད་ཨ་ནི་འབདཝ་ད་ལུ་ག་དེ་དྲག་དྲག་ལགས། ག་ཚོད་ནད་འབུབ་གསརཔ་ཐོནམ་ད་ལུ་ཏེ་ང་བཅས་ཀྱིས་སྨན་ཁབ་བཟོ་ནི་དང་དེ་ལས་སྨན་ཟ་ནི་གི་སྨན་ཨ་ནི་ཚུ་ང་བཅས་ཀྱིས་དུས་ཐོག་ལས་སྐྱོབ་མི་ཚུགས་པས་ལགས། ཏེ་ཨ་ནི་དུས་ཚོད་དགོཔ་མས། ད་ཨ་ནི་འབདཝ་ད་ལུ་ཨ་ནི་སྨན་ཁབ་དང་སྨན་ཟ་ནི་གི་སྨན་བཅོས་ཀྱི་ཨ་ནི་ཚུ་ང་བཅས་ཀྱིས་ཧ་མ་གོ་ཚུན་ཚོད་ཏེ་ནད་གཞི་འབད་ག་དེ་སྦེ་གསརཔ་ག་བཟུམ་ཐོན་རུང་ར་ཏེ་ང་བཅས་ཀྱིས་སྒྲིག་གཞི་ལམ་ལུགས་དམ་དམ་སྦེ་ག་དེ་དྲག་དྲག་ཉུང་སུ་ཅིག་འཕེལ་འགྱོ་ནི་གི་ཏེ་ཨ་ནི་ འབད་དགོ་མི་འདི་ཨ་ནི་ལགས། ལམ་ལུགས་ཨ་ནི་སྦེ་ར་འགྱོ་དགོ་ལགས། ཏེ་རྟིང་ལས་ད་ཏེ་ནད་འབུབ་འདི་ང་བཅས་ཀྱིས་ལེགས་ཤོམ་སྦེ་ཧ་གོ། ཏེ་ན་ནི་ཚ་ནི་ཤི་ནི་གི་ཉེན་ཁ་ག་དེ་སྦེ་ཨིན་ན་ཧ་གོ། ཏེ་འདི་ནང་དེ་ལས་ང་བཅས་ཀྱིས་སྨན་ཁང་སྦེ་བཅོ། དེ་ལས་སྨན་བཅོས་འབད་ནི་གི་ཨ་ནི་བཅོ། ཏེ་ནི་ཡོད་པའི་སྒང་ལས་ཏེ་ང་བཅས་ཀྱིས་གདོང་ལེན་འབད་ཚུགས་པས་ལེགས་ཤོམ་སྦེ་ལགས། ཏེ་སྔོན་མ་ནི་མ་ཐོན་པའི་སྐབས་ལུ་འབདན་ཏེ་ང་བཅས་ཀྱིས་ནཱ་ཤུགས་སྦེ་ནི་འབད་དགོ་མི་འདི་དོན་ཆེ་ར་ནི་ལགས། ཤི་ནི་དང་ན་ནི་ཚ་ནི་གི་བཀག་ནི། དེ་ལས་ང་བཅས་ཀྱི་སྨན་ཁང་ནང་ལས་མི་མངམ་སྦེ་འོང་པ་ཅིན་ཏེ་མ་པ་ཏེ་ང་བཅས་རྒྱལ་ཁབ་ཆུང་ཀུ་ཡང་མེན་མས་ཏེ་ལགས། རྒྱལ་ཁབ་སྦོམ་འདི་ཡང་ནི་ག་ཧེབ་འཐུས་ཤོར་མས་ལགས། ཏེ་མི་མངམ་འོང་པ་ཅིན་ཕར་མི་མ་ལང་ཏེ་ཕར་སྨན་ཁང་ནང་བཞག་ནི་གི་འཕྲུལ་ཆས་ཅ་ལ་མེད། ད་ཨ་ནི་ལགས་གཙོ་བོ་མེན་ཚུ་ར་ང་བཅས་ཀྱིས་ལགས། ཨ་ནི་བཀག་ཐབས་ཨིན། ད་ང་བཅས་ཀྱི་སྨན་ཁབ་ག་ར་ཡོད། ཏེ་ནད་འབུབ་འདི་ལེགས་ཤོམ་སྦེ་ཧ་གོ་གནམ་མེད་ས་མེད་ཤུགས་སྦེ་མ་གནང་བར་ཏེ་ང་བཅས་ཀྱིས་འོག་ལས་འགོ་ལས་སྦེ་ཏེ་ནད་གཞི་འདི་མར་ང་བཅས་ཀྱི་མི་སྡེ་ནང་འཕེལ་བཅུག། ཏེ་ཨ་ཕི་ནང་ལུ་ཤུགས་སྦེ་རྟགས་མཚན་ཅིག་ན་ནི་ཤི་ནི་གི་མ་ཐོན་པ་ཅིན་ཏེ་ན་ནིམ་ཅིག་སྦེ་ཏེ་ནད་འབུབ་འདི་ནད་འབུབ་སྦེ་འགྱུར་མི་སྡེ་ནང་སྡོད་ཞིནམ་ལས་ཏེ་ཨ་ནེམ་ཅིག་སྦེ་འགྱོ་འོང་ལགས། ལགས། ད་ཅི་ལོ་རྒྱུས་ཅིག་ག་ཅི་ཐོན་དོ་གོ་ཞུ་དོ་ཞུ་བ་ཅིན་དབྱེ་ཞིབ་འབད་དང་མ་འབད་གི་ཁྱད་པར་ཨིན་ཟེར། སྨན་ཁང་ནང་འགྱོ་སྟེ་སྦེ་ད་ང་བཅས་ར་གི་ཏེ་ནད་ཡམས་འདི་གི་བརྟག་དཔྱད་འབད་དང་མ་འབད་གི་ཁྱད་པར་ཨིན། མ་པ་ཧ་ལམ་འབྲུག་མི་འདི་ཚུ་ག་ར་ནད་གཞི་འདི་གི་ཚབས་ཆེ་འདི་ཏེ་ན་ཚ་བའི་གི་ཏེ་ད་དོགས་པ་ཡོད་ཟེར་བའི་གི་ལོ་རྒྱུས་ར་ཤེས་མིན་འདུག། ཏེ་གསོ་བའི་ཁ་ཐུག་ལས་འབད་བ་ཅིན་ག་དེ་གསུང་ནི་ཡོད་གོ་ལགས། ད་ང་བཅས་ཀྱི་ད་ནད་གཞི་འདི་ད་མི་སྡེ་ནང་བཏང་སྦེ་ད་ལོ་གཅིག་ལྷག་སོ་ཡི་ལགས། ན་ཧིང་2002ནང་ལུ་དབྱིན་ཟླ་4པ་དེ་ཅིག་ཁར་ལུ་ང་བཅས་ཀྱིས་ཨ་ནི་འབད་དེ་པ་ལགས། ཡང་ཆ་ད་ནོར་བཟུམ་ཅིག་ཡར་སོ་ཡི་པ་ལགས། མི་སྡེ་ནང་ང་བཅས་བཏང་ནི་པ་ལགས། ཏེ་སྔོན་མ་གི་ང་བཅས་ཀྱི་ལོ་གཉིས་ཀྱི་སྒྲིག་གཞི་དམ་དམ་ཚུ་ང་བཅས་ཀྱིས་ཡང་ཆ་འབད། ད་འབད་ཞིནམ་ལས་ད་འདི་ལགས་མི་ད་ཆུང་ཤོས་གང་ག་རྒན་རྒས་ག་ཏེ་ག་ག་གི་གུ་ནང་ཡོད་དེ་འབད་རུང་ར་ནད་གཞི་གི་ཚར་གཅིག་གཉིས་འདི་མ་ཐོབ་པ་འདི་མི་འོང་ཟེར་ཨིན་ལགས། ང་བཅས་འབད་བ་ཅིན་ཐོབ་ཚར་ཚར་འོང་ལགས། ད་ནད་དང་འབྲེལ་གྱི་ཤི་ཤིཝ་གི་ད་ཨ་ནི་ཚུ་འདི་ཏེ་མ་པ་ད་གཡུས་ཁ་ལས་ཕར་ཤི་མི་གི་འདི་ང་བཅས་ཐོ་མི་ལེན་མི་ཚུགས་པས། ད་སྨན་ཁང་ནང་ཤི་མི་གི་འདི་ད་ང་བཅས་ཀྱི་ཨ་ནི་ཐད་རི་བ་རི་ཀོ་བིཌ་ཀྱི་ཤི་ཤིཝ་གི་འདི་མེད་ལགས། ད་ཀོ་བིཌ་གཅིག་ཁར་ད་གཞན་མི་གི་རང་སོ་གི་ནད་གིས་སྦེ་ཤི་མི་འདི་འོང་། དེ་འབདཝ་ད་ལུ་ད་ཀོ་བིཌ་ཀྱིས་སྦེ་ཤི་ཤིཝ་གི་འདི་སྙན་ཞུ་མེད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་གནས་སྟངས་ལྟ་སྟེ་འབད་དེ་འབད་རུང་ར་འབྲུག་རྒྱལ་ཁབ་ནང་ལུ་འདི་ཀོ་བིཌ་ཀྱི་ད་རེ་རེ་གཉིས་གཉིས་ན་དོ་འོང་ནི་མས། རང་སོ་གི་གཟུགས་ཀྱི་ནུས་ཤུགས་དང་འཁྲིལ་ཏེ་གིས་ན་དོ་འོང་། དེ་འབདཝ་ད་ལུ་མང་ཤོས་ཀྱིས་ར་ཏེ་ཀོ་བིཌ་ཀྱི་ཨ་ནི་སྦེ་ན་ཨ་ནི་སྦེ་གི་ལོ་རྒྱུས་མེད་ལགས། གཉིས་པ་འདི་ད་ནངས་པ་ཚད་རིམས་ཨིན་ཕུ་ཨེན་ཛ་འདི་འགྱོ་སྟེ་ཡོད་པས་ལགས། ཨ་ནི་འདི་ཡང་ད་ཨ་ཙི་ཅིག་ན་ཧིང་དང་དུས་ཅི་འབདཝ་ད་ལུ་མ་པ་ཏེ་ནད་འབུབ་འདི་ཡང་འགྱུར་བཅོས་ཡར་སོ་ཡི། ད་ཨིན་དེ་འབདཝ་ད་ལྟོ་འདི་ད་ང་བཅས་ཀྱི་ད་ཨ་ནི་ལགས་ཝེ་དར་གྱི་གནས་སྟངས་ད་ཨ་ནི་གནམ་གཤིས་ཀྱི་གནས་སྟངས་འདི་ད་ཐད་ཐད་ར་ཨ་ནི་འགྱུར་བཅོས་འབད་ནི་འདུག། ད་དུས་ཅི་འདི་ད་གནམ་གཤིས་ཀྱི་འབད་བ་ཅིན་ང་བཅས་ཀྱི་ཏེ་གནམ་སེམས་ཚདཔ་ཀྱི་ཨ་ནི་གི་གནམ་གཤིས་ཅིག་ཨིན་མས་ལགས། ད་ལྟོ་ང་བཅས་ཇ་ཇ་ས་ར་འདུག། ཨ་ནི་འབདཝ་ད་ལུ་ཨ་ཙི་ཅིག་ཨ་ནི་གིས་སྦེ་ད་ནད་འབུབ་ཨིན་ཕུ་ཨེན་ཛ་འདི་ཐོནམ་ཐད་ཁར་ལས་ཕར་ང་བཅས་ཀྱི་ཏེ་འདི་ཨ་ནི་ཆེ་འདི་འགྱོ་སི་ཀུལ་ནང་ལས་ཕར་མང་ཤོས་ར་ན་འོང་མས་ལགས། ཨ་ནི་འབདཝ་ད་ལུ་ནི་ཨ་ནི་མང་ཆེ་འགྱོཝ་ད་ལུ་ཏེ་རེ་རེ་གཉིས་གཉིས་འདི་ཨ་ཙི་ཤུགས་ན་མི་འདི་མ་པ་ར་ཐོན་མས་ཞུ་ནི། ལགས། ད་ནད་ཡམས་འདི་ང་བཅས་ར་འབྲུག་མི་ཆུང་ཀུ་ཅིག་ལས་འགོ་བཙུགས་ཏེ་སྦེ་རྒན་གཞོན་མེད་པར་ག་ར་ལུ་ཚར་གཉིས་གཉིས་རེ་ཐོབ་ཚརཝ་འདྲཝ་ཅིག་འབད་བ་ཅིན་ད་རེས་ཁབ་རྐྱབ་དགོ་མི་འདི་ག་ཅི་ལས་བརྟེན་ཏེ་སྦེ་ཨིན་ན་ཟེར་བའི་དོགས་པ་ཡང་སེལ་དགོ་ནི་མས། ག་ཅི་སྨོ་ཟེར་བ་ཅིན་ཁབ་ཟེར་མི་འདི་ར་ནད་ཡམས་མ་ཐོབ་ནི་གི་དོན་ལུ་ཐོབ་ཞིནམ་ལས་ཐོབ་པའི་གི་ཚུ་དྲག་ནི་གི་དོན་ལུ་སྦེ་ང་བཅས་ཀྱིས་ཁབ་འདི་ཚུ་དེ་སྦེ་བཙུགས་པའི་གི་ལོ་རྒྱུས་རེ་གོཝ་མས། བདེན་འཛིན་ག་ཅི་ཞུ་ནི་མེད། གསོ་བའི་མཁས་མཆོག་ནང་མས། ནཱ་གི་ཁ་ཐུག་ལས་འབད་བ་ཅིན་ད་ནད་ཡམས་ཚར་གཉིས་གཉིས་རེ་ཐོབ་ཚར་བའི་གི་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ད་རུང་དམིགས་བསལ་གྱི་ཁབ་རྐྱབ་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཅིག། ལགས་སོ། ད་ང་བཅས་ཀྱི་ཁབ་ད་ལྟོ་གི་འབད་བ་ཅིན་ལགས་ད་ཐེངས་ལྔ་པ་ཨིན་མས་པ་ལགས་ཁབ། ལགས། ཨ་ནི་འབདཝ་ད་ལུ་དང་པ་གཉིས་པ་འདི་ག་གིས་ར་བཙུགས་དགོ་ལགས། ཏེ་དང་པ་གཉིས་པ་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་ད་མ་པ་ཨིན་ཅི་མིན་ཅི་ཨིང་སྐད་འབད་བ་ཅིན་པ་རའི་མ་རི་སི་རིསི་སླབ་ཨིན་ལགས། ཨ་ནི་ཨིན་ཅི་མིན་ཅི་བཙུགས་དགོ། དཔེ་འབད་བ་ཅིན་ཨ་ལོ་ཆུང་ཀུ་བཙུགསཔ་ད་ཁབ་ཐེངས་གསུམ་བཙུགས་དགོ་མེན་ན་ལགས། ཨ་ནི་བཟུམ་བཙུགས་ར་བཙུགས་དགོ་ལགས། ཏེ་ནི་ལས་ཏེ་ཐེངས་གསུམ་པ་འདི་ང་བཅས་ཨིང་སྐད་ནང་འབད་བ་ཅིན་ཕརསཊ་བུསི་ཊར་ཟེར་ལགས། ཨ་ནི་སླབ་ཨིན་ལགས། ད་ཨ་ནི་འདི་ཨིན་ཅི་མིན་ཅི་བཙུགས་དགོ་ལགས། ད་ཨ་ནི་མ་བཙུགས་པ་ཅིན་ཨ་ནི་ཁབ་མ་བཙུགས་པ་ཅིན་ང་བཅས་མང་ཤོས་ར་ཤི་རྐྱེན་ཐོན་ཐོན་འོང་ལགས། འབྲུག་རྒྱལ་ཁབ་ནང་འབད་དེ་འབད་ག་ཟེར་བ་ཅིན་ཨོ་མི་ཀྲོན་ཨ་ནི་ཐོནམ་ད་འདི་ལགས། ཨ་ནི་ད་ཕརསཊ་བུསི་ཊར་ཌོསི་འདི་མ་བཙུགས་པ་ཅིན་རྒྱལ་ཁབ་མང་ཤོས་ནང་ར་ཤི་རྐྱེན་མངམ་ཐོན་ཡོད་མས་ལགས། ཏེ་ང་བཅས་རྒྱལ་ཁབ་ནང་ལས་འདི་ནི་ཨོ་མི་ཀྲོན་མ་འོང་པའི་སྔོན་མ་ལས་ར་བུསི་ཊར་ཌོསི་དང་པ་འདི་ང་བཅས་ཀྱིས་མི་ག་ར་ལུ་མི་མང་ག་ར་ལུ་བཙུགས་ཚར་ཞིནམ་ལས་ཏེ་ང་བཅས་ཀྱི་ན་ནི་ན་བ་ན་ནི་ཤི་ནི་གནམ་མེད་ས་མེད་མ་བྱུང་མས་ལགས། ད་ཨ་ནི་འབདཝ་ད་ལུ་དེ་རྟིང་ལས་ད་རུང་ར་ཏེ་ཨ་ནི་ནད་འབུབ་འདི་མང་མངམ་སྦེ་དར་ཁྱབ་འགྱོ་ནི་འདི་གིས་ད་རུང་ར་ད་མི་སྤྱིར་བཏང་ལུ་མེན་པར་ང་བཅས་ད་རུང་ར་མི་ཉེན་ཁ་ཡོད་མི་ཚུ་ཨ་ཙི་ཅིག་ཏེ་འདི་ནད་གཞི་འདི་ཆེ་ར་འགྱོ། ཏེ་ད་རུང་ར་ག་དེམ་ཅིག་སྦེ་འདི་མི་ག་ང་རྒན་རྒས་ཚུ་སྨོ་ད་ནད་གཞི་འདི་ཨ་ཙི་ཅིག་མ་ཐོབ་ཡུན་རིངམོ་སྦེ་འགྱོ་བ་ཅིན་ཏེ་ཁོང་གི་གཟུགས་གཞི་ནུས་ཤུགས་འདི་མར་ཕབ་འགྱོཝ་མེན་པ་ལགས། ཏེ་རང་ཁབ་བཙུགས་ཏེ་འབད་དེ་འབད་རུང་ར་ནད་འབུབ་ཐོབ་སྟེ་འབད་རུང་ར་ཐོབ་ཚར་ཞིནམ་ལས་གཟུགས་ཀྱི་ནུས་ཤུགས་འདི་ཟླཝ་གསུམ་དེ་ཅིག་གིས་མེད་དེ་སྦེ་ལགས། ཏེ་ད་རུང་ར་ད་མར་འབབ་འགྱོཝ་མས་ལགས། ད་ཨ་ནི་གཟུགས་ནུས་ཤུགས་འདི་མེད་པ་ཅིན་ག་དེམ་ཅིག་སྦེ་ད་རུང་ར་ནད་འབུབ་འདི་ད་འགྱུར་ཏེ་འགྱུར་མི་ནད་འབུབ་འདི་རྒྱལ་ཁབ་ནང་འོང་སྦེ་ཐོབ་པ་ཅིན་ཏེ་ཤུགས་སྦེ་ན་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཁབ་ཐེངས་ལྔ་པ་ད་བཞི་པ་ལས་འགོ་བཙུགས་ཏེ་ལྔ་པ་འདི་ང་བཅས་ཀྱིས་ཉེན་ཁ་ཆེ་ཤོས་ཀྱི་མི་ལུ་རྐྱངམ་ཅིག་མ་གཏོགས་ང་བཅས་མི་ག་ལུ་མི་མང་ག་ལུ་མ་ཕུལ་ལགས། ཏེ་ད་ལྟོ་ཐེངས་གསུམ་པ་བཞི་པ་འདི་ང་བཅས་ཀྱིས་མི་མང་ལུ་མ་ཕུལ། ཏེ་ང་བཅས་ཀྱིས་ད་ཁོང་ར་གི་ཁེ་དབང་དང་འཁྲིལ་ཏེ་ ཏེ་བཞེས་ནི་ཡོད་པ་ཅིན་བྱོན་ཟེར། དེ་འབདཝ་ད་ལུ་ང་བཅས་ནི་སྒང་ལུ་ད་ཉེན་ཁ་ཡོད་མི་གི་རྒན་རྒས་ལོ་65ལས་ཡན་ཆད་དེ་ལས་ང་བཅས་ཀྱི་མི་ནད་གཞི་ག་ཡོད་མི་དེ་ག་ར་འོང་དགོ་པས་ཨིན། དེ་ལས་ང་བཅས་ཀྱིས་ད་ནི་སྒང་ང་བཅས་གདོང་ཁར་ཐོན་མི་གི་མི་ཚུ་ལུ་ཡང་ཁབ་བཞེས་གནང་ཟེར། ད་ཨ་ནི་ཚུ་ཉེན་ཁ་ཡོད་ནི་འདི་གིས་ཁོང་ཚུ་ལུ་ཡང་ཏེ་ཁབ་བཙུགས་ཟེར་ནི་སྒང་ཨ་ནེམ་ཅིག་ཨིན་ལགས། ཐེངས་བཞི་པ་འདི། ད་ཐེངས་ལྔ་པ་འབདཝ་ད་འདི་ད་ཨིན་རུང་མེན་རུང་ང་བཅས་ཀྱིས་གང་ག་རྒན་རྒས་ར་ཨ་ནི་ལགས་ནད་གཞི་ཡོད་མི་རྐྱངམ་ཅིག་ཨིན་ལགས། ག་ཅི་ཟེར་བ་ཅིན་ད་ལྟོ་ཞིབ་འཚོལ་གྱིས་འབད་དེ་འབད་རུང་ར་གལ་སྲིད་ག་དེམ་ཅིག་སྦེ་ཐོབ་པ་ཅིན་ཏེ་ཁོང་གི་གཟུགས་ནུས་ཤུགས་འདི་ཏེ་ཨ་ཙི་ལེགས་ཤོམ་སྦེ་བརྟན་ཏོག་ཏོ་འདི་མེད་པ་ཅིན་ཏེ་ཨ་ཙི་ཅིག་ཤུགས་ན་ནི་འདི་མང་ཤོས་ར་ཁོང་ནང་མེན་པ་ལགས། ཤི་རྐྱེན་འདི་ཡང་མང་ཤོས་ར་ཁོང་ནང་འགྱོཝ་མས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཐེངས་ལྔ་པ་ད་བུས་ཊར་འབད་བ་ཅིན་ཐརཌ་ཨིན་མས། ཨ་ནི་འདི་ད་ལྟོ་ང་བཅས་ཀྱིས་བཙུགས་དགོ་མི་དོན་དག་འདི་རུང་རྒན་ཤོས་དང་དེ་ལས་ང་བཅས་ནད་གཞི་ཡོད་མི་ལགས། ནད་གཞི་ཡོད་མི་ད་མ་པ་ཨིན་ཡང་ད་ལོ་ང་བཅས་18དང་ཡན་ཆད་ཟེར་སླབ་ཅི་ལགས། ཏེ་མ་པ་ནི་ལས་མར་ཡང་ནད་གཞི་ཡོད་མི་ཨིན་ནི་འབད་དེ་འབད་རུང་ཉེན་ཁ་འདི་ཁོང་ཡར་མཐོ་ནི་འདི་གིས་ཏེ་ང་བཅས་ཀྱིས་ཨ་ནི་བཙུགས་ན་བཙུགས་པར་བྱོན་ཟེར་ཞུ་མི་འདི་ཨ་ནི་ལགས། ལགས། དེ་ནང་ལུ་ལོ་འདྲ་གཅིག་འདྲ་གཉིས་སྦེ་ཆགས་ནི་གི་ཉེན་ཁ་ཡང་བྱུང་སྲིད་ནི་མས་ལགས། ད་ཉེན་ཁ་ཡོད་མི་དང་མེད་མི་གི་དབྱེ་བ་ཕྱེ་འབདཝ་ད་ལུ་ནད་གཞི་ཐོབ་ནི་གི་ཉེན་ཁ་ཡོད་མི་འདི་ནད་གཞི་འདི་མི་ཐོབ་ཟེར་བའི་གི་ཏེ་ད་ཁས་ལེན་འདི་ག་གིས་སྒྲུབ་མི་ཚུགས་པས། ག་ར་མི་ཚུ་ལུ་འབད་ཞིནམ་ལས་ནད་གཞི་འདི་ཐོབ་ནི་གི་ཉེན་ཁ་ག་ར་ལུ་འདུག། ཨིན་དེ་འབད་ཞུ་རུང་ད་རེས་དབྱེ་བ་ཕྱེ་སྟེ་སྦེ་བཞག་མི་འདི་ཁབ་མ་ལང་མི་ནད་འདི་ལས་བརྟེན་ཏེ་མེན་ན་མནོ་བའི་དོགས་པ་ཟ་མི་རེ་ཐོན་ནི་གི་ཉེན་ཁ་ཡང་འདུག་པ་ལགས། དེ་ཅིག་གསལ་གནང་དགོ་ནོ། ད་ཁབ་མ་ལང་མི་གི་འདི་ཨ་ནི་གནས་སྟངས་འདི་མ་པ་ལས་ར་མེད་ལགས། ད་འཛམ་བུ་གླིང་རྒྱལ་ཁབ་ག་ཏེ་ནང་ཡང་ལགས་ཁབ་འདི་ད་མངམ་ད་བཟོ་སྟེ་ད་རྒྱལ་ཁབ་ཀྱིས་མ་པ་མཁོ་སྒྲུབ་སྦེ་འབད་ནུག། ཨིན་དེ་འབད་དེ་འབད་རུང་ད་ང་བཅས་ཀྱི་ནད་གཞི་འདི་ད་གནས་སྟངས་འདི་གནམ་མེད་ས་མེད་མགྱོགས་སུ་ཅིག་སྦེ་འགྱུར་ཅི་ཡར་སོ་ཡི་པ་ལགས། ད་ཨ་ནི་འབད་ནི་འདི་གིས་ད་མི་མང་ཤོས་ཀྱིས་ར་ནད་འབུབ་འདི་ལོག་ལོག་ཐོབ་ཚར། ད་ཨ་ནི་འབད་ནི་གིས་ད་ཏེ་ནད་འབུབ་འདི་ཐོབ་པའི་སྒང་ལས་ཏེ་གཟུགས་ཀྱི་ནུས་ཤུགས་འདི་རང་བཞིན་གྱིས་སྦེ་ཐོན་ཡར་འོང་། ཏེ་ཨ་ནི་འབདཝ་ད་ལུ་ད་མི་རོགས་སྤྱིར་བཏང་ལུ་འདི་མི་དགོ་པས་ལགས། ད་རྒྱལ་ཁབ་ག་ཏེ་ནང་ཡང་ཨ་ནི་འདི་ཡོད་ར་མེད་ལགས། བཙུགས་ནི་གི་ཡོད་ར་མེད། ཏེ་ད་ལྟོ་ཚུན་ཚོད་རུང་མ་པ་འཛམ་གླིང་གསོ་བའི་ལས་སྡེ་གིས་ཡང་ད་མ་པ་ཁོ་ད་འཛམ་བུ་གླིང་མཁས་མཆོག་འདི་ཏེ་གསོ་བའི་ལས་སྡེ་བརྩི་དོ་པ་ལགས། ང་བཅས་ཀྱི་ནད་གཞི་ག་ཅི་འབད་དེ་འབད་རུང་ད་ཨ་ནི་འབདཝ་ད་ལུ་ཁོང་གིས་ཡང་ད་རྡོག་རྡོག་རི་རི་ད་ཨ་ནེམ་ཅིག་ཨིན་ཟེར་ཏེ་མེད་པ་ལགས། ག་ཟེར་བ་ཅིན་ད་ལྟོ་ཡང་ཏེ་མ་པ་ད་རྒྱལ་ཁབ་དང་རྒྱལ་ཁབ་འཁྲིལ་ཏེ་གིས་ད་ནད་གཞི་ཨ་ཙི་ཅིག་གནས་སྟངས་ཨ་ཙི་མང་རུ་མང་རུ་ཐོན་འགྱོ་ནི་འདི་གིས་ཨིན་ནི་འབད་ས་འབད་རུང་ད་ལྟོ་ད་ཐད་ཀར་སྐབས་ཅིག་ཁར་ལགས་ཁོང་གིས་ད་ཨ་ནི་སྒྲིག་གཞི་ཅིག་ད་གཏན་འབེབས་འབད་དེ་ཡོད་པས་ལགས། ད་ཨ་ནི་ལུ་ག་གསུངས་ག་ཅི་བཀོད་དེ་འདུག་ཟེར་བ་ཅིན་ད་ནད་གཞི་འདི་ད་ཧ་ལམ་ཅིག་འཇོམས་སུ་ཅིག་འགྱོ་དོ་ཟེར་ལགས། པེན་ཌེ་མིག་ནང་འཇོམས་སུ་འགྱོ་དོ། ད་དེ་ནི་སྨན་ཁབ་འདི་མེད་པ་ཅིན་མི་བཏུབ། ད་དེ་ཉེན་ཁ་ཅན་ལུ་འདི་ཨིན་ཅི་མིན་ཅི་འགྱོ་དགོ་པས་ཟེར་སྨན་ཕུལ་དགོ་པས་ཟེར་ག་ཟེར་ཞིབ་འཚོལ་དང་འཁྲིལ་ཏེ་གིས། ད་ཨ་ནི་འབདཝ་ད་ལུ་ཁོང་གིས་འདི་ཨ་ནི་མས་ལགས། རྒྱལ་ཁབ་ནང་ལུ་ད་ཁབ་འདི་ཉེན་ཁ་ཅན་མི་ཡོད་མི་ཙམ་ཅིག་ལུ་ནི་ཡང་ཉེན་ཁ་ནང་ལས་ཁོང་དབྱེ་བ་ཕྱེ་སྟེ་འདུག་ལགས། ད་ཕི་ནང་ལས་ད་རྒྱལ་ཁབ་ཀྱིས་རང་གི་ཁབ་ག་དེ་སྦེ་ཉོ་ཚུགས་ག་ཏེ་ག་དེ་སྦེ་ལེགས་ཤོམ་སྦེ་ཁབ་ཕར་ཕུལ་ཚུགས་ག་ཨ་ནི་དང་འཁྲིལ་ཏེ་གིས་ཏེ་རྒྱལ་ཁབ་རང་གི་ཨ་ནི་སྲིད་བྱུས་དང་བརྩམ་དགོ་པས་ལགས། ཨ་ནི་འབདཝ་ད་ལུ་ད་ཨ་ནི་སྒྲིག་གཞི་འདི་ང་བཅས་ཀྱིས་ད་ལྟོ་ཐོབ་སྟེ་ད་རྟིང་ལས་ད་ལས་ཕར་ག་དེ་སྦེ་ང་བཅས་ཀྱིས་ཀོ་བིཌ་སྨན་ཁབ་འདི་ག་དེ་སྦེ་བཞག་འོང་ག། ད་ཨ་ནི་འདི་ང་བཅས་ནངས་པ་གནངས་ཚེ་ད་ང་བཅས་ཀྱིས་ཚོགས་འཛོམས་ཅིག་འབད་འོང་ལགས། ད་ལྟོ་འདི་ང་བཅས་ཀྱིས་ཐག་བཅད་ཚར་ཡི། ཏེ་ནི་ཡང་མ་པ་རོགས་འཛམ་གླིང་གསོ་བའི་ལས་སྡེ་གིས་གསུང་མི་གི་འདི་ལྟར་དུ་རིམ་མས་ལགས། ནི་ག་ང་བཅས་ལུ་སྒྲིག་གཞི་མེད། ད་ང་བཅས་ཀྱིས་ག་དེ་སྦེ་ཐག་བཅད་མི་འདི་ཏེ་ནི་ང་བཅས་ཀྱིས་ག་བཅད་མི་འདི་རོགས་འཛམ་གླིང་གསོ་བའི་ལས་སྡེ་གིས་ཨ་ནི་སྦེ་བཀོད་དེ་འདུག་ལགས། ཨ་ནི་འབདཝ་ད་ལུ་ཁབ་མེད་པའི་གི་གནས་སྟངས་མེད་ལགས། ཁབ་གནམ་མེད་ས་མེད་མང་ཡི། ད་མི་འོང་མ་བཏུབ། ད་ཨ་ནི་འབད་དེ་མང་ཤོས་ནང་ལས་ར་ད་ཨ་ནི་སྐུ་བྱུང་ཕོག་སྟེ་ཡོད་ལགས་གཞུང་ཚུ། ད་ཁབ་མེད། ད་ཁབ་ཀྱིས་མ་ལང་མི་གནས་སྟངས་ར་མེད་ལགས། ཏེ་ད་ལྟོ་ང་བཅས་ཀྱི་མི་སྤྱིར་བཏང་ལུ་ཡང་མ་པ་ཏེ་བཞེས་ནི་གི་ཏེ་གནམ་མེད་ས་མེད་དང་འདོད་པ་ཅིན་ཏེ་ཕུལ་ཕུལ་ས་ར་ཡོད་ལགས། དེ་འབདཝ་ད་ད་ཁེ་ཕན་ཡོད་མེད་ཀྱི་ཨ་ནི་གི་ཅིག་ཡང་ང་བཅས་ཀྱིས་ད་མི་འོང་ལུ་གོ་བརྡ་དེ་ཕུལ་དོ་ལགས། ལགས། ད་ཁབ་འདི་ལངམ་སྦེ་ར་འདུག་ལགས། ཏེ་ནད་གཞི་ཐོབ་ནི་གི་ཉེན་ཁ་འདི་མ་པ་ཚབས་ཆེ་ཧིང་ཏེ་གི་ཤོ་ད་དེ་ལས་ནད་ཡམས་ཡོད་མི་ནད་གཞི་ལུས་ལུ་ནད་གཞི་ཡོད་མི་ཚུ་ལུ་ཚབས་ཆེ་ཤོས་ཡོད་པའི་གི་གནད་དོན་མས། ཏེ་ཁབ་ལངམ་སྦེ་ར་ཡོད་པའི་སྒང་ལས་ཁབ་འདི་ཟླ་ཚེས་དང་འཁྲིལ་འཁྲིལཝ་ཅིག་ལས་བརྒལ་མིན་འདུག་ལགས། ཏེ་ཡོདཔ་ཅིག་ལས་ཨེགསི་པ་ཡ་རི་ཟེར་ང་བཅས་ར་ཁབ་འདི་ཚུ་ཏེ་ཨེགསི་པ་ཡ་རི་འགྱོ་བའི་སྒང་ལས་ཏེ་ད་ཟླ་ཚེས་འདི་ཚུ་རྫོགས་པའི་སྒང་ལས་ཏེ་བཀོ་ནི་ཅིག་ལས་བརྒལ་ཏེ་སྦེ་གཞན་མི་ག་ནི་ཕན་མི་ཐོགས་པས། ཨ་ནི་བཟུམ་སྦེ་འབད་བ་ཅིན་ཏེ་ལངམ་པ་ཅིན་ཏེ་ག་ར་ལུ་རྐྱབ་ད་རུང་ཏེ་ནད་ཡམས་བཀག་ཐབས་ཀྱི་དོན་ལུ་མས། ཏེ་མ་ལངམ་འདྲཝ་ཅིག་འབད་བ་ཅིན་མཁོ་སྒྲུབ་འབད་ནི་ནང་ལུ་མ་དངུལ་མ་ལང་མི་དཀའ་ངལ་ལས་བརྟེན་ཏེ་སྦེ་མཁོ་སྒྲུབ་འབད་ནི་ནང་ལུ་གདོང་ལེན་འདུག་ཟེར་བའི་གི་ལོ་རྒྱུས་བཤད་དེ་སྦེ་ཞུ་རུང་ཏེ་ག་ར་གིས་ཧ་གོ་དགོཔ་ཅིག་དང་ག་ར་གིས་མཁྱེན་དགོཔ་ཅིག་མས། ཏེ་ལངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་སྲིད་མཛོད་ནང་ལུ་ཡང་བང་མཛོད་ནང་ལུ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་དེ་སྦེ་ར་བསགས་བཞག་སྟེ་གི་སྦེ་ཏེ་ཡོདཔ་ཅིག་ལས་ཏེ་ད་དུས་ཚོད་རྫོགས་པའི་སྒང་ལས་བཀོ་ནི་ཅིག་ལས་བརྒལ་ཏེ་ཁེ་ཕན་གཞན་ནི་མིན་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་གི་དབྱེ་བ་ཅིག་ལེགས་ཤོམ་སྦེ་མཁྱེན་དགོཔ་ཅིག་མི་གཟིགས་པས་ལགས། ད་ཉེན་ཁ་མེད་ཟེརཝ་ད་ལུ་འབྲུག་མི་ག་ར་ཉེན་ཁ་མེདཔ་འདི་མི་འོང་ལགས། ནད་ཡམས་ཐོབ་ནི་ཉེན་ཁ་འདི་ག་ར་ལུ་འདུག་པ་ཏེ་ལགས། ད་ཚབས་ཆེ་ཧིང་གི་ཧེ་མ་ཅིག་ལས་བརྒལ་མིན་འདུག། ཏེ་མ་པ་ད་ནད་འབུབ་ཀྱི་ད་ཁབ་ཀྱི་འདི་ཏེ་ང་བཅས་ཀྱི་ཏེ་ད་ང་བཅས་རྒྱལ་ཁབ་ནང་ཞིབ་འཚོལ་ང་བཅས་འབད་ཡི་ལགས། ཏེ་ཕྱི་ཁ་ནང་ལས་ཕར་ལེགས་ཤོམ་སྦེ་འབད་དེ་འདུག། ད་ཨ་ནི་འབདཝ་ད་ལུ་ད་ལྟོ་གི་ནད་འབུབ་ཨོ་མི་ཀྲོན་དང་གི་ཨ་ནི་གནས་སྟངས་བལྟ་བ་ཅིན་ལགས། ཏེ་ཁབ་མ་པ་ཏེ་སྦྱིན་བདག་པ་ལུ་ཁྱད་མིན་འདུག་ལགས། ཡོད་པ་ཅིན། དེ་འབདཝ་ད་ལུ་ནི་གི་ཁེ་ཕན་ཅིག་ཕར་མི་ལུ་ག་ནི་ཡང་མིན་འདུག། ད་འདི་ག་ཆགས་པ་ཅིན་ད་མི་མངམ་བཙུགས་པའི་ལས་རེ་རེ་གཉིས་རྐྱེན་ག་དེ་སྦེ་འགྱོ་མི་སྦེ་སྨན་ཁབ་ཀྱིས་ཨ་ཙི་ཅིག་ཨ་ནི་ཁྲིག་ཁྲི་སྐབས་ཨ་འདུག་པ་ལགས། རེ་རེ་གཉིས་གཉིས་མ་འབད་ར་ཏེ་ཉེན་ཁ་ཨ་ནི་རྟགས་མཚན་འདི་ཤུགས་སྦེ་འགྱོ་ནི་ཉེན་ཁ་ཡང་འདུག། ད་ཨ་ནི་འབདཝ་ད་ལུ་ཏེ་རོགས་ཁྱད་ཆོས་ཚུ་གིས་འདི་ད་མི་སྤྱིར་བཏང་ལུ་འདི་མ་དགོ་པས་ར་མས་ལགས། ད་ཨ་ནི་འབདཝ་ད་ལུ་མ་པ་མི་ཚུ་ཡང་ད་ཁབ་འདི་གནམ་མེད་ས་མེད་ལོག་ལོག་ལོག་བཙུགས་ནི་འབད་ནི་གི་ངོ་ཡང་མི་བཏུབ་པས་ལགས། ག་དེ་སྦེ་འབད་དེ་འབད་རུང་ར། ད་ཨ་ནི་འབདཝ་ད་ལུ་ནི་ཡང་གནས་སྟངས་ཅིག་བལྟ་སྦེ་འབད་ནི་འདི་གིས་ཏེ་རོགས་གཞན་མི་རྒྱལ་ཁབ་དང་ང་བཅས་འཁྲིལཝ་ད་འདི་ང་བཅས་ལུ་འདི་གནམ་མེད་ས་མེད་ཁབ་མངམ་སྦེ་ཡོད་པའི་ནི་བཀོ་ནི་གི་ནི་མེད་ལགས། ང་བཅས་ལུ་འདི་ཨིན་རུང་མེན་རུང་ཧེ་མ་ང་བཅས་ཀྱིས་ད་ཁབ་འདི་རྟིང་ལས་ག་དེ་སྦེ་འགྱོ་ནི་ཨིན་ན་ནི་ག་ལུ་ཨ་ཙི་ཅིག་ཧ་གོ་ནི་འདི་གིས་ང་བཅས་ཀྱིས་མངམ་སྦེ་མཁོ་སྒྲུབ་མ་འབད་ལགས། ཨིན་རུང་མེན་རུང་ང་བཅས་ཨ་ཙི་ཅིག་མཁོ་སྒྲུབ་འབད་མི་ཏེ་ཨ་ལོ་ཆུང་ཀུ་ཚུ་ལུ་ང་བཅས་ཀྱིས་ཏེ་ཁབ་ཅིག་བཙུགས་དགོ་པའི་གི་ཧེ་མ་ནི་དེ་ལུ་བཙུགས་ནི་གི་ཨ་ཙི་པ་ཅིག་ཙམ་ཅིག་ལགས། ཏེ་ནི་འབད་རུང་འབད་རུང་ད་ད་རུང་ར་ད་ཞིབ་འཚོལ་མངམ་མངམ་ཨ་ནི་འབད་དེ་ཨ་ཕི་ནང་ལུ་ཏེ་ཁེ་ཕན་ཅིག་མེད་ནི་འདི་གིས་ཏེ་ང་བཅས་ཀྱིས་ལོ་5་ལས་མར་ད་མ་བཙུགས་པས་ལགས། ད་ཨིན་རུང་མེན་རུང་ང་བཅས་ལོ་5་ལས་ཡར་ཙམ་ཅིག་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་ནི་ག་ར་ང་བཅས་ཀྱིས་ཞིབ་འཚོལ་དང་འཁྲིལ་ཏེ་གིས་ཨ་ནི་ད་བལྟ་དགོ་པས་ལགས། ད་ཁབ་ཡོད་ཟེར་ཏེ་ག་ར་བཙུགསཔ་ད་ལུ་ད་ཕར་ལས་ཁེ་ཕན་ཅིག་མེད། དེ་ལས་ང་བཅས་ཀྱིས་ཏེ་གཞུང་གི་ནང་ལས་ད་ཕར་ཁབ་བཙུགས་བཙུགས་ཀྱི་ད་བང་རྩལ་ནང་ལས་བཏང་དགོ་པས་སྨོ་ལགས། མི་འགྱོ་འགྱོ་གི་ད་ཅ་ལ་ཕར་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་མི་སྤྱིར་བཏང་ལུ་ད་ལྟོ་ཁབ་དེ་གིས་ཏེ་ང་བཅས་ཀྱིས་ཏེ་འབག་ཤུལ་མི་འདི་ཏེ་ཨ་ནི་དག་པ་ཅིག་ང་བཅས་གནས་སྟངས་བཞག་སྦེ་ཏེ་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ཡང་འདི་སེལ་དགོ་ནི་མས་ལགས། ང་བཅས་ར་གཟུགས་ཁ་ལུ་ནད་གཞི་ཡོད་མི་དང་དེ་ལས་མི་རྒས་ཤོས་འདི་འབད་རུང་ར་ཁབ་ཀྱི་ཐོབ་ལམ་ད་རེས་ནངས་པ་གི་སྒྲིག་གཞི་དང་འཛམ་གླིང་གསོ་བའི་ཚོགས་པ་གི་ཏེ་ད་ལམ་སྟོན་དང་འཁྲིལ་ཏེ་སྦེ་ཐོབ་ལམ་ཡོད་མི་འདི་ཚུ་ལུ་གཞི་བཞག་སྟེ་སྦེ་འབད་ཞུ་རུང་ལ་ལུ་ཅིག་གི་སེམས་ཁ་ལུ་རྣམ་རྟོག་རེ་ཆགས་ཆི་ནུག་ལགས། ན་གཞོན་གྱིས་ཏེ་ཁབ་ཐེངས་དང་པ་ལས་བཞི་པ་ཚུན་ཚོད་རྐྱབ་པའི་གི་སྐབས་ལུ་ཁབ་འདི་ལས་བརྟེན་ཏེ་སྦེ་ཁོང་ལུ་བྱེམ་ཕོགཔ་མས་ཟེར། ཁོང་གི་གཟུགས་ཀྱི་ནུས་ཤུགས་མར་བབས་ཏེ་སྦེ་འགྱོཝ་མས་ཟེར། ས་ཁམས་བཀབ་མས་ཟེར། དེ་ལས་དེ་དང་འབྲེལ་ཏེ་གིས་སྦེ་ཏེ་གཞན་མི་ན་ཚ་ཚུ་ཁོག་ཏོ་བཟུམ་སྦེ་འབདཝ་མས་ཟེར་བའི་གི་དོགས་པ་རེ་ཆགས་མི་འདུག། དེ་ཁབ་ལས་བརྟེན་ཏེ་ཨིན་ན་ལགས། ཨ་ནི་འདི་ཏེ་མ་པ་མི་སྡེ་ཨ་ནི་ནང་མང་ཤོས་ར་འདུག། ཏེ་ཞིབ་འཚོལ་འདི་མ་པ་རོགས་མང་ཤོས་ཀྱིས་ར་འབད་ནུག་ལགས། ཨ་ནི་ནཱ་གིས་གསུངས་མི་འདི་མང་ཤོས་ར་གཅིག་གིས་གཅིག་འདི་ཁབ་ཀྱིས་སྦེ་ཨིན་མས། གཅིག་འདི་ད་ནད་འབུབ་འདི་ཐོབ་སྦེ་ད་ལོང་ཀོ་བིཌ་ཟེར་སླབ་མས་ལགས། ད་ཨ་ནི་ཚུ་འདི་མ་པ་མང་ཤོས་ཅིག་གིས་ར་ཨ་ནི་གི་ལོ་རྒྱུས་འདི་ཐོན་ཏེ་ལགས། ཏེ་མ་པ་ཞིབ་འཚོལ་ལས་འབད་དེ་ད་སྐབས་ཅིག་ཁར་འབདན་ཏེ་ཐད་རི་བ་རི་ནི་འདུག། ད་ཁབ་ཀྱིས་འབད་དེ་འབད་རུང་ར་ཁབ་ཀྱིས་ནཱ་གིས་གསུངས་དོ་བཟུམ་སྦེ་ཁེ་གུ་མར་ཉམས་འགྱོ། དེ་ལས་ཨ་ཙི་ཅིག་མགུ་ཏོ་ན་ནི་དང་ཨ་ནི་ཚུ་ཡུན་རིངམོ་སྦེ་སྡོད། དེ་ལས་བཟའ་ནི་འཐུང་ནི་དཀའ་ནི་གི་ནི་ག་འདི་ཨ་ཙི་ཅིག་ལོ་རྒྱུས་ཅིག་གོཝ་མས། དེ་འབདཝ་ད་ལུ་ཐད་ཀར་དུ་ཨ་ནི་ང་བཅས་ཞིབ་འཚོལ་ནང་ལས་ཡང་མ་ཐོན་ལགས། ཏེ་མ་པ་ད་དུས་ཡུན་བདུན་ཕྲག་གཅིག་གཉིས་ཅིག་འདི་སྡོད་འོང་ལགས། ནི་འདི་ཏེ་མ་པ་ཁབ་ཀྱི་ཨ་ནི་མེན་པ་ལགས། ད་ཁབ་ཀྱི་ད་བྱེམ་ར་ཨ་ནི་མེན་ལགས། ཁབ་ག་བཙུགས་ནི་འབད་རུང་ཏེ་ཁབ་བཙུགས་ས་གི་ནང་ས་གོ་ན་ནི་དང་དེ་ལས་ཨ་ཙི་མགུ་ཏོ་ཨ་ནི་འདི་ཏེ་ཁབ་གསརཔ་འབད་ནི་འདི་གིས་ནི་འདི་ནད་སྦེ་ར་སྡོདཔ་མས་པ་ལགས། ད་ཁབ་ཀྱི་ད་ཨ་ནི་བཟུམ་སྦེ་གི་ད་ཨ་ལོ་ཆུང་ཀུ་འབད་བ་ཅིན་ཨ་ནི་བཟུམ་སྟབས་མ་བདེཝ་ཐོན་ལོ། ད་ཨའི་ཨ་ལོ་སྐྱེ་ནི་ཡོད་མི་ལུ་ད་ཁབ་བཙུགས་པ་ཅིན་ད་ཨ་ལོ་ཨ་ནི་བཟུམ་ཅིག་སྟབས་མ་བདེཝ་སྐྱེ་ཟེར་མི་འདི་ག་ཏེ་ཡོད་མི་ལགས། ཏེ་ནི་ད་རྒྱལ་ཁབ་ཐེམ་ཐད་ཁ་ལས་ཕར་རོགས་ཞིབ་འཚོལ་སྦེ་འབད་ས་ར་འདུག། ང་བཅས་ནཱ་འབད་དེ་འབད་རུང་ར་ནི་ངེས་ཞུ་མི། ད་ཨ་ནི་འབདཝ་ད་ལུ་ད་ཁབ་ཀྱིས་སྦེ་ད་འདི་ང་བཅས་ཀྱི་མི་མང་སྤྱིར་བཏང་ལུ་མི་ཕོག་པ་ལགས། ད་མི་གང་ག་རྒན་རྒས་ཚུ་ལུ་འདི་ལགས། ཏེ་ཁབ་ཀྱི་བྱེམ་འདི་གནམ་མེད་ས་མེད་ཅིག་ད་ལྟོ་ང་བཅས་ནི་ཨ་ནི་ཞིབ་འཚོལ་ནང་ཡོད་མི། དེ་འབདཝ་ད་ཁེ་ཕན་མངམ་ཡོད་ལགས། ཏེ་ནི་ཁབ་འདི་ད་སྔོན་མ་བཞེས་ནི་འདི་གིས་ད་ཤུགས་སྦེ་རྟགས་མཚན་ན་ནི་འདི་རྐྱེན་སོང་ཅི། དེ་འབདཝ་ད་ལུ་ཁེ་ཕན་གནམ་མེད་ས་མེད་ཡོད་ལགས། ད་ཨ་ནི་འབདཝ་ད་ལུ་ད་མ་པ་ཞིབ་འཚོལ་སྦེ་འབད་ས་ར་འདུག། ད་ཁབ་ཀྱི་བྱེམ་གྱིས་འདི་སྦེ་མི་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན། ཏེ་ནི་གི་ནད་གཞི་གཞན་མི་ཡང་ཌའི་བེ་ཊིཀ་ལོ་ག་ཅི་ཐོབ་ནི། ཏེ་ནི་འདི་མ་པ་མི་གི་ལོ་རྒྱུས་ལུ་ཏེ་ནི་ཁབ་ཀྱིས་ཐོབ་ཅི་ཐོབ་ནི་གི་ཅིག་རྒྱུ་མཚན་ཅིག་ང་གིས་འདི་མ་ཧ་མ་གོ་སོང་། ནི་འབུབ་ཀྱི་མེན་པ་ལགས། ཏེ་ཅི་ནི་ནད་ཐོབ་ནི་དང་ཨ་ནི་ཚུ་འདི་གཞན་མི་ནི་ཨིན་མས། ཏེ་མ་པ་རེ་རེ་གཉིས་གཉིས་ཀྱིས་ད་རང་ནད་འབུབ་དང་ཐོབ་སྦེ་དེ་ལས་ནི་དང་འདྲ་བའི་གཞན་མི་ནི་ཌའི་བེ་ཊིཀསི་ཨ་ནི་ཐོབ་སྦེ་ད་ལུ་ཅིག་ག་རྟགས་ཐོན་འགྱོ་ནི་འདི་གིས་ཝའི་ཁབ་བཙུགས་ནི་འདི་གིས་ང་ན་ཡི་ཨིན་མས་ཟེར་ཧ་བཟུམ་ཅིག་གི་དོགས་པ་ཅིག་མེན་ན་ཟེར་ང་གིས་འདི་ཨ་ནེམ་ཅིག་མནོཝ་མས་ལགས། ལགས་སོ། ཨ་ནི་ཁབ་བཙུགས་མི་ཚུ་སེམས་ཁ་ལུ་དོགས་པ་ཆགས་ཏེ་ཡོད། ལ་ལུ་དོགས་པ་ཆགས་ཏེ་འདུག། ཏེ་དོགས་པ་ཆགས་ཏེ་ཡོད་མི་འདི་ཚུ་ཏེ་སེལ་ཐབས་ཀྱི་དོན་ལུ་སྦེ་ང་ར་ཞུ་མི་འདི་ཅིག་འདི་ཨིན་ཞུ་ནི། ད་ཅིག་ད་ད་རེས་ང་བཅས་ར་གཙོ་བོ་ར་ཁབ་ཐེངས་ལྔ་པ་འདི་ཏེ་ད་ནཱ་བུ་གིས་སྒྲིག་གཞི་བཟོ་ཞིནམ་ལས་འབད་རུང་ཐོབ་ལམ་ཡོད་མི་ལུ་རྐྱངམ་ཅིག་བྱིན་ནི་ཟེརཝ་ད་ལུ་ད་ཐོབ་ལམ་ཡོད་མི་འདི་ག་དེ་སྦེ་གདོང་བཟང་སྟེ་སྦེ་འོང་ནི་ན་ཟེར་མི་ཅིག། ཁོང་རའི་ཁ་ཐུག་ལས་ཁབ་ཀྱི་མཁོ་འདོད་ག་དེ་སྦེ་བསྐྱེད་དེ་འོང་ནི་ན་དེ་ཅིག་མཁྱེན་དགོ་དོ་མས་པ་ལགས། མ་པ་ནཱ་བུ་ཁ་ཐུག་ལས་རོགས་གསོ་བའི་གི་ཏེ་ད་བསླབ་བྱ་དང་དེ་ལས་བཟུམ་བཟུམ་ནང་ལུ་གསལ་བསྒྲགས་འདི་ཚུ་གནང་གནངམ་འོང་ག་མི་ཤེས། དེ་འབདཝ་ད་ལུ་ད་རེས་རྒྱང་མཐོང་གི་ཐོག་ལས་འབད་དོ་རུང་ཚར་ཅིག་ནཱ་གིས་གསུང་གསུངམ་འདྲཝ་ཅིག་འབད་བ་ཅིན་ད་ཐོབ་ལམ་ཡོད་མི་ག་ཅི་བཟུམ་ཅིག་ཨིན་ན། ནཱ་གིས་གསུངས་ཏེ་གཟུགས་ཁ་ལུ་ནད་ཡོད་མི་མི་རྒས་ཤོས་འདི་ཚུ་ནི་ཨིན་ཟེར། དེ་འབདཝ་ད་ལུ་འདི་ཚུ་གདོང་བཟང་སྟེ་སྦེ་ཁབ་ཀྱི་ཐོབ་ལམ་ལེན་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་འོང་མས་ལགས། ལགས་སོ། ད་མ་པ་ང་བཅས་ཀྱིས་ད་ཁབ་ཐེངས་ལྔ་པ་འདི་ཕུལ་ནི་གི་དོན་ལས་འདི་མ་པ་ང་བཅས་ཀྱི་གསོ་བའི་ལྷན་ཁག་ལས་སྦེ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ཡང་གནས་ཚུལ་ནང་ཁ་ལས་ཕར་ང་བཅས་བཏང་ཡི་ལགས། ཏེ་ང་དེ་ལས་ང་བཅས་ཀྱི་མི་སྡེ་གི་སོ་ཤལ་མི་ཌི་ཡ་ནང་ལས་ཕར་ཡང་ ཏེ་ང་བཅས་ཀྱིས་ཕུལ་ལགས། ད་ཐབ་ད་ལྟོ་ཐེངས་ལྔ་པ་འདི་ག་ལུ་ཕུལ་དོ་ག། ཏེ་མ་པ་ནི་ལུ་ད་ཏེ་ང་བཅས་ཀྱིས་གཞི་འདི་ཁེལ་ཏེ་ཡོད་པས་ལགས། ད་ག་ཅི་སྦེ་ཉེན་ཁ་ད་ལྟོ་ང་བཅས་ཀྱི་མི་རྒན་ཤོས་ལོ་65ལས་ཡན་ཆད་དང་དེ་ལས་ང་བཅས་ཀྱི་མི་ནད་གཞི་མ་འདྲཝ་སྦེ་དུས་ཡུན་སྦེ་སྡོད་མི་འདི་ལགས། ད་ལྟོ་ནཱ་སྦེ་དྲག་འགྱོ་མི་གི་ནད་གཞི་མེན་ལགས། རོགས་ཨ་རྟག་ཧ་ལུ་ཀེན་སར་ལོ་དེ་ལས་ང་བཅས་ཀྱི་གཟུགས་སྟོབས་ཤུགས་ནུས་ཤུགས་ལུ་གནམ་མེད་ས་མེད་ཕན་ཐོགས་མི་ནད་གཞི་འདུག་པ་ལགས། ཕྱེད་འབད་བ་ཅིན་ད་སྨན་བཟའ་མི་གིས་སྦེ་ནི་མ་པ་འབད་ནི་ཏེ་ཕྱེད་ནད་གཞི་གིས་སྦེ་ཨ་ནི་སྦེ་ཨ་ནི་ཚུ་ལུ་འདི་ནུ་གཟུགས་ཀྱི་ནུས་ཤུགས་གནམ་མེད་ས་མེད་ད་ཨ་ནི་མེན་པ་ལགས། ཤུགས་མེད་ནི་འདི་གིས་ལགས། ཏེ་ཨ་ནི་འབདཝ་ད་ལུ་ད་ཁབ་ཅིག་བཙུགས་རུང་འདྲ་མི་ད་སྨན་ཅིག་བཟའ་སྟེ་འབད་རུང་འདྲ་ཏེ་ནད་འདི་ཨ་ཙི་ཅིག་ཁྲེ་ཁྲེ་སྦེ་ར་ནི་མ་བཞེས་པར་ཁབ་མ་བཙུགས་པ་ཅིན་ད་རུང་གཟུགས་ཀྱི་ནུས་ཤུགས་འདི་གདོང་ལེན་འབད་ནི་གི་ནུས་ཤུགས་འདི་མར་ཕབ་འགྱོཝ་མས་ལགས། ད་གཞན་མི་སྤྱིར་བཏང་རུང་དོ་རུང་རུང་མི་ཚུ་ལུ་འདི་རུང་གཟུགས་སྡུག་བསྔལ་ནི་འདི་གིས་ཏེ་ནུས་ཤུགས་ཐོན་མས་ལགས། ཨ་ནི་འབད་ནི་ཉེན་ཁ་ཆེ་སུ་ཅིག་འབད་ནི་འདི་གིས་ཏེ་ང་བཅས་ད་ལྟོ་གི་ཐེངས་ལྔ་པ་འདི་ལགས་ལོ་65ཡན་ཆད་ལགས། ཏེ་ནད་འདི་ནད་གཞི་ན་རུང་མ་ན་རུང་ནི་དབྱེ་བ་མེད། དེ་ལས་གཞན་མི་འདི་ལགས་མི་ནད་གཞི་ཡོད་མི་ལོ་18ལས་ཡན་ཆད་ཟེར་ཡོད་པས་ལགས་ད་ལྟོ་ལགས། ད་ཨ་ནི་འདི་ཏེ་ང་བཅས་ཀྱིས་ཞུ་ཞུ་ས་ར་ཡོད། ད་ཁེ་ཕན་ནི་མ་པ་ད་ལྟོ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ནི་སྨན་ཁབ་འདི་ལགས་ཏེ་རང་ག་ཏེ་བཞུགས་ས་ཡོད་པས་ན་ནི་གི་ཏེ་མི་སྦོ་ལོགས་ཁར་སྨན་ཁབ་ལགས་ད་ཏེ་སྨན་ཁབ་ཆེ་བ་ལས་བཙུགས་ཏེ་ཆུང་བ་ཡོད། ཨ་ཕི་ནི་ལགས་སྨན་ཁབ་ལངམ་སྦེ་ར་ཡོད་ལགས། ཏེ་ནི་ཁ་ད་ཁ་ཙ་ཁ་ཉིནམ་ཏ་རིག་28ལས་ཨིན་ན་ལྔ་པ་ལས་འགོ་བཙུགས་ཏེ་ཏེ་འདི་བཙུགས་ཞིནམ་ལས་ཏེ་ང་བཅས་ཀྱིས་ཏེ་བྱ་འོང་ལགས། ད་སྨན་ཁབ་ནང་ད་ཨ་ནི་འབདཝ་ད་ལུ་ད་ཨ་རྟག་ར་འདི་རོགས་ཀྱིས་སྨན་ཁབ་ཕུལ་མ་ཚུགས་དོ། ག་ས་ཅིག་ལུ་གཞན་མི་སྨན་ཁབ་ཕུལ་དགོ་ནི་འདི་གིས། ཨ་ནི་འབདཝ་ད་ལུ་ད་ཐིམ་ཕུག་གི་འབད་བ་ཅིན་ལགས་གཟའ་སྤེན་པ་ནང་རྐྱངམ་ཅིག་གིས་མི་ཕུལ་ཡོད་ལགས། ཏེ་གཞན་མི་རྫོང་ཁག་འབད་བ་ཅིན་ནི་ད་ཐིམ་ཕུག་གི་ཏེ་རྫོང་ཁག་གི་ཨ་ནི་སྨན་ཁང་ནང་ལས་ཕར་ཨ་ཙི་ཅིག་ཏེ་ལྷུན་རེ་གནང་སྦེ་བལྟ་བ་ཅིན་ཏེ་ཁོང་གིས་སླབ་ནི་འོང་ལགས། ནམ་ནམ་ཕུལ་དོ་ག། ཏེ་ཨ་ནི་དང་འཁྲིལ་ཏེ་གིས་བྱོན་གནང་ཞུ་ནི། ཏེ་གལ་སྲིད་ག་དེམ་ཅིག་སྦེ་མི་རྒན་ཤོས་ཚུ་མ་པ་ལས་ར་ཏེ་ལམ་ར་འགྱོ་མ་ཚུགས། སྨན་ཁང་ནང་འགྱོ་མ་ཚུགས་པ་ཅིན་ཏེ་ནི་གི་ཕམ་སྤུན་ཆ་ཚུ་གིས་ཏེ་ང་བཅས་ཀྱི་ནད་བདག་གི་ཏེ་སྨན་ཁང་གསོ་བའི་ལས་རོགས་པ་ལུ་གསུང་དགོ་ལགས། ཏེ་ནི་གསུང་མ་ཚུགས་ཨ་ནི་འགྱོ་མ་ཚུགས་ཟེར། ཏེ་ཨ་ནི་འདི་ཏེ་ཁོང་གིས་ཁྱིམ་ནང་ར་འགྱོ་སྟེ་སྨན་ཁབ་ནི་སྔོན་མ་ཡང་ང་བཅས་ནི་ཕུལ་ཏེ་ཡོད། ད་ལྟོ་ཡང་ང་བཅས་ཨ་ནི་ཕུལ་ཕུལ་བྱུང་ཟེར། ཨ་ནི་འབདཝ་ད་ལུ་ད་ཏེ་མ་མཁྱེན་པ་ཡོད་པ་ཅིན་ད་རང་ང་བཅས་ཀྱི་མི་བཟའ་ཚང་གིས་སྦེ་ཏེ་སླབ་དགོ་པས་ལགས། རྒན་ཤོས་ཚུ་ལུ་ད་ག་ཅི་སྦེ་བཙུགས་དགོཔ་ཨིན་ན། ཏེ་ཨ་ནེམ་ཅིག་ཨིན་ལགས། ད་ཞུ་ནི་ཟེར་རུང་ལགས། སྨན་ཁབ་འབདཝ་ད་ལུ་ད་ནཱ་གིས་གསུངས་དོ་བཟུམ་ར་སྨན་ཁབ་འདི་ཚུ་ང་བཅས་ར་BHU་ལུ་ཨིན་ལགས། དེ་ལས་དེ་བཟུམ་འབད་ཞིནམ་ལས་ད་སྨན་ཁང་ཆེ་བ་ནཱ་བཟུམ་འབད་ཞིནམ་ལས་རྡོ་རྗེ་དབང་ཕྱུག་གི་ཡོངས་རྫོགས་སྨན་ཁང་འདུག། དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་སྨན་ཁང་གཞན་མི་བར་མ་འདི་ཚུ་འདུག་པ་སྨོ། ག་ར་ནང་ལས་ཐོབ་ཚུགས་པས་ན། ཨིན་ལགས། ཐོབ་ཚུགས་ལགས། ལགས། ད་ཅི་ཨ་ནི་ཁ་རས་འདི་སྐོར་ལས་ཞུ་དགོ་ནི་མས་ལགས། ད་ཨ་ནི་ནཱ་གིས་གསུངས་ཏེ་ད་ཁ་རས་འདི་ཚུ་ཏེ་ཡུདཔ་ཅིག་ཧ་ལམ་ད་ཡང་ཆ་བཏང་སུ་ཅིག་སྦེ་ད་བཞེས་སྒོ་སྦེ་མེདཔ་བཟུམ་ཅིག་སྦེ་ཨ་ནི་བཟུམ་གྱི་ལོ་རྒྱུས་རེ་གསུངས་སྦེ་འབདཝ་ད་ལུ་ཏེ་ད་ང་བཅས་ཀྱིས་སྨན་ཁང་ནང་ཕར་འགྱོ་འགྱོ་ཞིནམ་ལས་ཁ་རས་མེད་པ་ཅིན་ལོག་བཏང་དོ་མས་ལགས། ཏེ་ད་མི་སྡེ་ནང་ལུ་འགྱོ་འགྱོ་ཞིནམ་ལས་ཁ་རས་མེད་དེ་འབད་རུང་ཏེ་དེ་ནང་ཕར་ལུ་ང་བཅས་ར་ག་ར་གིས་ཏེ་ད་དྲི་ཡང་ཏོག་ཏོ་སྦེ་ཏེ་ཁ་རས་བཙུགས་ནི་མ་པ་རང་གི་ཉེན་སྲུང་གི་དོན་ལུ་མས། དེ་ནང་ཞུགས་ད་ལུ་ག་དེ་སྦེ་འོས་འབབ་འདུག་ག་མནོ་བཏངམ་མས། དེ་འབདཝ་ད་ལུ་ལ་ལུ་ཅིག་ཁར་ལུ་ལག་ལེན་མ་འཐབ། ལ་ལུ་ཅིག་ཁར་ལུ་དོན་རྐང་བཙུགས་སྦེ་ཕར་ལྷོད་སྦེ་འབདཝ་ད་ལུ་ལོག་བཏང་སྦེ་འབདཝ་ད་ལུ་ཨ་ཙི་སྟབས་མི་བདེ་བས་ལགས། དྲི་ཅིག་ཡོདཔ་འགྱོ་ཞིནམ་ལས་ག་ར་ནང་ཤོག་ཚུགས་པ་ར་ལག་ལེན་འཐབ། སློབ་གྲྭ་ནང་ཨིན་རུང་འདྲ། མི་མང་གི་ས་གོ་ནང་ཨིན་རུང་འདྲ། གསོ་བའི་གི་མཐུན་རྐྱེན་ཡོད་ས་གོ་ནང་འབད་རུང་འདྲ། ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཙི་སྒྲིག་གཞི་ལམ་ལུགས་འདི་ཚུ་ལ་ལུ་ཁ་ཐུག་ལས་བདག་འཛིན་འབད་དོ་བཟུམ། ལ་ལུ་ཁ་ཐུག་ལས་ཡང་ཆ་བཏང་དོ་བཟུམ་སྦེ་འབད་སྒང་ལས་མི་ག་དེ་སྦེ་འབད་དགོཔ་མ་བདེ་ཁག་ཁ་ཡར་སོང་འདུག་པ་ལགས། ཨ་ནི་ཅིག་གསལ་གནང་དགོ་ནི་མས། ཨིན་ཅི་མིན་ཅི་ཁ་རས་འདི་དགོ་པས་ར་ཨིན་ན་ལགས། ལགས་སོ། མ་པ་ཨ་ནི་ད་ཁ་རས་ཀྱི་ལམ་ལུགས་འདི་ལགས། ད་ཏེ་རྒྱལ་ཁབ་མ་འདྲཝ་མ་འདྲཝ་གི་རོགས་རང་སོ་གི་ཨ་ནི་འདུག་ལགས། ནི་དེ་སྦེ་ད་མ་པ་སྔོན་མ་འབད་བ་ཅིན་ནི་ད་ཀོ་བིཌ་ཀྱི་ཨ་ནི་ར་ཨིན་མས་ལགས། ད་ལྟོ་འབད་དེ་འབད་རུང་མ་པ་ཀོ་བིཌ་རྐྱངམ་ཅིག་མེན་པ་ལགས། ནད་གཞི་ན་ནི་འདི་ལགས། ད་ཨིན་ཕུ་ཨེན་ཛ་ན་འོང་མས། ཏེ་ནི་ད་འདྲཝ་སྦེ་གཞན་མི་ང་བཅས་ཀྱི་ནཱ་གློ་གི་ཨ་ནི་ནད་འབུཔ་བཞག་ཅི་ཡོད་པ་ལགས། ད་ཏེ་ཅིག་འབད་བ་ཅིན་ཊི་བི་ཨིན་མས། ཨ་ནི་འབདཝ་ད་ལུ་ད་ང་བཅས་ཀྱི་སྨན་ཁང་ལུ་ཏེ་དེ་ལས་ད་ཏེ་སློབ་གྲྭ་ལུ་ཨ་ནི་ཚུ་འདི་ལགས་ཨ་ཙི་ཅིག་རོགས་ཕར་གྱི་བདག་སྐྱོང་གི་ཨ་ཙི་ཅིག་ཨ་ནི་ཁ་ལས་ལག་ལེན་འཐབ་དགོ་མི་འདི་གཅིག་ལས་འབད་བ་ཅིན་མི་མང་ཤོས་སྤུངས་འཛོམས་འབདཝ་ད་ལུ་མི་རོགས་ན་མི་ཡང་འདུག། ཏེ་ཨ་ནི་ཨ་ཙི་ཅིག་མི་ན་མི་ན་བ་ན་མི་ཚ་མི་ཅིག་འོང་པ་ཅིན་ཏེ་ཨ་ཙི་ཅིག་གཟུགས་ཀྱི་སྟོབས་ཤུགས་ཅིག་མེད་པ་ཅིན་ཏེ་ཐད་ཀར་ཐོབ་མས་པ་ལགས། ཨ་ནི་འབད་ནི་ཨ་ནི་ལགས་གཙོ་བོ་མེན་གཙོ་ར་རོགས་མི་ཨ་ཕི་ནཱ་མང་ཤོས་ར་ཨ་ཙི་ཅིག་ན་བ་ཚ་བ་མང་ཤོས་ཡོད། ཏེ་གཅིག་གཅིག་གིས་འབུ་ནི་འདི་མང་ཤོས་ར་ཨ་ཕི་ནཱ་ཉེན་ཁ་ཆེ་ནི་འདི་གིས་ཏེ་ཨ་ཙི་ཅིག་མར་ཕབ་ནི་གི་དོན་ལས་སྦེ་ཏེ་མར་ང་བཅས་སྨན་ཁང་ནང་འདི་ཨ་ནི་ལགས། ད་ཐད་རི་བ་རི་ཀོ་བིཌ་འདི་ལས་མེན་པ་ལགས། ནི་འདི་ཏེ་གཞན་མི་དོན་གྱི་ལས་སྦེ་མ་པ་གཅིག་ལས་འབད་བ་ཅིན་རོགས་གཞན་མི་གི་ཁ་རས་གཞན་མི་འདི་བཞེས་ས་ར་འདུག་ལགས་རོགས། མར་ཚོང་ཁང་ལས་ཕར་བྱོན་རུང་གཞན་མི་བཞེས་ས་ར་ནི་རང་གི་ཨ་ནི་མས་ལགས། ད་རང་གི་ད་ག་རི་ལགས་གདམ་ཁ་ཨིན་མས་ལགས། ཏེ་མ་པ་ཨ་ནི་སློབ་ཕྲུག་དང་སྨན་ཁང་ནང་ལུ་འདི་ང་བཅས་ཀྱི་ད་ལྟོ་སྔོན་མ་གི་ཀོ་བིཌ་ཀྱི་ཨ་ནི་ལམ་ལུགས་ཡོད་མི་འདི་ཏེ་ང་བཅས་ཀྱིས་ནི་ལེགས་ཤོམ་ཨ་ནི་སྦེ་ར་བཞག་གེ་ཟེར་ཨིན་ལགས། ག་ཅི་ཟེར་བ་ཅིན་ནི་ཁེ་ཕན་འདི་མ་པ་མི་ལུ་ར་ཨིན་ལགས། ང་བཅས་མི་ལས་ལས་ཀོ་ལུ་ཕན་མེད་པ་ལགས། ཨ་ནི་ཅིག་སྨན་ཁང་ནང་འགྱོ་བ་ཅིན་རང་ལུ་ཕན་ཐོགས་ལགས། གཙོ་བོ་མེན་གཙོ་ར་ཏེ་རང་གིས་སྦེ་གཞན་མི་ལུ་གིས་བྱིན་ནི་གི་ ཐད་ཀར་དུ་ག་ར་བཀག་མི་ཚུགས། དེ་འབད་ནི་གིས་ཕབ་ཚུགས་ལགས། ལགས། ཨ་ནི་ཅིག་ཨིན་ལགས། ད་ལགས། ད་ལྟོ་ གཞན་མི་སེལ་དགོཔ་ཡོད་ག་ལགས། ད་རེས་ཀྱི་གནད་དོན་དང་འབྲེལ་བའི་གི་ཁབ་ཐེངས་ལྔ་པ་དང་འབྲེལ་བའི་གི་གཞན་མི་སེལ་དགོཔ་ཡོད་པ་ཅིན་ང་སྐར་མ་གཅིག་དེ་གོ་སྐབས་ཕུལ་གེ། མེད་ལགས། ད་གཞན་མི་ཚུ་འདི་མ་པ་ཁབ་བཞེས་པར་བྱོན་ཡང་མི་བྱོན་མས་ཞུ་དགོ་མིན་འདུག། ད་ཨིན་རུང་མེན་རུང་ཨ་ནི་ཉེན་ཁ་ཡོད་མི་གཉིས་དབྱེ་བ་ཕྱེ་ད་ཞུ་མི་འདི་ཨ་ནི་ཅིག་ད་ལྟོ་ཁབ་ཐེངས་ལྔ་པ་འདི་བཞེས་གནང་ན་ཏེ་རྟིང་ལས་ཏེ་ནད་དང་འདྲཝ་སྦེ་ཏེ་ད་ང་བཅས་ད་སྲིད་བྱུས་ག་དེ་སྦེ་བསྒྱུར་བཅོས་འགྱོ་འོང་ག། ད་རུང་ནད་དང་འཁྲིལ་སྦེ་ད་རུང་ང་བཅས་ལོག་སྟེ་ཁབ་ནམ་བཞེས་དགོ་ན་འདི་ད་ལོག་སྟེ་ང་བཅས་གནས་ཚུལ་ཕུལ་འོང་ཞུ་ནི། ལགས། ད་རིས་ང་བཅས་ར་ནད་ཡམས་ཀོ་བིཌ་19གི་རྣམ་པ་ཅིག་དང་འདྲ་རྣམ་པ་ཅིག་ཨིན་མས། ཏེ་ཨོ་མི་ཀྲོན་སྨོ་ལགས། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་མི་རྒན་ཤོས་དང་དེ་ལས་དེ་བཟུམ་སྦེ་གཟུགས་ལུ་ནད་ཡམས་ཧེ་མ་ལས་ཏེ་ཟུན་ཏེ་སྦེ་ནད་ཧེ་མ་ལས་ཟུན་ཏེ་ཡོད་མི་ཚུ་ལུ་ཏེ་ཉེན་ཁ་ཆེ་སུ་ཅིག་ཡོད་པའི་གི་ལོ་རྒྱུས་སྦེ་འབདཝ་ད་ལུ་དེ་ལས་བརྟེན་ཏེ་སྦེ་གི་ཏེ་གདོང་ལེན་འབད་ཐབས་ཀྱི་ནང་ལུ་ཁབ་ཐེངས་ལྔ་པ་དེ་ཁོང་ལུ་གདམ་ཁ་ཕུལ་ཞིནམ་སྦེ་ཁོང་ལུ་ཏེ་གདམ་ཁ་རྐྱབ་ཞིནམ་སྦེ་ཏེ་ཁོང་ལུ་ཕུལ་ནི་གི་ཏེ་ལཱ་ཁག་ཅིག་བརྩམས་ཏེ་སྦེ་གསོ་བའི་ལྷན་ཁག་གིས་ཁྱབ་བསྒྲགས་གནང་སྟེ་དེ་འབདཝ་ལས་བརྟེན་ཏེ་སྦེ་ཏེ་དེ་བཟུམ་གྱི་ཁྱབ་བསྒྲགས་འདི་ག་ཅི་ལས་གནང་དགོ་པས་ན་ཁབ་ཐེངས་ལྔ་པ་འདི་བཙུགས་པ་ཅིན་ཁེ་ཕན་ག་ཅི་ཡོད་པས་ན་དེ་གསལ་ནི་གི་དོན་ལུ་སྦེ་ད་རེས་གསོ་བའི་གི་ལྷན་ཁག་ནང་ལས་ཏེ་རྒྱལ་འཛིན་ནད་རིགས་བཀག་ཐབས་ཀྱི་ཏེ་ད་འགོ་འཛིན་ཌོག་ཊར་བསོད་ནམས་དབང་ཕྱུག་ནཱ་ལུ་བྱོན་ཞིནམ་སྦེ་ནཱ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་གསལ་གནང་སྟེ་བཀའ་དྲིན་ཆེ་ཞུ་ནི་ལགས། གནད་དོན་དེ་གུ་ལུ་གཞི་བཞག་ཞིནམ་སྦེ་རང་གི་ནི་གཟུགས་ལུ་ནད་གཞི་ཐོབ་སྟེ་ཡོད་རུང་འདྲ་མེད་དེ་འབད་རུང་འདྲ་དེ་གི་གདོང་ལེན་འབད་ཐབས་ཅིག་འདི་ཏེ་སྨན་ཁབ་འདི་ཨིན་མས། ཏེ་སྨན་ཁབ་འདི་བཞེས་ནི་གི་གྲ་སྒྲིག་ཅིག་མཛད་ཞིནམ་སྦེ་སྨན་ཁབ་འདི་ག་ཏེ་ལས་ཐོབ་དོ་མས་ལགས། གསོ་བའི་གི་སྨན་ཁང་རྒྱ་སྐྱེད་སྨན་ཁང་དང་ཏེ་སྨན་ཁང་ཆུང་བ་ག་ཏེ་ལས་ཐོབ་པས། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་ནང་ཕར་བྱོན་ཞིནམ་སྦེ་ཁབ་འདི་བཞེས་གནང་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་བཀའ་དྲིན་ཆེ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་གོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། སྐར་མ་སྟོང་ཕྲག་གཅིག་ཁྱེད་ཀྱི་མིག་ཏོ་ནང་འདུག་ཟེར་བ་ཅིན་ཁྱེད་ཀྱི་བདེན་འཛིན་རེ་འོང་ག། ཕྱོགས་བཞི་མཚམས་བཞི་ལས་ག་དང་ག་དྲག་ཟེར་རུང་ག་བ་ལས་ག་དབང་ཆེ་ཟེར་རུང་ངེའི་ལག་པར་ཤི་ནི་གི་དུས་ཅིག་ཤར་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་གྲུབ་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་29གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། ཨ་ཐང་ཊེ་ནིང་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་འབྲེལ་བའི་གནད་དོན་གུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པྲོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་དེ་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt ཡང་ན་17115890ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་ཁལ་གཅིག་གཅིག་ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760དང་776དང་7760115ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། བར་ན་ཤ་བ་རི་སེར་བ་ཛོ་ར་པར་ཤ་མ་ན་ཡ་སྭཱ་ཧཱ། ཨོཾ་པི་ཤཱ་ཙི་བར་ན་ཤ་བ་རི་སེར་བ་ཛོ་ར་པར་ཤ་མ་ན་ཡ་སྭཱ་ཧཱ། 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 སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སོན་བཟང་ཐོབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། བཻ་ཌཱུརྱའི་འོད་ལ་ཕྱག་འཚལ་ལོ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ལཱ་ཁག་བཏང་དོ་ཡོདཔ་ཨིན་མས། སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་ཚུ་གིས་རླུང་ལུ་བརྟེན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། ད་གནས་ཚུལ་ཁ་གསལ། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་ཚུ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་ཁོང་དག་པ་ཅིག་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་མ་ཚད་སློབ་ཕྲུག་ཅིག་གི་སྦྱོང་བརྡར་འདི་ར་ བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་ཤེས་རིག་ལྷན་ཁག་གིས་སེམས་ཁམས་འཕྲོད་བསྟེན་ལུ་གཙོ་རིམ་བཟུང་སྟེ་ཏེ་དུས་ཅི་ཕྱི་རྒྱལ་ལས་ཕར་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་70་དེ་ཅིག་ལུ་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོམས་འདྲིས་སློབ་སྦྱོང་ཅིག་འགོ་འདྲེན་འཐབ་ནུག། གོམས་འདྲིས་སློབ་སྦྱོང་གི་སྐབས་ལུ་རང་གིས་རང་བདག་འཛིན་འབད་ཐངས་དང་སེམས་སྡུག་ལུ་གདོང་ལེན་འབད་ཐངས་དེ་ལས་འབྲུག་པའི་བརྩི་མཐོང་ཚུ་གི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ནད་ཡམས་ཀྱི་སྐབས་ཕྱི་རྒྱལ་ལས་ཕར་ཤེས་ཡོན་སྦྱང་མི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། Because of the pandemic. ནད་ཡམས་ཀྱི་གནས་སྟངས་ལས་བརྟེན་གཙུག་ལག་སློབ་སྡེ་ཚུ་སྒོ་བསྡམས་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གི་ཤེས་ཡོན་ཚུ་ཡོངས་འབྲེལ་བརྒྱུད་དེ་ལྷབ་དགོཔ་ཐོན་ཡོདཔ་ལས་གོམས་གཤིས་ཚུད་མ་ཚུགས་པར་ལཱ་ཁག་བཏང་ནུག། དེ་གིས་སྦེ་ཁོང་ལ་ལུ་ཅིག་ལུ་སེམས་ཁམས་ཀྱི་ནད་གཞི་ཚུ་ཡང་ཐོབ་སྟེ་འདུག། Depressions. ཏེ་ལས་རིམ་གྱི་སྐབས་ལུ་དྲུང་འཚོ་དང་བསླབ་སྟོན་པ་ཚུ་གིས་ཁོང་རའི་ཉམས་མྱོང་ཚུ་བཤད་དེ་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བ་བཤད་དེ་བྱིན་ནུག། So some of the advices that I received would be practice. སེམས་སྡུག་ཚུ་ཕོག་པའི་སྐབས་ག་དེ་སྦེ་ར་འབད་དགོཔ་ཨིན་ན་སྐོར་ལས་སྟོན་བྱིན་ཏེ། ཏེ་ཁོང་གིས་འབད་བ་ཅིན་ལ་ལུ་ཅིག་ལུ་སེམས་སྡུག་ཕོག་པའི་སྐབས་བཱསི་ཀེཊ་བོལ་རྩེད་ནི་དང་ལ་ལུ་ཅིག་གིས་ཀི་དེབ་ཚུ་ལྷག་པའི་སྐབས་དྲག་དོ་ཡོདཔ་ཨིན་མས། ང་ལུ་འབད་བ་ཅིན་ཀི་དེབ་ལྷག་ནི་འདི་ཐབས་ལམ་དྲག་ཤོས་ཅིག་ཨིན། དེ་བཟུམ་སྦེ་བཞེས་སྒོ་ཚུ་ཡང་སྒྲིང་སྒྲིང་སྦེ་བཟའ་དགོཔ་ཁག་ཆེ་བས། དེ་མ་ཚད་རྒྱལ་ཁབ་ཚུ་ནང་འབྲུག་པའི་གཞུང་ཚབ་ཚུ་ཡོདཔ་ལས་སྟབས་མ་བདེཝ་ཚུ་ཁོང་ལུ་བཤད་ནི་གི་གོ་སྐབས་ཡང་འདུག། Ambassadors everywhere, so we can talk with the Bhutanese delegates there, not We are oriented about the change in environment. ལས་རིམ་འདི་ནང་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་བའི་སྐབས་མཐའ་འཁོར་དང་མི་སྡེ་དེ་ལས་ལམ་སྲོལ་མ་འདྲཝ་ཚུ་ལུ་གོམས་གཤིས་ཚུད་དགོ་པའི་སྐོར་ལས་སྟོན་བྱིན། ཏེ་དེ་བཟུམ་སྦེ་ང་བཅས་ར་འབྲུག་མི་ཨིན་པའི་ཆ་ལས་འགན་ཁུར་དང་འགན་འཁྲི་ཚུ་འབག་དགོ་པའི་སྐོར་ལས་གོམས་འདྲིས་འབད་ཡི། Bhutanese citizen and also as a goodwill ambassador of Bhutan. ཏེ་སློབ་ཕྲུག་ཚུ་ལུ་སེམས་སྡུག་མི་ཐོབ་ནི་གི་དོན་ལས་ཞག་དུས་ཚོད་ཁར་ཉལ་དགོཔ་མ་ཚད་ཟས་བཅུད་དང་ལྡན་པའི་བཞེས་སྒོ་ཚུ་བཟའ་ནི་དང་དུས་ཨ་རྟག་ར་ལུས་སྦྱོང་ཚུ་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་དང་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཞིང་ལཱ་འབད་མི་ཚུ་གི་དོན་ལས་སྒོ་ནོར་གསོ་སྐྱོང་འཐབ་ནི་འདི་མེད་ཐབས་མེདཔ་ཅིག་ཨིན་མས། ཏེ་ཨིན་རུང་ཨེཕ་རི་ཀན་སུའིན་ཕི་བར་དང་ཏེ་ཁ་ས་དཀའ་ངལ་ཚུ་བརྩིས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཐོན་མི་དེ་གིས་ཏེ་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉམས་མྱོང་དང་བརྡ་དོན་ཚུ་བརྒྱུད་དེ་སེམས་ཅན་དང་འབྲེལ་བའི་ནད་གཞི་བཀག་ནི་དང་རྩ་མེད་བཏང་ནི་གི་ཐབས་ལམ་ཚུ་སྟོན་ནིའི་དོན་ལུ་སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཏེ་ཉིནམ་ལྔ་གི་ཞལ་འཛོམས་འདི་ཡང་ཁ་ཙ་ལས་ཚོགས་ནི་འགོ་བཙུགས་ཡོདཔ་ད་ཞལ་འཛོམས་འདི་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་སྒོ་ནོར་འགོ་དཔོན་དང་ཏེ་འབྲེལ་བ་ཡོད་པའི་ལས་སྡེ་དེ་ལས་འཛམ་གླིང་ནང་འཁོད་ལས་ཏེ་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སེམས་ཅན་དང་འབྲེལ་བའི་ནད་གཞི་ཚུ་རྒྱལ་ཁབ་ཀྱི་ས་མཚམས་ཚུ་སྒྲིང་སྒྲིང་སྦེ་ར་ཡོད་རུང་ལུང་ཕྱོགས་དང་ས་གོ་གཅིག་ལས་གཅིག་བརྒྱུད་དེ་འགྱོ་ས་ཅིག་སྦེ་སྤེལ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འཛམ་གླིང་གཅིག་གྱུར་དང་སེམས་ཅན་དང་འབྲེལ་བའི་ནད་གཞི་གི་ཉེན་ཁ་ཚུ་ཡར་སེང་འགྱོ་མི་དང་བསྟུན་མི་སྡེ་དཔལ་འབྱོར་དང་མི་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཉམ་འབྲེལ་གྱི་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཕར་སེམས་ཅན་དང་འབྲེལ་བའི་ནད་གཞི་ཚུ་མཐར་འཁྱོལ་ཅན་སྦེ་ག་དེ་སྦེ་བཀག་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། This is a very strong platform. ནད་གཞི་ཚུ་རྒྱལ་ཁབ་གཅིག་གིས་གཅིག་ལུ་བརྒྱུད་དེ་འཇམ་ཏོང་ཏོ་སྦེ་འབོ་དོ་ཡོདཔ་ལས་འཐུས་མི་གི་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་དཔེ་འབད་བ་ཅིན་བཟའ་འཐུང་དང་སོ་ནམ་ཚོགས་པ་དང་འཛམ་གླིང་སྒོ་ནོར་འཕྲོད་བསྟེན་ཚོགས་པ་གཉིས་ཀྱིས་འཐུས་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ། Working to support our member countries. ཏེ་འབྲུག་ལུ་སྤྱི་ལོ་2010་དང་སྤྱི་ལོ་2021་གི་བར་ན་ར་དང་ལུག་ཚུ་ལུ་གནོདཔ་བཀལ་མི་པེསི་ཌིས་པི་ཊིཊ་ཟེར་མི་ནད་གཞི་ཐོབ་མི་གི་གནད་དོན་ཁག་10་སྙན་ཞུ་འབད་དེ་འདུག། དེ་ལས་སྤྱི་ལོ་2021་ལུ་ཁ་ཚ་བཀག་ནི་ཐོབ་མི་གི་གནད་དོན་ཁག་27་སྙན་ཞུ་འབད་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021་ལུ་ལམ་པི་སི་ཀིན་ཟེར་པགས་ཀོ་ཚུ་གུ་ལུ་སྤོ་རོ་དང་རྨ་ཐོན་མི་གི་ནད་གཞི་ཐོབ་མི་428་སྙན་ཞུ་འབད་ཡོདཔ་ད་གནད་དོན་མང་ཤོས་ཅིག་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་སྙན་ཞུ་འབད་ནུག། སྒོ་ནོར་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་མི་ཚུ་གིས་སྒོ་ནོར་གསོ་སྐྱོང་གི་ལཱ་ཚུ་དེ་ཅིག་ར་མི་འབད་དོ་ཡོདཔ་ལས་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་དེ་གིས་ཁོང་ལུ་བྱེམ་སྦོམ་སྦེ་ར་ཕོག་ཟེར་བཤད་ཅི། We have target on PPR. ང་བཅས་ཀྱིས་འཛམ་གླིང་ནང་པེསི་ཌིས་པི་ཊིཊ་གི་ནད་གཞི་འདི་སྤྱི་ལོ་2030་ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དོ། ཨིན་རུང་ཁ་ཚ་བཀག་ནི་གི་ནད་གཞི་འདི་རྩ་མེད་བཏང་ནི་ནང་ལཱ་ཁག་ཡོདཔ་ལས་དུས་ཚོད་འགོར་དོ་འོང་། It could be take longer. ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཞལ་འཛོམས་དེ་གིས་ཁ་ཚ་བཀག་ནི་དང་པེསི་ཌིས་པི་ཊིཊ་དེ་ལས་ལམ་པི་སི་ཀིན་གྱི་ནད་གཞི་ཚུ་བཀག་ཐབས་འབད་དེ་རྩ་མེད་བཏང་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་མས། དེ་བཟུམ་སྦེ་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་དེ་ཡང་རྩ་མེད་བཏང་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནམ་བྱཱར་རིང་དོ་ཡོད་མི་དང་བསྟུན་ལྷོ་ཕྱོགས་ཁ་ཐུག་གི་སློབ་གྲྭ་ཚུ་ནང་ལས་ཕར་ཏེ་ཚདཔ་ལས་བརྟེན་ཏེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་པའི་དུས་ཚོད་ཅིག་ཨིན་མས། ཨིན་རུང་ད་ལས་ཕར་བསམ་རྩེ་བཀྲ་ཤིས་གླིང་སློབ་གྲྭ་ཆུང་ངུ་ནང་ལུ་སློབ་དཔོན་དང་སློབ་ཕྲུག་ཚུ་ཏེ་བྱཱར་དྲོད་ཀྱིས་འབད་མ་ཚུགས་པའི་ཚ་གྱང་ལང་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་བཀྲ་ཤིས་གླིང་རྒེད་འོག་བདག་སྐྱོང་གི་འཕྲལ་ཁམས་ཅིག་ཁར་སློབ་གྲྭ་དེ་ནང་དྲོད་ཚད་དང་ལྡནམ་སྦེ་བཞག་ནི་གི་དོན་ལུ་ཨེ་སི་ཟེར་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། ལྷོ་ཕྱོགས་རྫོང་ཁག་གི་སློབ་གྲྭ་གཞན་མི་ཚུ་བཟུམ་སྦེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བ་དེ་ཡང་ཚདཔ་གིས་འབད་མི་ཚུགས་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་ནང་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་35ལུ་ལྷོད་དོ་ཡོདཔ་མ་ཚད་དེ་ལས་ལྷག་སྟེ་ཡང་འགྱོ་དོ་ཡོདཔ་སྦེ་བཤད་ཅི། ཏེ་སློབ་ཁང་རེ་ནང་རླུང་འཁོར་བཞི་བཞི་དང་སྒོ་སྒྲིག་གི་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ཚདཔ་གིས་འབད་ར་མ་ཚུགས་པར་སློབ་ཕྲུག་ཚུ་གིས་སློབ་དཔོན་ཚུ་ལུ་ཕྱི་ཁར་ས་བསིལ་ས་ལས་ཕར་འགྱོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཀི་ལཱསི་ནང་ནི་ཕེན་འདི་ཚུ་བཏང་། ཨ་ནི་འབད་རུང་ཨ་ནི་གིས་ང་བཅས་ལུ་ཅིག་ཧེལཔ་འབད་མ་ཚུགས་ལགས། ཏེ་ཨ་ལོ་འདི་ཚུ་གིས་སྐབས་སྐབས་ར་ཨོམ་ངལ་ཡི་ལོ་ཡང་ཅིན་གཉིད་དུ་རྐྱབ་ཅི་ལོ་ཟེར་སླབ་སྦེ་ཕྱི་ཁར་འགྱོ་མ་པ་ར་འཁྱིད་འབག་དགོ་ལགས། ཐབས་ར་མེད་པར་ག་དེ་འབད་རུང་འབད་མ་བཏུབ་ལགས། ཏེ་ད་རེས་ནངས་པ་སློབ་ཁང་ཚུ་ནང་རླུང་འཁོར་གྱི་ཚབ་ཨེ་སི་ཚུ་བཙུགས་མི་དེ་གིས་སློབ་ཕྲུག་ཚུ་ཧེ་མ་དང་ཕྱདཔ་ད་ད་རེས་དཔེ་ཆ་རྩ་འགེངས་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་སི་ཚུ་རླུང་འཁོར་བཟུམ་སྦེ་སྐད་ཡང་མེད་ནི་དེ་གིས་སློབ་ཕྲུག་ཚུ་དཔེ་ཆ་ལྷབ་ད་ཡང་གནོད་པ་མིན་འདུག་ཟེར་བཤད་ཅི། ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚད་དེ་ལས་དྲེག་པ་ཉི་མ་ལྟོ་ཟ་སྦེ་སློབ་ཁང་ནང་འོངམ་ད་ལུ་དེ་ལས་དཔེ་ཆ་ལྷབ་དགོ་མ་མནོ་མིག་ཏོ་རྐྱབ་སྦེ་ཨོམ་ཉལ་སྦེ་སྡོད་ཟེར་ཞུ་ནི་ལགས། ཏེ་ཨེ་སི་བཙུགས་ཞིནམ་ལས་ང་བཅས་རླུང་མ་ཡང་བསིལ་ཏོང་ཏོ་དཔེ་ཆ་ཡང་ལྷབ་དགོ་མནོ་སེམས་ཡང་དགའ་ཏོག་ཏོ་སྦེ་ཕུལ་སྦེ་ཟེར་ཞུ་ནི་ལགས། It's feeling more fresh and nowadays. ད་རེས་ནངས་པ་མཐུན་རྐྱེན་དེ་བཙུགས་ནི་དེ་གིས་བསིལ་ཏོག་ཏོ་སྦེ་དཔེ་ཆ་ལྷབ་ནི་ལུ་དང་འདོད་བསྐྱེད་ཚུགས་པས། ཏེ་ཧེ་མ་འབད་བ་ཅིན་རླུང་འཁོར་ལག་ལེན་འཐབ་དགོཔ་ད་སྐད་ཀྱིས་འབད་ར་མི་ཚུགས་པས། ཨིན་རུང་ད་རེས་སློབ་དཔོན་གྱིས་སྟོན་མི་ཚུ་ཡང་ལེགས་ཤོམ་སྦེ་གོ་བས། Make that much noise, so it will be easy to hear. ཏེ་ཚ་དྲོད་དང་ལྡནམ་སྦེ་བཞག་ནི་གི་མཐུན་རྐྱེན་དེ་སློབ་ཁང་ནང་སློབ་དཔོན་ཚུ་གི་ཡིག་ཚང་དང་དེ་ལས་དཔེ་མཛོད་ཁང་དང་བརྡ་དོན་འཕྲུལ་རིག་ཁང་གིས་མ་དོ་བར་ཨ་ལུའི་གཅེས་སྐྱོང་ལྟེ་བའི་ནང་ལུ་ཡང་བཙུགས་ནུག། ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ཚད་པའི་གི་སྦེ་ཨ་ལུ་འདི་ཚུ་གི་ཤེས་རིག་སྤུས་ཚད་འདི་ཚུ་ཡང་ཏེ་ཨ་ཙི་ཅིག་ཐོ་ཕོག་སུ་ཅིག་སྦེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཞུ་ནི་ཨིན་ལགས། ད་དུས་ཅི་ལས་ང་བཅས་ཀྱི་ནང་ལུ་ཨེ་སི་ཅིག་བཙུགས་འབད་ཞིནམ་ལས་ད་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཏེ་ག་ཅི་ཏེ་སྟབས་བདེ་ཏོག་ཏོ་དང་ཏེ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། ཏེ་ད་རེས་ཨེ་སི་གི་མཐུན་རྐྱེན་འདི་བཀྲ་ཤིས་ཆོས་གླིང་སློབ་གྲྭ་བཟུམ་སྦེ་གཞན་མི་སློབ་གྲྭ་ཚུ་ནང་ལས་ཕར་བཙུགས་མ་ཚུགས་པར་འདུག། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སློབ་གྲྭ་ག་ར་ནང་མཐུན་རྐྱེན་འདི་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་སློབ་གྲྭ་ག་ར་ནང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ད་རེས་སློབ་གྲྭ་དེ་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་200་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཆུ་མེད་སའི་ས་གོ་ཚུ་ནང་ལས་ཕར་ཏེ་མི་ཚུ་ཚ་གྱང་ལང་དོ་ཡོདཔ་ཨིན་རུང་ཐིམ་ཕུག་དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་ཚུ་གིས་རླུང་ནུས་བཏོན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། ཏེ་དཔེ་སྟོན་འདི་གིས་ཆུ་གཙང་ཏོག་ཏོ་སྦེ་བཏོན་ནི་ནང་ཕན་ཐོགས་ཚུགས་ནི་ཨིན་མས། With the help of the temperature regulator, the ཆུ་བཏོན་ནི་གི་གནས་སྐབས་འདི་ཨ་ནི་སློབ་རིམ་12པའི་སློབ་ཕྲུག་སྡེ་ཚན་གྱིས་བཏོན་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་མའི་གི་གནས་སྐབས་བཏོན་དགོ་མི་འདི་ཡང་འཕྲལ་འཕྲལ་ར་སློབ་གྲྭ་ནང་ཆུ་མེད་མི་དང་གཙང་སྦྲ་བཏོན་མ་ཚུགས་ནི་འདི་གིས་ཨིན་མས། Last year, we had an observed boot camp. ན་ཧིང་ང་བཅས་སློབ་ཕྲུག་70་དེ་ཅིག་དཀའ་ངལ་སེལ་ནི་དང་གནས་སྐབས་ཀྱི་རིག་རྩལ་སྟོན་ནིའི་ལས་རིམ་ནང་སྦྱོང་བརྡར་བྱིན། དེ་ནང་ལུ་ང་བཅས་སྡེ་ཚན་གཅིག་གིས་སློབ་གྲྭ་ནང་གཙང་སྦྲ་དང་ཆུ་མེད་པའི་གི་དཀའ་ངལ་སེལ་ནི་གི་དོན་ལུ་གནས་སྐབས་འདི་བཏོན་ཡི། Lack of water in our school. ཏེ་ཐབས་ལམ་འདི་གིས་སྦེ་ལོ་གཅིག་གི་རྒྱབ་ལས་རླུང་ལས་བརྟེན་རང་བཞིན་གྱི་ཆུ་བཏོན་ནི་གིས་མ་དོ་བར་ཐབས་ལམ་འདི་ཡུན་རིངམོ་སྦེ་གནས་ཚུགསཔ་བཟོ་ནི་ཨིན་མས། དཔེ་སྟོན་འདི་ནང་ཁེ་ཀྲོམ་ནང་ལག་ལེན་འཐབ་མི་ཅ་ཆས་ལག་ལེན་འཐབ་སྟེ་ཧོད་བདུན་ནང་གི་དྲོད་ཤུགས་ཀྱི་ཚད་གཞི་འདི་བརྒྱ་ཆ་ཀླད་ཀོར་གྱི་འོག་ལུ་བཟོ་དགོཔ་ཨིན་མས། ཏེ་ཧོད་བདུན་ནང་ལུ་ཁྱེགས་ཆགས་ཚར་བའི་ཤུལ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འབད་དེ་ཁྱེགས་འདི་ཞུ་བའི་སྒང་ལས་ཆུ་ཧིང་སངས་ས་བཏོན་ཚུགས་པའི་ཁར་ཆུ་འདི་འཐུང་རུང་མ་བཏུབ་མེདཔ་ཨིན་མས། ད་རུང་སློབ་ཕྲུག་ཚུ་གིས་ཆབ་གསང་ནང་ལུ་ནུས་ཤུགས་དང་ཆུ་ལེགས་ཤོམ་སྦེ་སྤྱོད་ནི་གི་དོན་ལུ་སི་མཱརཊ་ཊོའི་ལེཊ་ཟེར་མི་ཐབས་ལམ་ཅིག་བཏོན་ནུག། དེ་ཡང་ཆབ་གསང་ནང་གི་གློག་མེ་འདི་ཉིན་རེ་ལས་ཐོན་ནི་ཨིན་མས། ཏེ་གློག་མེ་འདི་ཆབ་གསང་འགྱོ་ཅིག་འབར་ནི་དང་ཆབ་གསང་ནང་ལས་ཕྱི་ཁར་ཐོན་འགྱོཝ་ད་ཤི་ནི། དེ་བཟུམ་སྦེ་ཆབ་གསང་བཤལ་ནི་ཚུ་ཡང་འཕྲུལ་ཆས་ཀྱིས་སྦེ་འབད་ཚུགས་ནི་ཨིན་མས། སློབ་ཕྲུག་ཚུ་གིས་ཁོང་གི་གནས་སྐབས་འདི་ཡང་ཁོང་ཆ་ཁྱབ་སློབ་གྲྭ་འདི་ནང་ལས་མཐར་འཁྱོལ་མ་འགྱོ་བའི་ཧེ་མ་མཇུག་བསྡུ་ཚུགས་པའི་རེ་བ་འདུག། Implementation of our idea is fully on progress. So we ང་བཅས་ཀྱིས་གནས་སྐབས་ཚུ་ད་ལྟོ་གཡོག་བཀོལ་བའི་བསྒང་ར་ཡོད། ཏེ་ཆབ་གསང་ཆུ་བཤལ་ནི་གི་མཐུན་རྐྱེན་འདི་ད་རེས་ཀྱི་བདུན་ཕྲག་ནང་བཙུགས་ནི་སྦེ་ཨིན། ང་བཅས་ཀྱིས་གནས་སྐབས་འདི་གཞན་མི་སློབ་གྲྭ་ཚུ་ནང་ལུ་ཡང་ལག་ལེན་འཐབ་ནི་གི་འཆར་གཞི་ཡོད། Our idea in other toilets as well and in other schools. ཏེ་ཁོང་སློབ་ཕྲུག་ཆ་ཁྱབ་ཀྱིས་ཁོང་གི་གནས་སྐབས་འདི་རྒྱབ་སྐྱོར་འཚོལ་ཏེ་སློབ་གྲྭ་རྐྱངམ་ཅིག་ནང་མ་དོ་བར་གཞན་ཁ་ལས་ཕར་ཡང་དར་ཁྱབ་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་རྒྱལ་སྤྱིའི་རྒྱལ་ཁབ་ཚུ་གིས་ཡང་ཁོང་གི་གནས་སྐབས་འདི་གཡོག་བཀོལ་ཏེ་ལག་ལེན་འཐབ་པའི་རེ་བ་བསྐྱེདཔ་ཨིན་པས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ནང་ད་རེས་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་འདི་གི་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་རའི་ཁ་ཐུག་ལས་གོལ་ཅིག་ཡང་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་རྐང་རྩེདཔ་ཀུན་བཟང་བསྟན་འཛིན་གྱིས་གོལ་ཅིག་བཙུགས་ཏེ་བསྟན་སྲུང་ཨེཕ་སི་གི་སྡེ་ཚན་འདི་ཕམ་བཏང་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གིས་སྐུགས་ལྔ་ཐོབ་ཡོད་ནི་འདི་གིས་ཏེ་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2་ལུ་གནམ་ལྷ་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གི་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིནམ་ད་ཏེ་འགྲན་བསྡུར་ཚུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཡོངས་འབྲེལ་ནང་ལས་གཡོ་སྒྱུ་དང་མགུ་སྐོར་ནང་ཚུད་ནི་ལས་བཀག་ནི་གི་དོན་ལུ་ཝེཊ་ནམ་རྒྱལ་ཁབ་ནང་མི་སྡེ་བརྡ་བརྒྱུད་ཕེསི་བུཀ་དང་ཊིཀ་ཊོཀ་དེ་ལས་ཡུ་ཊུབ་ལག་ལེན་འཐབ་མི་ཚུ་གིས་ཏེ་ཁོང་རའི་ངོ་རྟགས་ཚུ་ཕྲན་བཅོས་ར་བདེན་དཔྱད་འབད་དགོ་ནི་ཨིན་མས། ཏེ་ཐབས་ལམ་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལག་ལེན་འཐབ་ཚུགས་པའི་རེ་བ་འདུག། ཝེཊ་ནམ་གྱི་གནས་ཚུལ་ལས་ཁང་ཅིག་དང་འཁྲིལཝ་ད་རྒྱང་འཕྲིན་འཕྲིན་སྣོན་གྱི་ཁྲིམས་ལུགས་འདི་གིས་ཁྲིམས་བསྟར་སྤྱོད་འབད་མི་ལས་སྡེ་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ཁྲིམས་འགལ་འབད་མི་ཚུ་འཚོལ་ཐོབ་ནི་ཨིན་མས། ད་རུང་ཁྲིམས་ལུགས་གསརཔ་འདི་གིས་དབང་འཛིན་ཚུ་ལུ་མི་སྡེ་བརྡ་བརྒྱུད་ཚུ་ནང་མི་ངོ་མ་ཤེསཔ་ཚུ་ལྟ་རྟོག་འབད་ནི་དང་ལག་ལེན་འཐབ་ནི་ལས་བཀག་ཚུགས་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་གི་མི་སྡེ་བརྡ་བརྒྱུད་ལག་ལེན་འཐབ་མི་ག་ར་གིས་ངོ་རྟགས་ཀྱི་བདེན་དཔྱད་ཚུ་མ་འབད་བར་ཡོདཔ་ཨིན་མས། ཨིན་རུང་མི་ངོམ་དང་གཙུག་སྡེ་ག་ར་ཨིན་རུང་ལམ་ལུགས་འདི་ལུ་གནས་དགོཔ་སྦེ་བཀོད་ནུག། དེ་དང་གཅིག་ཁར་ཧེ་མའི་ལོ་ཚུ་ནང་ལུ་རྒྱལ་ཁབ་འདི་ནང་མ་བདེན་པའི་གནས་ཚུལ་ཚུ་དར་ཁྱབ་བཏང་ནི་ལས་བཀག་ནི་གི་དོན་ལུ་ཁྲིམས་ལུགས་ལེ་ཤ་ཅིག་ར་ཆ་འཇོག་འབད་ཡོདཔ་ཨིན་མས། ཏེ་ཝེཊ་ནམ་རྒྱལ་ཁབ་འདི་འཛམ་གླིང་གནས་ཚུལ་ཐོབ་དབང་གི་གནས་རིམ་འདི་རྒྱལ་ཁབ་180་གི་གྲས་ལས་178་ནང་ཚུད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕྱི་རྒྱལ་ཁབ་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་གི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལས་བརྟེན་ལཱ་ཁག་བཏང་དོ་ཡོདཔ་ཨིན་མས། སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཐིམ་ཕུག་དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སྡེ་ཚན་ཅིག་གིས་རླུང་ལས་བརྟེན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་24་གི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་20་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་ཕོགཔ་ལས་ཏེ་ཀླུ་བསང་དང་ཀླུ་གཏོར་བཏང་ནི་ཀླུ་མཆོད་ནི་དང་ས་ཆུ་བུམ་གཏེར་བཙུགས་ནི་དེ་ལས་དུས་སྦྱིན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཉིན་མ་ཆུ་ཚོད་12་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་21་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་མགྱོནམ་བྱོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་འཁོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6་གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། སྐར་མ་སྟོང་ཕྲག་གཅིག་ཁྱེད་ཀྱི་མིག་ཏོ་ནང་ཐུག་ཟེར་བ་ཅིན་ཁྱེད་ཀྱི་བདེན་འཛིན་རེ་འོང་ག། ཕྱོགས་བཞི་མཚམས་བཞི་ལས་ག་དང་ག་དགྲ་ཟེར་རུང་ག་བ་ལས་ག་དབང་ཆེ་ཟེར་རུང་ངེའི་ལག་པར་ཤི་ནི་གི་དུས་ཅིག་ཤར་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8:30ལུ་ཆད་ལུས་མེད་པར་བྱོན་གནང་ཟེར་མས། ཨ་ཐང་ཊེ་ནིང་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་འབྲེལ་བའི་གནད་དོན་གུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པྲོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ནེ་ཤ་ནཱལ་ཌིཔ་ལོ་མ་ལེ་བཱལ་2 གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་དེ་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.athang.edu.bt ཡང་ན་17115890 གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ་ Bhutan International Education Fair2023 འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཐ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760115དང་7760115ཡང་ཅིན་ གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་ད་རིས་ཀྱི་དོགས་སེལ་གྱི་ལས་རིམ་འདི་འགོ་བཙུགས་ཏེ་སྦེ་ཏེ་ད་རིས་ཚུན་ཚོད་ཀྱི་རིང་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཕུལ་མ་ཚུགས་པར་ཧ་ལམ་ཅིག་ཡར་སོ་ཡི། ད་ད་ལས་འགོ་བཙུགས་ཏེ་སྦེ་ལོག་སྟེ་ར་དོགས་སེལ་གྱི་ལས་རིམ་འདི་ང་བཅས་ཀྱིས་འཕྲོ་མཐུད་སྦེ་ཕུལ་ནི་གི་ཏེ་ད་ལཱ་འགོ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཕུལཝ་ད་གཅིག་ཁར་ལུ་ཏེ་ད་ལས་རིམ་འགོ་དང་པ་འདི་དོགས་སེལ་ག་ཅི་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་འཕྲལ་ཁམས་ཅིག་གི་གནས་ཚུལ་ནང་ལུ་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་བསིལ་མཛོད་ཁང་འདི་ཚུ་ཏེ་ས་གནས་ཁག་ལེགས་པ་ལུ་ཏེ་རྐྱབ་སྦེ་ག་ར་འདུག། ལ་ལུ་རྐྱབ་སྦེ་ག་འདུག། ལ་ལུ་གྲུབ་སོ་ནུག། གྲུབ་སྟེ་ཡོད་མི་འདི་ཚུ་ལག་ལེན་འཐབ་དང་མ་འཐབ་ཀྱི་ཏེ་ད་གནས་ཚུལ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་དེ་ནང་ལུ་དོགས་པ་སེལ་དགོཔ་འདི་ཚུ་ཁོང་ར་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཐུགས་ཁར་ལུ་བསྣམས་ནི་འདུག། ང་བཅས་ཁ་ཐུག་ལས་ཏེ་དེ་ནང་ལུ་བསིལ་མཛོད་ཁང་འདི་ལག་ལེན་འཐབ་ཐངས་ག་དེ་སྦེ་ཨིན་ན་དེ་ནང་ལུ་ལག་ལེན་འཐབ་དགོ་པ་ཅིན་ཏེ་ད་ག་དེ་སྦེ་ར་དེ་ནང་ལུ་ཏེ་ད་ཞུ་བ་འདི་ཚུ་འབད་དེ་གིས་སྦེ་ཏེ་སྒྲིག་བཀོད་འདི་ཚུ་ཡོདཔ་ཨིན་ན་དེ་ཚུ་སྐོར་ལས་ང་བཅས་ཀྱིས་ཚར་གཅིག་དོགས་པ་སེལ་དཔ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་འདི་ཚུ་ག་ཏེ་ཡོད་ག་ག་དེ་སྦེ་འདུག་ག་ག་དེ་སྦེ་ལག་ལེན་འཐབ་ནི་ཨིན་ན་དེ་ཅིག་ང་བཅས་ཀྱིས་སེལ་ཚུགས་ནི་ཨིན་མི་ཁར་ལུ་ཏེ་དེ་ཚུ་གི་དམིགས་ཡུལ་དང་དམིགས་གཏད་ཅིག་ཡོད་དོ་འོང་ལགས། ད་ཨ་ནི་ཚུ་ག་དེ་སྦེ་ར་ཡོདཔ་ཨིན་ན་ཅིག་ང་བཅས་ནཱ་མར་དོགས་པ་སེལ་ད་གེ་མནོ་ཞིནམ་ལས་ད་རིས་དེ་སྦེ་ཕུལ་ནི་འབད་དོ། དེ་འབདཝ་ལས་བརྟེན་ཏེ་སྦེ་ད་རིས་ཀྱི་ནང་ལུ་དོགས་པ་སེལ་བར་ག་དང་ག་བྱོན་ཏེ་ཡོད་གོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས། དེ་ལས་དེ་བཟུམ་སྦེ་ཞིནམ་ལས་ད་རུང་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ཏེ་བཟོ་རིག་འགོ་དཔོན་འཆི་མེད་ཚེ་དབང་ཁོང་ར་གཉིས་ནཱ་ལུ་བྱོན་ཏེ་ནཱ་གཉིས་ཆ་འདི་ཏེ་ད་ཡིག་ཚང་ལྟེ་བ་འདི་ཕུན་ཚོགས་གླིང་འདི་འབད་དེ་འབད་ཞུ་རུང་ནཱ་གཞུང་དོན་གྱི་ཏེ་ཕྱག་ལཱ་དང་ཞུ་ཁ་སྦེ་ཞིནམ་ལས་སྦེ་ང་བཅས་ལུ་དེ་བཟུམ་གྱི་དུས་ཚོད་བཏོན་ཞིནམ་ལས་དོགས་པ་སེལ་ནི་གི་ཞལ་གྱིས་བཞེས་གནངམ་ལས་བཀའ་དྲིན་ཆེ་ཞུ་གེ་ལགས། ལགས་དང་པ་ར་ང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྦེ་ཞུ་དགོ་ནི་མས། ད་ལོ་ངོ་དག་པ་ཅིག་གི་ཧེ་མ་ལུ་ང་ར་གིས་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཅིག་དང་གཅིག་ཁར་ལུ་བཀོད་ཁྱབ་གཙོ་འཛིན་འགོ་དཔོན་ཅིག་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཏེ་ད་འབྲུག་བཟའ་སྤྱོད་ལས་འཛིན་དང་འབྲེལ་བའི་གི་ལས་རིམ་བཟོ་བའི་སྐབས་སུ་ལུ་ཨ་ནི་ཀོལཌ་སི་ཊོ་རེཇ་ཟེར་ང་བཅས་བསིལ་མཛོད་ཁང་འདི་རྐྱབ་ནི་འདི་ཟད་འགྲོ་ལྕི་བའི་གི་ལཱ་ཅིག་ལས་བརྒལ་མེད་ཟེར། ཏེ་རྐྱབ་ཚར་ཏེ་འབད་དེ་འབད་ཞུ་རུང་ཏེ་དེ་འབདཝ་ད་ཕྱི་ཁ་ལས་ནཱ་དེམ་འབད་ཞིནམ་ལས་ཉོ་ས་ད་མེད་དེ་ཁེ། དེ་ནང་ལུ་ཏེ་འགྲོ་སོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་འགྲོ་སོང་འདི་ཏེ་ད་འབོར་ཆེ་ཏོག་ཏོ་ར་འགྱོ་ཡི། དེ་འབདཝ་ལས་བརྟེན་ཏེ་སྦེ་གནམ་མེད་ས་མེད་ཅིག་དེ་ལུ་སེམས་ཤུགས་བསྐྱེད་ནི་མེད་ཟེར་བའི་གི་ལོ་རྒྱུས་རེ་གོ་ཡི། ད་ད་རེས་དེ་སྐབས་ད་ལུ་ས་གནས་ཁག་ལས་ཕར་ལུ་ཏེ་བསིལ་མཛོད་ཁང་འདི་ཚུ་དཔེར་ན་དབང་འདུས་ཕོ་བྲང་དང་གསར་སྤང་ལུ་འབད་བ་ཅིན་རྐྱབ་ས་ནུག། བཀྲ་ཤིས་སྒང་འབད་བ་ཅིན་གྲུབ་ནི་འབད་དེ་གཞལམ་སྒང་འབད་བ་ཅིན་རྐྱབ་ནི་འབད་དེ། ད་ཨ་ནི་འབདཝ་ད་ལུ་ཏེ་ཧེ་མ་འདི་གནམ་མེད་ས་མེད་ཅིག་འོས་འབབ་མེད་དོ་བཟུམ་ད་ད་རེས་སྐབས་ཅིག་ལས་འོས་འབབ་ཡོདཔ་བཟུམ་སྦེ་ཞིནམ་ལས་ས་གནས་ཁག་ལས་ཕར་ལུ་རྐྱབ་དགོཔ་ཐོན་མི་འབདཝ་ད་དེ་གི་རྒྱབ་ཁུངས་ཅིག་གསུང་གནང་ཟེར་བ་ཅིན། ལགས་ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ནཱ་དོགས་སེལ་གྱི་ལས་རིམ་ནང་ལུ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་བསིལ་མཛོད་ཁང་གི་འོས་འབབ་ཡོད་དང་མེད་ཀྱི་སྐོར་ལས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་འདི་གཞི་བཙུགས་མ་འབད་བའི་གི་ཧེ་མ་དང་པ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཞིབ་དཔྱད་ཚུ་མ་བཏུབ་བཏུབ་སྦེ་ཞིབ་འཚོལ་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། ཏེ་ང་བཅས་ར་གིས་མར་ལས་ཞིབ་འཚོལ་འབད་དེ་སྦེ་ཏེ་གྲོས་འཆར་འདི་གཞུང་ལུ་ཕུལ་འབདཝ་ད་གཞུང་གི་ཁ་ཐུག་ལས་ཏེ་འོས་འབབ་འདུག་ག་མིན་འདུག་ག་ཁག་ཆེཝ་འདུག་ག་མིན་འདུག་ག་དེ་བཙུགས་ད་པ་ཅིན་འདི་གིས་ཏེ་གཞུང་དང་མི་སེར་ལུ་ག་དེ་སྦེ་ཕན་ཐོགས་ནི་མས་ག་དེ་ཡང་ཁོང་གིས་དབྱེ་ཞིབ་ལེགས་ཤོམ་སྦེ་གནང་ཞིནམ་ད་སྦེ་ཏེ་ད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་ད་མི་སེར་ལུ་ཕན་ཐོགས་སྦེ་ཏེ་ཞབས་ཏོག་འདི་བྱིན་དགོ་པ་ཅིན་ཏེ་བསིལ་མཛོད་ཁང་སྡོད་རི་རི་སྦེ་ད་ལྟོ་ག་ཏེ་མིན་འདུག་ཟེར། ཏེ་ག་འགོ་བཙུགསཔ་ད་ལུ་ག་ནི་རྐྱབ་མ་ཚུགས་ཏེ་འབད་རུང་ཏེ་ས་གོ་ཁག་གསུམ་བཞི་དེ་ཅིག་ནང་ལུ་ཏེ་བསིལ་མཛོད་ཁང་ཅིག་བཙུགས་ཏེ་སྦེ་དེ་གིས་མི་སེར་ལུ་ཞབས་ཏོག་ཅིག་ཏེ་ཕུལ་ནི་གི་གོ་སྐབས་འདུག་ཟེར། ཏེ་དེ་ཡང་ང་བཅས་ཀྱིས་གཞི་ག་ཅི་ལུ་བཞག་ཞིནམ་སྨོ་ཟེར་བ་ཅིན་དང་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་སློབ་གྲྭ་ནང་ལས་ཕར་ལྟོ་ཐོབ་ཀྱི་སློབ་གྲྭ་ཧ་ལམ་500ལྷགཔ་ཅིག་ཡོད་ལགས། ཏེ་ཨ་ནི་ཚུ་ནང་ལུ་ལྟོ་ཆས་འདི་ཚུ་མང་ཤོས་ཏེ་ང་བཅས་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ད་དཔེ་འབད་བ་ཅིན་ཆུམ་དང་མར་ཁུ་དང་དེ་ལས་ཨོམ་གྱི་རིགས་འདི་ཚུ་འབད་བ་ཅིན་ག་ར་ང་བཅས་FCB གི་ཁ་ཐུག་ལས་ཕུལཝ་ཨིན་ལགས། ཏེ་ཨ་ནི་དང་འདྲཝ་སྦེ་ཏེ་གཞུང་གིས་ཏེ་རེ་བ་འབད་དེ་འབད་རུང་ཁོང་ར་གི་འཆར་གཞི་འདི་ཏེ་ད་ཨ་ནི་ལྟོ་ཐོབ་ཀྱི་སློབ་གྲྭ་ཚུ་ནང་ལས་ཕར་ཤ་གི་རིགས་སྒོ་ནོར་གྱི་ཐོན་སྐྱེད་ཀྱི་རིགས་ཚུ་དེ་ལས་ང་བཅས་BLDC གི་ཁ་ཐུག་ལས་ཏེ་ཕུལ་ཚུགས་པ་ཅིན་ཟེར་ཨ་ནི་བཟུམ་གྱི་འཆར་གཞི་ཅིག་བརྩམས་འབདཝ་ད་ལུ་ཏེ་ད་སློབ་གྲྭ་ནང་ལས་ཕར་བཀྲམ་སྤེལ་འབད་དགོ་པ་ཅིན་ཏེ་ཕར་མ་བཀྲམ་མི་གི་ཧེ་མ་ཏེ་བཞག་ས་གི་ས་གོ་ལེགས་ཤོམ་དགོ་པས་ལགས། ཏེ་མེན་པ་ཅིན་མེདཔ་འགྱོ་ནི་གི་ཉེན་ཁ་འདུག། ཏེ་གཅིག་འདི་ད་སློབ་གྲྭ་ཚུ་ནང་ལས་ཕར་བཀྲམ་སྤེལ་འབདཝ་ད་ལུ་ཏེ་སྤུས་ཚད་དང་ལྡན་པའི་ཏེ་ཕར་བཀྲམ་སྤེལ་འབད་ཚུགས་ནི་གི་དོན་ལུ་གཅིག་གཞི་འདི་གུ་བཞག་སྟེ་སྦེ་ཏེ་བསིལ་མཛོད་ཁང་བཙུགས་དགོ་མི་འདི་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ཏེ་མ་མཁྱེན་མི་ཏེ་གནམ་ལོ་2020 དང་21 ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ནད་ཡམས་ལས་བརྟེན་ཏེ་སྦེ་ལཱ་ཁག་འགྱོ་སྟེ་སྦེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་ཚོད་བསྲེ་གི་རིགས་ཀེ་བ་འདི་ཚུ་མ་བཏུབ་བཏུབ་སྦེ་ཁོང་གིས་ཐོན་ཤུགས་འབོར་ཆེ་ཏོག་ཏོ་སྦེ་བཏོན་ཏེ་འབད་རུང་ཏེ་ད་འདི་ནད་ཡམས་ལས་བརྟེན་ཏེ་སྦེ་མར་ཚོང་ལམ་འདི་ཚུ་ཡང་མེདཔ་འབདཝ་ད་ལུ་ཏེ་ཡང་ ཏེ་ང་བཅས་ར་ནང་འཁོད་ནང་ལུ་བཟའ་སྤྱོད་འབད་མ་ཚུགསཔ་ཡང་ཕྱིར་ཚོང་ལེགས་ཤོམ་སྦེ་འཐབ་མ་ཚུགསཔ་ཡང་ང་བཅས་ར་ལུ་ཏེ་བསིལ་མཛོད་ཁང་ཏེ་ལེགས་ཤོམ་ཅིག་མེདཔ་འབདཝ་ད་ལུ་ཏེ་ལེ་ཤ་སྦེ་མེདཔ་འགྱོ་དགོཔ་ཐོན་སོ་ཡི་ལགས། ཨ་ནི་འབདཝ་ད་ལུ་ཏེ་བསིལ་མཛོད་ཁང་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་ར་བསིལ་མཛོད་ཁང་ནང་ལུ་བཙུགས་སྦེ་ཏེ་དགོཔ་དང་དགོཔ་དང་འདི་ནང་ལས་བཀྲམ་སྤེལ་འབད་ནི་གི་གོ་སྐབས་འདུག་ཟེར་ཏེ་གཞི་གུ་འདི་གཞི་འདི་གུ་བཞག་ཞིནམ་ད་སྦེ་ཏེ་གཞི་བཙུགས་འབད་མི་གི་རྒྱུ་མཚན་འདི་འདི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ནང་ལུ་སེལ་དགོཔ་ཅིག་འདི་ད་ནི་འགྲོ་སོང་གི་ཅིག་ཞུ་ཡི། ང་གིས་ནཱ་ལགས་བཟའ་སྤྱོད་ཀྱི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ནང་འདྲེན་འབད་ད་མི་འདི་ཁེ་བསིལ་མཛོད་ཁང་ནང་བཞགཔ་འདྲཝ་ཅིག་འབད་བ་ཅིན་འགྲོ་སོང་འདི་ཧིང་གིས་ཐོན་འགྱོ་ཡི། ལོག་སྟེ་ནཱ་ལས་བཏོན་ཏེ་སྦེ་བཙོང་མི་ག་ལས་གོང་འདི་ནང་འདྲེན་འབད་མི་དང་ཕྱདཔ་ད་ལུ་མཐོ་སུ་ཅིག་སྦེ་གནས་འོང་ཟེར་བའི་གི་དོགས་པ་ཅིག་དང་ཏེ་ད་ཐུགས་འཆར་ཅིག་ཧེ་མ་བཞུགས་མི་ཚུ་བཀོད་དེ་ཡོད། ད་རེས་ཀྱི་གནས་སྟངས་ནང་ལྷོདཔ་ད་ལུ་ག་དེ་སྦེ་བཞུགས་ག་ཟེར། ད་ནང་འདྲེན་འབད་མི་དང་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་གོང་ཚད་ཀྱི་ཐད་ཁར་ལྷོདཔ་ད་གནས་སྟངས་ཁག་གཉིས་སྦེ་གཟིགས་དགོཔ་འདུག་མནོཝ་མས་ལགས། ད་དཔེ་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་གནམ་ལོ་2021དང་21བཟུམ་ཅིག་ལུ་འབད་བ་ཅིན་ཏེ་ང་བཅས་ར་གི་མར་སོ་ནམ་གྱི་ཐོན་སྐྱེད་དཔེ་འབད་བ་ཅིན་ས་ག་ཨིན་མས། ནི་དང་འདྲཝ་སྦེ་ང་བཅས་ར་གི་ཀེ་བ་འདི་དང་ང་བཅས་ར་གི་ཚོང་ལམ་འདི་མང་ཤོས་ཕར་རྒྱ་གར་རྒྱལ་ཁབ་ནང་ཨིན་ལགས། ཏེ་རྒྱ་གར་རྒྱལ་ཁབ་ནང་ལུ་ཁོང་ར་གི་ཀེ་བ་གི་ཐོན་ཤུགས་འདི་གནམ་མེད་ས་མེད་ལེགས་ཤོམ་ཡོད་པའི་སྒང་ལས་ཏེ་ང་བཅས་ར་གིས་ཕར་ཕྱིར་ཚོང་འབད་ནི་གི་གོ་སྐབས་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཕར་མ་པ་ར་གོ་སྐབས་མེད་པའི་སྒང་ལས་ང་བཅས་ཐ་ན་ཏེ་ད་ཀེ་ཇི་1ལུ་ཏི་རུ་10དེ་ཅིག་ནང་འབག་ད་ཟེར་སླབ་སྟེ་འབད་རུང་ཏེ་གོང་ཚད་འདི་གུ་ཡང་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པར་ལཱ་ཁག་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་འདི་ཚུ་ཕར་ཉོ་མི་མེད་དེ་འབད་རུང་ང་བཅས་ཨུ་ཚུགས་བསྐྱེད་དེ་སྦེ་ཕར་བཙོང་མ་དགོ་པར་འབད་ཞིནམ་ད་ཏེ་ང་བཅས་ར་གི་བསིལ་མཛོད་ཁང་ནང་ལུ་བཙུགས་བཞག་ཞིནམ་ད་སྦེ་ཏེ་ལོག་སྟེ་ཏེ་ང་བཅས་ར་རྒྱལ་ཁབ་མི་སེར་ཚུ་ལུ་བཀྲམ་པ་ཅིན་འདི་གིས་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན། ཏེ་དྲི་བ་གཉིས་པམ་གྱི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་བཟུམ་འབད་བ་ཅིན་ཏེ་གོང་ཚད་ཀྱི་ཁྱད་པར་འདི་ཡོད་ལགས། མ་པ་བསིལ་མཛོད་ཁང་ནང་བཙུགས་འབདཝ་ད་ལུ་ད་འདི་ནང་ལུ་དང་པ་གློག་མེ་ཏེ་འདི་དང་འཁྲིལ་ཏེ་སྦེ་འདི་ནང་ལུ་འཛིན་སྐྱོང་འཐབ་མི་དེ་ལས་རྡོ་ཕབ་ལེན་འབད་མི་གི་ལེ་བར་ལཱ་འབད་མི་ཚུ་བཙུགས་འབདཝ་ད་གོང་ཚད་འདི་ཐེབས་འགྱོ་འོང་ལགས། ཏེ་འགྱོ་སྟེ་འབད་རུང་ཏེ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཐུགས་བཞེད་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་ཏེ་འགྱོ་དགོ་པ་ཅིན་ཏེ་ང་བཅས་ར་ནང་འཁོད་ཐོན་མི་ལུ་ཏེ་རྒྱབ་སྐྱོར་ག་དེ་མང་མང་འབད་དགོ་པས། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཁྱད་པར་ཡོད་མི་འདི་ཐད་རི་བ་རི་ལགས། དཔེ་འབད་བ་ཅིན་ད་ང་བཅས་ཀྱི་འབྲུག་པའི་གི་ཀེ་བ་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་འབད་བ་ཅིན་ཀེ་ཇི་1ལུ་ཏེ་ང་བཅས་མར་ལས་བུང་ཚོང་སྦེ་ཕྱིར་ཚོང་འཐབ་ད་ར་ཀེ་ཇི་1ལུ་ང་བཅས་དངུལ་ཀྲམ་30 ཏི་རུ་30དེ་ཅིག་སྦེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ལགས། ཏེ་ད་མར་ཀོལཌ་སི་ཊོར་ནང་བཙུགས་ད་པ་ཅིན་ཟླཝ་3དེ་ཅིག་བཙུགས་ཏེ་འབད་རུང་དེ་ནང་ལུ་གློག་མེ་དང་དེ་ཚུ་གི་ཁྲལ་རྩིས་འབདཝ་ད་ག་ནི་མ་འགྱོ་སྟེ་འབད་རུང་འབད་མི་ཚུ་30དང་35གི་བར་ན་ཡར་འགྱོ། ཏེ་ཨ་ནེམ་ཅིག་གི་བར་ན་ལུ་ཏེ་ཨ་ནེམ་ཅིག་གི་བར་ན་ལུ་རྒྱ་གར་གྱི་ཀེ་བ་ཚུ་ཐོན་ནི་འགོ་བཙུགས་པས་ལགས། ཁོང་གི་ཀེ་བ་དེ་ཐོན་མི་སྒང་ལས་ཀེ་ཇི་1ལུ་ཏི་རུ་10 15སྦེ་ཨ་ནེ་སྦེ་ཐོནམ་ད་ལུ་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་གནམ་དང་ས་གི་ཁྱད་པར་ཡོད། ཨིནམ་ད་ལུ་ད་ང་བཅས་ར་གིས་རེ་བ་འབད་དེ་འབད་བ་ཅིན་ད་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལས་ཕར་འགྱོཝ་ད་ལུ་ཚོང་ལམ་མ་པ་ར་ལེགས་ཤོམ་མེད་པའི་གི་གནས་སྟངས་ནང་ལས་ཕར་འགྱོཝ་ད་ལུ་ཏེ་ནཱ་བསིལ་མཛོད་ཁང་ནང་ལུ་ག་ར་བཙུགས་མ་ཚུགས་ཏེ་འབད་རུང་ག་ཤོངམ་ཅིག་ག་འོས་འབབ་ཡོད་མི་ཅིག་མར་ལུ་བཙུགས་ཞིནམ་ད་སྦེ་ཏེ་ལོག་སྟེ་ནཱ་བཀྲམ་སྤེལ་འབད་བ་ཅིན་གོང་ཚད་ཀྱི་ཐད་ལས་འབད་རུང་ཏེ་ཧ་ལམ་འདྲ་སུ་ཀོ་སུ་སྦེ་འགྱོ་ནི་མས། ཏེ་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་འབད་རུང་དེ་གིས་ཁེ་ཕན་སྦོམ་ཐོགས་ནི་མས་ཟེར་ཏེ་འདི་གུ་གཞི་བཞག་སྟེ་སྦེ་ཨིན་ཟེར་ཞུ་ནི་ལགས། ད་ནི་བཟོ་རིག་གི་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་རེས་ང་བཅས་ར་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་གཉིས་ཏེ་རྐྱབ་སྟེ་སྦེ་འདུག་སྨོ་ཤིག་ལགས། གསར་སྤང་ལུ་ཅིག་དང་དབང་འདུས་ཕོ་བྲང་ལུ་ཅིག། དེ་གི་རྐྱབ་མི་གི་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་དངུལ་ཀྲམ་ས་ཡ་94་94་མི་ལི་ཡོན་འདི་ཅིག་བཏང་ད་པའི་གི་ལོ་རྒྱུས་སྦེ་འབདཝ་ད་ལུ་འགྲོ་སོང་འདི་སྦོམ་སྦེ་ར་གནས་ད་ནུག། འགྲོ་སོང་སྦོམ་སྦེ་གནསཔ་ལས་བརྟེན་ཏེ་གིས་སྦེ་ད་འབྲུག་བཟའ་སྤྱོད་ལས་འཛིན་འདི་ང་བཅས་ད་ཚོང་འབྲེལ་གྱི་བཟའ་སྤྱོད་སྦེ་བརྩི་དོ་བ་སྨོ་ཤིག་ལགས། ད་ཕར་བཏང་ནི་གི་འགྲོ་སོང་འདི་སྦོམ་སྦེ་གནས་ཡར་སོ་ནུག། ད་ཚུར་ལོག་ནི་གི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དམ་ཅིག་ཁེབ་ས་བཟོ་མི་གི་ཏེ་ད་ཡིག་ཚང་ཅིག་ཨིན་མས་ས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་སོང་འདི་སྦོམ་སྦེ་གནས་ཤོརཝ་ད་ལུ་དེ་གཉིས་རྟགས་མཐུན་ཏོག་ཏོ་ཅིག་སྦེ་ཡིག་ཚང་གི་ལྟ་བ་དང་ཟད་འགྲོ་བཏང་མི་འདི་རྟགས་མཐུན་ཏོག་ཏོ་ཅིག་སྦེ་ག་དེ་འགྱོ་ཚུགས་ག་མནོ་བའི་གི་དོགས་པ་ཟ་ནི་ཐོནམ་མས། ཨ་ནི་ཟད་འགྲོ་དེ་ཅིག་གནས་དགོ་པའི་གི་རྒྱབ་ཁུངས་ཅིག་བཟོ་རིག་གི་ཁ་ཐུག་ལས་བཀོད་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་འབྲུག་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལེགས་པའི་ཕྱི་མི་གི་དྲི་བའི་གི་ལན་ཞུ་དོ་ཅིག་འབད་བ་ཅིན་ལགས། མ་པ་ད་ལྟོ་དབང་འདུས་དང་གསར་སྤང་གི་འདི་མཇུག་བསྡུ་ཡི་ལགས། ཏེ་ཤོང་ཚད་མེ་ཊིག་ཊོན་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨིན་ལགས། ཏེ་ད་ལྟོ་ཁ་གླིང་གི་ལྷོདཔ་ད་ཡང་ཏེ་ད་ལྟོ་རྐྱབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མམ་གྱི་ཟླཝ་གི་ནང་ལུ་འདི་རྐྱབ་ཚར་དོ་འོང་ཟེར་ར་མནོཝ་མས་ལགས། ད་མ་པ་ཟད་སོང་ཡོངས་བསྡོམས་འདི་ད་154དེ་ཅིག་ས་ཡ་ཨམ་ཅིག་འགྱོ་ཡི་ལགས། ད་ཨམ་ཅིག་འགྱོ་དགོ་མི་གནད་དོན་གཙོ་བོ་འདི་ར་ད་མ་པ་ན་ཧིང་གི་དབྱིན་ལོ་2021ནང་ལུ་འགོ་བཙུགས་ཡི་ལགས། ཏེ་ནད་ཡམས་ཀྱིས་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ནཱ་གིས་མ་མཁྱེན་མི་ད་འབྲུག་མི་མི་སེར་ཡོངས་ཀྱིས་མཁྱེན་ལགས། ད་དང་པ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་རིགས་དང་དེ་ལས་ང་བཅས་ར་བིལ་ཌིང་མེ་ཊི་རི་ཡལ་ཟེར་བོ་ལགས། ཨ་ནི་མཁོ་སྒྲུབ་འབད་ནི་གི་གོང་ཚད་ཡར་ད་འགྱོ་ཡི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སི་ཀིལ་ལེ་བར་ཟེར་ང་བཅས་ར་གི་མཁས་མཆོག་ད་ ཨ་ནི་གི་ལཱ་འབད་བའི་གི་ལེ་བར་དགོ་པས་པ་ལགས། ཨ་ནི་འབདཝ་ད་ལུ་ག་ར་ཕྱི་ཁ་ལས་འོང་དགོ་པས་ལགས། ཏེ་ང་བཅས་ཀྱི་བཟོ་བཀོད་འདི་ད་བཟོ་སྐྲུན་ད་འབད་མི་འདི་ད་PEB ཟེར་པྲི་ཨིན་ཇི་ནིརཌ་བིལ་ཌིང་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ཙི་གོང་ཚད་ཡར་འགྱོ་ཡི་ལགས། ད་ང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ཨ་ཙི་ལཱ་ཁག་ཅིག་འོང་ལགས། ལོ་ལྔ་ལོ་10་ཏེ་ལོ་15་གི་རིང་ལུ་འདི་ད་ལྟོ་ཟད་སོང་ཟད་འགྲོ་རྐྱབ་མི་འདི་ལོག་སྟེ་འོང་ཟེར་ར་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་ནང་ལུ་ཅིག་ཨ་ནི་གསལ་གནང་དགོ་ནི་མས་ལགས། ད་མ་པ་ད་སྤུས་ཚད་དང་ཡོདཔ་སྦེ་རྐྱབ་ཞིནམ་ལས་དེ་ནང་ལུ་ང་བཅས་ར་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་ཡང་མཁོ་ཆས་ཀྱི་གོང་ཚད་ཡང་ཏེ་ད་དེ་བཟུམ་སྦེ་ཁྱད་རིག་དང་ལྡན་མི་མི་མ་ཐོབ་དང་བརྟེན་ཏེ་སྦེ་ཡར་འཛེགས་ཏེ་འགྱོ་ཡི་ཟེར་ལོ་རྒྱུས་དེ་སྦེ་གསུངས་ཏེ། ད་ཅིག་ཨ་ནི་ང་བཅས་ཀྱི་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་ཟེར་ག་ལས་འདི་མང་ཤོས་ཅིག་གིས་ར་ཀེ་བ་བསགས་བཞག་ས་བཟུམ་ཨེ་པཱལ་བསགས་བཞག་ས་བཟུམ་གྱི་ཁྱད་པར་ལས་བརྒལ་ཏེ་གིས་སྦེ་དེ་ནང་ལུ་ཀམ་པཱརཊ་མེནཊ་ཟེར་ང་བཅས་ཀྱིས་དེ་ནང་ལུ་ཅིག་འདི་སོ་སོ་རྐྱབ་ཞིནམ་ལས་གཞན་མི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་དང་འབྲེལ་བའི་ཐོན་སྐྱེད་འདི་ཚུ་འདི་དེ་ནང་ལུ་རྩིས་ར་མེདཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་འདི་ནང་ད་རེས་ཀྱི་ནཱ་བུ་གིས་བཟོ་བཀོད་འབད་མི་ནང་ག་དེ་སྦེ་ཡོད་གོ། ལགས་ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་བཟོ་བཀོད་འདི་གསར་སྤང་ལུ་གཅིག་དབང་འདུས་ལུ་གཅིག་དེ་ལས་གཅིག་འདི་ཁ་གླིང་ལུ་རྐྱབ་མི་འདི་བཟོ་བཀོད་11་ཨིན་ལགས། ཨ་ནི་འབདཝ་ད་ལུ་ད་བསིལ་མཛོད་ཁང་རེ་རེ་ནང་ལུ་ད་ཁང་མིག་ཅམ་བར་14་དེ་ཅིག་ཡོད་པས་ལགས། ཏེ་འདི་ནང་ལུ་ཡང་ད་ཚོད་བསྲེ་གི་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་21་ལས་30་ཚུན་ཚོད་ལགས་ཨེམ་ཅིག་ཤོང་ཟེར་ཡོད་ལགས། ཨ་ནི་འབདཝ་ད་ལུ་ཅམ་བར་བརྒྱད་ཡོད་ལགས། དེ་ལས་སྒོ་ནོར་གྱི་ཐོན་སྐྱེད་མར་དང་དར་ཚི་བཙུགས་ནི་གི་དོན་ལས་ཅམ་བར་གཉིས་ཡོད་ལགས། དེ་མ་ཚད་ཤ་བཙུགས་ནི་གི་དོན་ལས་ཡང་ཅམ་བར་གཉིས་དེ་ཅིག་ཡོད་པས་ཟེར་ཞུ་ནི་ཨིན་ལགས། དེ་ལས་མཛོད་ཁང་ད་བསིལ་མཛོད་ཁང་ནང་ལུ་བཙུགས་མ་དགོ་པའི་ཅ་ཆས་ད་ཧེ་མ་བསིལ་མཛོད་ཁང་ནང་ལུ་བཙུགས་ནི་གི་འབད་མི་གི་ཅ་ཆས་ཚུ་ཅ་ནམ་ཚུ་ཡང་ཏེ་ཨ་ནི་མཛོད་ཁང་ནང་ལུ་བཞག་ནི་གི་དོན་ལས་ཡང་ཤོང་ཚད་མེ་ཊིག་ཊོན་100་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་མཛོད་ཁང་གི་དབང་འདུས་ལུ་རྐྱངམ་ཅིག་མེན་ལགས། ཤོ་མཉམ་སྦེ་ད་ལྟོ་ཡོད་མི་གི་བསིལ་མཛོད་ཁང་གསུམ་ཆ་ར་ནང་ལུ་ར་ཏེ་ཁང་མིག་14་དེ་ཅིག་ཡོད་ཟེར་ཞུ་ནི་ཨིན་ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས། ད་ཅི་ད་ཐད་ཁམས་ཅིག་གི་གནས་ཚུལ་ནང་ལུ་ང་བཅས་ཀྱིས་ཏེ་མཇལ་བའི་འབདཝ་ད་ལུ་མ་པ་གནས་ཚུལ་ལས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ར་བཏང་བཏངམ་ཨིན། དེ་ནང་ལུ་བཏང་བའི་འབདཝ་ད་ལུ་ག་ཅི་འདུག་གོ་ཟེར་བ་ཅིན་དབང་འདུས་དང་གསར་སྤང་ལུ་རྐྱབ་སྟེ་སྦེ་ཡོད་པའི་གི་ཏེ་ད་ཅི་ཞུ་དོ་བཟུམ་སྦེ་ར་འགྲོ་སོང་མ་དངུལ་ས་ཡ་94་དེ་ཅིག་བཏང་སྟེ་ཡོད་མི་འདི་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར། མི་སེར་ལུ་ཏེ་ད་མི་སེར་གྱི་དོན་ལུ་དགོཔ་ཅིག་འདི་འབད་རུང་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར་བའི་གི་གནད་དོན་འདི་ཏེ་ད་ཅི་ཁྱོད་ར་གིས་གསུང་མི་ལུ་གཞི་བཞག་པ་ཅིན་ཉོ་མི་འདི་ཚུ་ཡོད་པའི་སྐབས་སུ་ལུ་ཏེ་ད་ཕྱི་ཁར་བཙོང་ནི་ཅིག་དང་ཉོ་མི་མེད་པར་སྡོད་པའི་སྐབས་སུ་ལུ་བསིལ་མཛོད་ཁང་ནང་ལུ་བཙུགས་ནི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་ད་རེས་ལག་ལེན་འཐབ་མ་ཚུགས་པར་ལུས་མི་འདི་ཕྱི་ཁར་བཙོང་མི་གི་རོགས་མཁོ་མངགས་དང་འཁྲིལ་ཏེ་སྦེ་ཕྱི་ཁར་བཙོང་ནི་འདི་མང་སུ་ཅིག་རོགས་མཁོ་མངགས་དང་འཁྲིལ་ཏེ་སྦེ་བཙོང་དཔ་ལས་བརྟེན་ཏེ་སྦེ་ཏེ་ད་རེས་ཕར་བསིལ་མཛོད་ཁང་ལག་ལེན་འཐབ་མི་མེད་པར་ཞིནམ་ལས་གནས་ཚུལ་ལུ་ད་མཐུན་ཏོག་ཏོ་སྦེ་ཡར་སོངམ་ཨིན་ན་ཡང་ན་གནད་དོན་གཞན་མི་ལས་བརྟེན་ཏེ་ཨིན་ན་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། དང་པ་ནཱ་གི་ལན་འདི་མ་ཞུ་བའི་གི་ཧེ་མ་ད་ཅི་ངེ་གི་མཉམ་རོགས་ནཱ་བཟོ་རིག་འགོ་དཔོན་གྱིས་ཞུ་མི་གུ་ཁ་སྐོང་མདོར་བསྡུས་ཅིག་ཞུ་བ་ཅིན་ད་ཕར་བཏང་མི་གི་ཐད་ཁར་ལྷོདཔ་ད་འདི་ང་བཅས་འགྲོ་སོང་གི་ཐད་ཁར་འབད་བ་ཅིན་ས་ཡ་150་ལྷགཔ་ཅིག་ཡར་སོ་ཡི་ལགས། ནཱ་བཟོ་རིག་འགོ་དཔོན་གྱིས་ཞུ་དོ་བཟུམ་སྦེ། ཏེ་ད་ཅི་ནཱ་གི་དྲི་བ་ནང་ལུ་ད་འགྲོ་སོང་འདི་སྦོམ་སྦེ་བཏང་ནུག། ཏེ་ད་ཚོང་གི་ལཱ་ཅིག་འབད་ནི་འདི་གིས་ཚུར་ད་ཐོབ་ནི་གི་གོ་སྐབས་ག་དེ་སྦེ་ཡོད་ག་ཟེར་ཏེ་ང་ར་གིས་གོ་བ་དེ་ཨ་ནི་སྦེ་ལེན་ཡི་ལགས། ད་ད་ལྟོ་མར་བཙུགས་དགོ་མི་འདི་ད་གཞུང་གི་འཆར་གཞི་དང་གཞུང་གི་དམིགས་ཡུལ་འབད་དེ་འབད་རུང་འདྲ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་རེ་བ་འབད་དེ་འབད་རུང་ཏེ་ད་གཙོ་བོ་ར་མི་སེར་ལུ་ཞབས་ཏོག་བཟུམ་སྦེ་ཏེ་གཞུང་གིས་ཐུགས་བཞེད་གནང་ས་ཡང་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཕར་འགྲོ་སོང་བཏང་མི་འདི་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ར་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གུ་མེན་པར་འབད་ཞིནམ་ད་གཙོ་བོ་ར་མི་སེར་ཁག་ཆེ་མི་མཁོ་འདོད་སྐྱེ་མི་ཚུ་ལུ་ཏེ་དང་པ་ར་ཁོང་ལུ་མཐུན་རྐྱེན་འདི་ཏེ་མཐུན་རྐྱེན་གྱི་ཞབས་ཏོག་འདི་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཕར་བཏང་མི་གི་འགྲོ་སོང་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ལས་རྩིས་དེ་སྦེ་ར་རྐྱབ་དོ་འགྱོ་བ་ཅིན་ཏེ་མ་གི་ད་གླ་ཆ་ཁར་བཏང་མི་གི་ཁང་གླ་གི་གླ་ཆ་འདི་ཚུ་གནམ་མེད་ས་མེད་མཐོ་དྲགས་སྦེ་ཡར་འོང་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་གླ་ཆ་ཚུ་གི་ཐད་ད་རིམ་གྱི་གླ་ཆ་ཚུ་གི་ཐད་ཁར་ལྷོདཔ་ད་ཡང་ཏེ་ད་ཁེབ་ས་གུ་མ་བལྟ་བར་སྦེ་ནོན་ཀོ་མར་ཤལ་སྦེ་ཏེ་ཞབས་ཏོག་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་ཁོང་གིས་ཏེ་ཞབས་ཏོག་སྤྱོད་རུང་སྤྱོད་ཚུགསཔ་སྦེ་ཏེ་འདི་གུ་མནོ་བསམ་བཏང་སྟེ་སྦེ་ཡོད། ཏེ་ཨ་ནི་འབདཝ་ད་ལུ་ད་ཕར་བཏང་མི་གི་འགྲོ་སོང་ག་ར་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ཐོབ་ཚུགས་ག་ཟེར་བ་ཅིན་འདི་དུམ་གྲ་ཅིག་ལཱ་ཁག་བཏང་འོང་ཟེར་ཞུ་ནི་ཨིན། ཨིནམ་ད་ལུ་ད་ཞབས་ཏོག་གི་ཐད་ལས་སྦེ་ཏེ་མི་སེར་ཚུ་ལུ་ཕན་ཐོགས་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་མར་གསར་སྤང་དང་དེ་ལས་ག་ཅི་ཕར་དབང་འདུས་ཕོ་བྲང་གི་བསིལ་མཛོད་ཁང་འདི་རྐྱབ་ཚར་སྦེ་ཏེ་ད་ལྟོ་གཡོག་མ་བཀོལ་བར་དེ་སྦེ་ར་ཏེ་ལུས་སོ་ནུག། མི་གིས་ཏེ་འདི་མ་པ་ར་མི་སེར་གྱིས་ཏེ་སྤྱོད་ནི་གི་ཐུགས་འདོད་ར་མེད་པ་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ང་ར་གིས་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ད་འདི་ཚེ་ནཱ་ལས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ལུ་ཏེ་ད་ཁྱབ་སྤེལ་གནང་དོ་བཟུམ་སྦེ་ར་ཏེ་མ་པ་དེ་ཙམ་ཅིག་ར་ཨིན་ཟེར་ཞུ་ནི་ཨིན། ད་ཨིན་དེ་འབད་རུང་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་དགོ་མི་འདི་ཏེ་མ་ང་བཅས་གསར་སྤང་བཟུམ་གྱི་འབད་བ་ཅིན་གསར་སྤང་དང་དབང་འདུས་ཕོ་བྲང་གི་བསིལ་མཛོད་ཁང་གཉིས་ཆ་ར་ད་ལྟོ་རྐྱབ་ཚར། རྐྱབ་ཚར་ཏེ་སྦེ་ཏེ་ང་བཅས་ཕར་བཟོ་རིག་དང་ཁག་འབག་གི་ལཱ་འབད་མི་ལས་ང་བཅས་ཀྱིས་རྩིས་ལེན་ཏེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དང་པ་ད་ལྟོ་མཇུག་བསྡུ་སྟེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་ཡིག་ཚང་གི་ཁ་ཐུག་ལས་ད་ང་བཅས་ར་གིས་རེ་བ་འབད་དེ་འབད་རུང་མ་གི་འདི་རྐྱབ་ཚར་ཞིནམ་ལས་ག་ཏེ་འགྱོ་འགྱོ་གཡོག་བཀོལ་ནི་གི་ཏེ་ང་བཅས་ར་གི་དམིགས་ཡུལ་ལས་དེ་སྦེ་ར་ཨིན། ད་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཕར་རྫོང་ཁག་20གི་དྲག་ཤོས་རྫོང་བདག་ཚུ་དང་ཏེ་རྫོང་ཁག་གི་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་ར་ང་བཅས་ཀྱིས་ཡི་གུ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་བསིལ་མཛོད་ཁང་གཉིས་དབང་འདུས་ཕོ་བྲང་དང་གསར་སྤང་གི་འདི་ཏེ་ད་གྲ་སྒྲིག་ཡར་སོ་ཡི། ད་བཅོ་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་ལུ་ད་ཚོད་བསྲེ་གི་འབད་དེ་འབད་རུང་འདྲ། ཏེ་སྒོ་ནོར་གྱི་ཐོན་སྐྱེད་འབད་དེ་འབད་རུང་འདྲ། དེ་ལས་ཚོད་བསྲེ་གི་རིགས་རྣམས་འབད་དེ་འབད་རུང་ཏེ་ཁང་མིག་ཨ་ནེམ་ཅིག་ཡོད། ཏེ་གླ་ཆ་འབད་བ་ཅིན་ཨ་ནེམ་ཅིག་འགྱོ་འོང་ཟེར་མི་འདི་ང་བཅས་ཁོང་ལུ་ཏེ་ཡི་གུ་ཕུལ་ཏེ་སྦེ་ཡོད། ཨ་ནི་དང་འདྲཝ་སྦེ་ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཏེ་ད་ཝེབ་སའིཊ་ནང་འབད་དེ་འབད་རུང་འདྲ། ཏེ་ང་བཅས་ར་ཕེསི་བུཀ་ནང་ལས་ཕར་ཏེ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་དང་པ་ད་གཡོག་བཀོལ་མི་ད་ད་ལྟོ་མར་ལུས་སོང་མི་འདི་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཚ་ཁ་མ་ཚུད་པར་སྦེ་ལུས་ལུསཔ་སྦེ་མེན། མི་སེར་ཚུ་གིས་དང་འདོད་བསྐྱེད་མ་བསྐྱེད་པར་སྦེ་མེན་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཁོང་ལུ་གོ་བ་བརྡ་སྤྲོད་འབད་བའི་སྒང་ལུ་ཨིན་ཟེར་ཞུ་ནི་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་འདི་ང་བཅས་ག་ར་གིས་ཤེས། ང་བཅས་ར་འབྲུག་རྒྱལ་ཁབ་ནང་ལས་སོ་ནམ་གྱི་ཐོན་ཤུགས་ཚུ་ཤུགས་སྦེ་ར་ནམ་ཐོནམ་སྨོ་ཟེར་བ་ཅིན་དབྱིན་ཟླ་དྲུག་པ་ལས་འགོ་བཙུགསཔ་ཨིན་ལགས། དབྱིན་ཟླ་དྲུག་པ་ལས་དེ་ལས་ཚོད་བསྲེ་གི་རིགས་འབད་དེ་འབད་རུང་ཀེ་བ་འབད་དེ་འབད་རུང་ཏེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་ཕར་ཕྱིར་ཚོང་གི་དོན་ལུ་ལྷོད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨིན་རུང་ད་ལྟོ་ཐད་ཀར་དུ་གོ་སྐབས་ག་ཅི་ཕུལ་ཚུགསཔ་གོ་ཟེར་བ་ཅིན་ད་ང་བཅས་ཨ་ནི་བསིལ་མཛོད་ཁང་གཉིས་གཡོག་བཀོལ་ཞིནམ་ད་སྦེ་ཏེ་ད་སྒོ་ནོར་གྱི་ཐོན་སྐྱེད་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་དང་འདྲཝ་སྦེ་ཤ་དང་མར་འདི་ཚུ་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་དུས་ཚོད་ལས་ཕུལ་ཚུགས་ཟེར། ཏེ་ཚོད་བསྲེ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་ད་མཐུན་རྐྱེན་འདི་གྲ་སྒྲིག་ཡར་སོ་ཡི། དེ་འབདཝ་ད་མི་སེར་གྱི་ཁ་ཐུག་ལས་ད་ལྟོ་ཏེ་ཁོང་ར་གི་ཐོན་ཤུགས་ར་ད་ཏེ་གྲ་སྒྲིག་མི་འགྱོ་འོང་མནོཝ་མས་ལགས། ཏེ་ནམ་ན་ཟེར་དབྱིན་ཟླ་དྲུག་པ་བདུན་པ་ལས་དེ་ལས་ཁོང་བཞག་ནི་གི་ཐུགས་འདོད་ཡོད་མི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་ཚུགས། ད་ཨ་ནི་འབདཝ་ད་ལུ་ད་ང་བཅས་FCBགི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བསིལ་མཛོད་ཁང་འདི་ཏེ་གཞུང་གི་མ་དངུལ་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་གནང་འབད་ནི་འདི་གིས་ཏེ་རྐྱབ་སྦེ་མ་བཏུབ་བཏུབ་སྦེ་རྐྱབ་སྟེ་ཡོད། དེ་ནང་ལུ་མཐུན་རྐྱེན་ཚུ་ཡང་ག་ར་བཙུགས་ཏེ་ཡོད། བདག་འཛིན་འབད་མི་ཚུ་ཡང་བཙུགས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་གིས་བལྟཝ་ད་འདི་ད་ལྟོ་དུས་ཚོད་ཁར་ལུ་ཀྲིག་ཀྲི་སྦེ་སོ་ནམ་གྱི་ཐོན་ཤུགས་ཚུ་ཞིང་ཁ་ལས་མ་བཏོན་མི་གི་སྔ་གོང་ལས་ཏེ་ང་བཅས་ཀྱིས་གྲ་སྒྲིག་འགྱོ་མི་འདི་འདི་གནམ་མེད་ས་མེད་ཏེ་ཨེ་ཀོར་ལས་སྦེ་ཡར་སོ་ཡི་ཟེར་ང་ར་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་ས་གོ་དང་བསྟུན་ཏེ་མི་གིས་མཐུན་རྐྱེན་ཕུལ་དགོཔ་ཁག་ཆེ་ནི་མས་པ་ལགས། དཔེར་ན་ནཱ་གིས་གསུངས་ཏེ་ཏེ་གཞལམ་སྒང་ལུ་ཡང་ཏེ་རྐྱབ་དོ་ཟེར། དེ་ལས་དེ་བཟུམ་སྦེ་ཁ་གླིང་ལུ་ཡང་ཏེ་རྐྱབ་དོ་ཟེར་སྨོ་ཤིག་ལགས། དེ་ལས་དེ་བཟུམ་སྦེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་གསར་སྤང་ལུ་ཡང་གྲུབ་ས་འདུག། ཏེ་གཞན་མི་ནང་ཕར་རྐྱབ་ནི་གི་འཆར་གཞི་འོང་ག་མི་ཤེས། ཨ་ནི་འབདཝ་ད་ལུ་མཐུན་རྐྱེན་གཙོ་བོ་ག་ཏེ་ལས་བཏོནམ་མས་ག། མཐུན་རྐྱེན་དང་འཁྲིལ་འཁྲིལ་བའི་གི་བསིལ་མཛོད་ཁང་ཚུ་མ་རྐྱབ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་ལ་ལུ་ཅིག་ཏེ་ད་གཞུང་གི་ཏེ་ད་འཆར་གཞི་དང་ལས་རིམ་དང་དམིགས་གཏད་དང་འཁྲིལ་ཏེ་གིས་སྦེ་ཏེ་ཡང་ཅིན་ཁས་བླངས་འོང་ག་མི་ཤེས་ལགས། ཏེ་འུ་ཅག་བཞག་སྟེ་སྦེ་ཕར་རྐྱབ་ད་པ་དོན་དག་མེད། དེ་འབདཝ་ད་ལུ་ཕར་བཅོལ་མི་མེདཔ་འདྲཝ་ཅིག་འབད་བ་ཅིན་ཕི་ནང་གི་ལས་བྱེདཔ་ཚུ་གིས་དངུལ་ཕོགས་རྐྱབ་དགོ་པས་ཟེར་སོང་བ་གིས་དེ་ནང་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་འགྲོ་སོང་འདི་ཚུ་མང་ཤོས་ཅིག་ར་ཧམ་ཐེ་ཐེ་སྦེ་ལུས་པའི་སྒང་ལས་ཏེ་ད་རྐྱབ་ནི་གི་དམིགས་ཡུལ་ལས་འབད་ཟེར་སྒྲུབ་ད་པ་ལག་ལེན་འཐབ་ནི་གི་དམིགས་ཡུལ་ལས་སྒྲུབ་མ་ཚུགས་པར་ལུས་ནི་ཉེན་ཁ་ཡང་འདུག་པ་ལགས། དེ་ཅིག་ས་གོ་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་ཏེ་ད་འཆར་གཞི་ཅིག་ག་དེ་སྦེ་བརྩམས་ཏེ་སྦེ་རྐྱབ་རྐྱབ་ཨིན་ན་ཅིག་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དང་པ་ར་ད་ལྟོ་ད་ཅི་ཞུ་དོ་བཟུམ་སྦེ་གཉིས་འདི་རྐྱབ་ཚར་ཡི། ཏེ་གཅིག་འདི་རྐྱབ་པའི་སྒང་ཨིན། དེ་ལས་གཞལམ་སྒང་ལུ་གཅིག་རྐྱབ་པའི་སྒང་ཨིན་ལགས། ད་ད་ལས་ཕར་འདི་ད་རྐྱབ་ནི་གི་འཆར་གཞི་ཡང་མེད་ལགས། ཏེ་མ་དངུལ་ཡང་མེད་ཟེར་ཞུ་ནི་ཨིན་ལགས། ད་དང་པ་གནམ་ལོ་2019ལུ་སྦེ་འགོ་བཙུགས་ཡི་ལགས། གྲོས་འཆར་ཡང་ཨ་ནཱ་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། འཆར་གཞི་ཡང་ཨ་ནཱ་ལུ་བརྩམས་ཅི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཡར་ལུ་གཞུང་ལུ་ཕུལཝ་ད་ལུ་གཞུང་གི་ཁ་ཐུག་ལས་ཡང་རོགས་ཨ་ནི་བཏུབ་པས་ཟེར་ཨ་ནི་སྦེ་ར་གནང་ཡི་ལགས། ད་དང་པ་ར་ད་སོ་ནམ་གྱི་ཐོན་སྐྱེད་ག་ཏེ་ལས་ར་ཐོནམ་ཨིན་ན། ད་དཔེ་འབད་བ་ཅིན་དབང་འདུས་ལུ་ཀེ་བ་མངམ་ཐོནམ་མས་པ་ལགས། དེ་ལས་འདི་དང་ཆ་འདྲཝ་སྦེ་གཞན་མི་གི་ཏེ་སོ་ནམ་གྱི་ཐོན་སྐྱེད་སོ་སོ་སོ་ཧ་ལམ་ཅིག་ཡོད་ལགས། གཅིག་གཞི་ཨ་ནི་གུ་བཞག་ཡི་ལགས། ཏེ་གཉིས་པ་ཁ་ཐུག་ལུ་སོངམ་ད་ལུ་ད་སློབ་གྲྭ་གི་གྱངས་ཁ་ག་ཏེ་ལུ་མངམ་འདུག་ག། ཏེ་གསུམ་པ་ལུ་ཏེ་སློབ་ཕྲུག་གི་གྱངས་ཁ་ལགས། ཏེ་བཞི་པ་ལུ་ཁྲོམ་གྱི་མི་རློབས་ག་ཏེ་མངམ་འདུག་ག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ལུ་ད་ཤོང་ཚད་ཀྱི་ཀེ་པ་སི་ཊི་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨ་ནི་སྦེ་སྦེ་ང་བཅས་ཀྱིས་བཟོ་བཀོད་འབད་སྦེ་ཨ་ནི་སྦེ་བཏོན་ཡི་ཟེར་ཞུ་ནི་ཨིན་ལགས། དེ་དང་ཆ་འདྲཝ་སྦེ་སྦེ་ར་ད་གསར་སྤང་ལུ་ཡང་ཨ་ནི་སྦེ་བྱུང་ཡི་ལགས། ཁ་གླིང་ལུ་ཡང་ཨ་ནི་སྦེ་བྱུང་ཡི་ལགས། ད་ཨ་ནི་གསུམ་རྐྱབ་དགོ་མི་གནད་དོན་གཙོ་བོ་ར་ད་ཅི་ཞུ་དོ་བཟུམ་ཅིག་ཨིན། ད་ནད་ཡམས་ཀྱི་རིང་ཁ་ལུ་ད་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་ཟེར་ཨ་ནི་སྦེ་ཡོད་པ་ལགས། ཨ་ནི་གི་དོན་ལུ་ད་གཞུང་གིས་ད་ལས་འགུལ་དམིགས་བསལ་དུ་རྐྱབ་དགོ་པས་ཟེར་བཀའ་གནངམ་ལས་བརྟེན་ཏེ་ང་བཅས་ཀྱིས་དེ་ལས་བརྟེན་ཏེ་རྐྱབ་ཅི་ཟེར་ཞུ་ནི་ཨིན་ལགས། ཨ་ནི་འཕྲོ་མཐུད་ར་ནཱ་ཞུ་དགོ་མི་ད་ཅི་ང་གིས་ནཱ་ལུ་ཞུ་མི་གི་དྲི་བ་ལན་ཅིག་ཚང་མ་ཚུགསཔ་བཟུམ་སྦེ་ང་ར་དེ་སྦེ་མཇལ་ཅི། ད་ཅི་ནཱ་དང་གཅིག་ཁར་ལུ་ང་ར་གིས་དྲི་བ་ཅིག་བཀོད་པའི་སྐབས་སུ་ལུ་ནཱ་གིས་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ ཉོ་མི་མེད་པའི་སྐབས་སུ་ལུ་བསིལ་མཛོད་ཁང་དེ་ནང་ལུ་བཙུགས་ཏེ་སྦེ་བཞག་ནི་གི་ཐབས་ལམ་ཅིག་དང་ཨིན་རུང་ཏེ་ཕྱི་ཁར་ཉོ་མི་འདྲཝ་ཅིག་འབད་ཚོང་འབྲེལ་འདི་ཚུ་ཕྱི་ཁར་ཤར་ཤར་སྦེ་བཏང་ད་པའི་སྒང་ལས་ག་དེམ་ཅིག་སྦེ་ཚོང་འབྲེལ་འདི་ཕྱི་ཁར་ཤར་ཤར་ར་འགྱོ་བཏུབ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་ནང་བཞག་མི་མེད་ནི་མས། མེད་པའི་སྒང་ལས་ཏེ་སྟོངམ་སྦེ་ལུས་ནི་ཉེན་ཁ་འདུག་པ། དེ་ནང་ལུ་གཞན་མི་ཐབས་ལམ་ག་ཅི་ཡོད་གོ་ལགས། ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མར་ཚོང་ལམ་འདི་ཡོད་པའི་གི་སྐབས་ལུ་ཏེ་ང་བཅས་ར་ནཱ་གཙོ་རིམ་འདི་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་དུས་ཅི་གི་ལོ་ནང་ལུ་ང་བཅས་ར་གི་ཀེ་བ་གི་འབད་དེ་འབད་རུང་འདྲ་ཚོད་བསྲེ་གི་རིགས་གཞན་རྣམས་འབད་དེ་འབད་རུང་ཏེ་ད་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཕར་ཕྱིར་ཚོང་གི་ཚོང་ལམ་ཡང་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཚད་འབད་རུང་གནམ་མེད་ས་མེད་ཐོབ་པ་ཅིན་ང་བཅས་ཀྱི་གཙོ་རིམ་འདི་ནཱ་བསགས་བཞག་ནི་གི་གཙོ་རིམ་མེན་ཟེར་ཞུ་ནི། ང་བཅས་དམིགས་ཡུལ་འདི་ཕྱིར་ཚོང་ག་དེ་དྲག་དྲག་བཏང་སྟེ་སྦེ་ཏེ་ང་བཅས་ར་ནང་ན་ལུ་ཏེ་ང་བཅས་འོང་འབབ་ག་དེ་དྲག་དྲག་བཙུགས་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ས་ཁ་ལས་ཐོན་མི་གི་ཐོན་ཤུགས་ག་ར་ཏེ་འདི་ང་བཅས་བསིལ་མཛོད་ཁང་ནང་ལུ་བཙུགས་པ་ཅིན་ཤོང་ཡང་མི་ཤོང་ལགས། དཔེ་འབད་བ་ཅིན་ང་བཅས་ར་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་ཉུང་ཤོས་མེ་ཊིག་ཊོན་ 3500000 ལྷགཔ་ཅིག་ཐོན་མི་ལགས་ང་བཅས་འབྲུག་རྒྱལ་ཁབ་ནང་ལས། ད་ཨ་ནི་འབདཝ་ད་ལུ་ང་བཅས་ཀྱི་བསིལ་མཛོད་ཁང་ཁག་གསུམ་ནང་ལུ་འདི་གསུམ་བསྡོམས་ཏེ་འབད་རུང་ཏེ་མེ་ཊིག་ཊོན་ 100000 དེ་ཅིག་མེད་ལགས། ད་ཨ་ནི་འབདཝ་ད་ཤོང་ཡང་མི་ཤོང་། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ཏེ་ཚོང་ལམ་གྱི་གོ་སྐབས་གོང་ཚད་ལེགས་ཤོམ་འབད་བའི་གི་སྐབས་ལུ་ཕྱིར་ཚོང་འདི་ག་དེ་དྲག་དྲག་བཏང་ནི་འདི་ཨིན་ཟེར་ཞུ་ནི། ཕར་གྱི་ཚོང་ལམ་མེད་པར་ཏེ་ཕར་བཙོང་སྟེ་འབད་རུང་གོང་ཚད་མ་པ་ར་མ་ཐོབ་པ་ཅིན་ཏེ་ཕར་གོང་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་གཅིག་དཀའཝ་སྤྱད་དེ་སྦེ་ཏེ་མར་ས་ཁ་ལས་འགོ་ས་ཁ་སོན་བཙུགས་མི་ལས་འགོ་བཙུགས་ཏེ་སྦེ་མ་བསྡུ་ཚུན་ཚོད་ང་བཅས་ཨ་ལུ་བཟུམ་སྦེ་བདག་འཛིན་འཐབ་དགོ་པས། ཨ་ནི་འབདཝ་ད་ལུ་ཏེ་གོང་ཚད་གནམ་མེད་ས་མེད་སྐྱོ་དྲགས་སྦེ་ཡར་སོང་པ་ཅིན་འདི་ཏེ་གོང་ཚད་སྐྱོ་དྲགས་གུ་ཕར་ཕྱིར་ཚོང་མ་འཐབ་པར་འབད་ཞིནམ་ད་དེ་ལས་འབདན་ཏེ་ང་བཅས་ར་མར་མཛོད་ཁང་ནང་ལུ་བཙུགས་ཞིནམ་ད་སྦེ་དེ་ལས་ལོག་སྟེ་ང་བཅས་ར་གི་འབྲུག་གི་ནང་ཚོང་ས་གོ་ནང་ལུ་རྫོང་ཁག་ཐེམ་ཐེ་ཁ་ལས་ཕར་བཀྲམ་སྤེལ་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ནཱ་གིས་གསུང་དོ་བཟུམ་སྦེ་ད་ཕྱིར་ཚོང་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོདཔ་འབདཝ་ད་ལུ་ད་འདི་ཚོད་བསྲེ་དང་འདི་ཚུ་གི་ཁང་མིག་འདི་ཧ་ལམ་སྟོངམ་སྦེ་ལུས་འོང་ག་མི་ཤེས་ལགས། ཏེ་སྟོངམ་སྦེ་ལུས་ཏེ་ར་འབད་རུང་ཏེ་ཕར་གྱི་ཚོང་ལམ་དམིགས་ཡུལ་འདི་ར་འགྲུབ་ཚུགས་པ་ཅིན་ཏེ་འདི་གིས་འདི་ཏེ་གཙོ་རིམ་གཉིས་པ་ཨིན་པས། འདི་གིས་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ཚོང་ལམ་ཡང་མེད། ཏེ་ནཱ་ལུ་ང་བཅས་ཀྱི་བསགས་བཞག་སའི་གི་བསིལ་མཛོད་ཁང་ཡང་མེད་འབད་བ་ཅིན་འབདན་དེ་ལས་འབདན་ཏེ་ཨ་ནི་འདི་ཚ་གྱང་སྦོམ་མེད། དེ་འབདཝ་ད་ད་ལས་ཕར་ཏེ་བསིལ་མཛོད་ཁང་བཙུགས་འབད་ཞིནམ་ལས་འདི་འདི་གནམ་མེད་ས་མེད་ཚ་གྱང་བཞེས་དགོཔ་མེད་པས། ཏེ་ཡར་སོ་ཡི་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཞུ་དགོ་ནི་མས། ད་བསིལ་མཛོད་ཁང་འདི་འདི་རུང་ཁྱད་རིག་དང་ལྡན་མི་གི་མི་འདི་ཚུ་གིས་རྐྱབ་ཅི་ཟེར་འགྲོ་སོང་ཡང་ཏེ་མ་ཐོབ་ཐོབ་ར་རྐྱབ་ཞིནམ་ལས་ཏེ་ནཱ་ཕར་ལོ་150འི་རྒྱབ་ལས་འདི་འདི་ལེགས་ཤོམ་འགྱོ་འོང་ཟེར་བའི་གི་ནཱ་བུ་གི་ཐུགས་བཞེད་དེ་སྦེ་འདུག། རེ་བ་དེ་སྦེ་བསྐྱེད་དེ་འགྱོ་འོང་ག་ཡང་མི་ཤེས། ད་བཟུམ་སྦེ་འབདཝ་ད་ལུ་ད་ཅི་ད་འདི་རྐྱབ་ཚརཝ་ཅིག་ད་རུང་འདི་ནང་ལུ་རྐྱབ་མི་འདི་འབད་ཟེར་ཁྱད་རིག་དང་ལྡན་མི་ཚུ་གིས་རྐྱབ་ད་སྦེ་འཛིན་སྐྱོང་འཐབ་མི་འདི་ཁྱད་རིག་དང་ལྡན་མི་ར་དགོ་ནི་མས་པ་ལགས། མེདཔ་འདྲཝ་ཅིག་འབད་བ་ཅིན་ཉིནམ་གསུམ་གཡོག་བཀོལ་བཏུབ་ནི་འདི་ཉིནམ་གཅིག་ནང་ལུ་མེདཔ་འགྱོ་ནི་ཉེན་ཁ། ལོ་གཅིག་གཡོག་བཀོལ་བཏུབ་ནི་འདི་ཟླཝ་གཅིག་དང་གཉིས་ནང་ལུ་མེདཔ་འགྱོ་ནི་ཉེན་ཁ་ཡང་བྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་བསིལ་མཛོད་ཁང་ནང་ཕར་ལུ་ལག་ལེན་འཐབ་མི་འདི་ཚུ་ཏེ་སྦྱོང་བརྡར་གྱི་འབད་དེ་སྦེ་ཞུ་རུང་དེ་ལས་དེ་ནང་ཕར་ལུ་ལག་ལེན་འཐབ་མི་འདི་ཚུ་གིས་ཏེ་ད་དེ་ནང་ལུ་འགྲུལ་བཞུད་ཀྱི་ཚད་འདི་ཚུ་གནམ་མེད་ས་མེད་ཚད་འཛིན་འབད་དགོ་པའི་ཁག་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་རེ་གོཝ་མས། ད་འདི་ཚུ་གིས་ཁྱད་རིག་གི་ད་སྦྱོང་བརྡར་འབད་དེ་འབད་རུང་ཁྱད་རིག་གི་རྒྱབ་སྐྱོར་འདི་ཚུ་འབད་རུང་ཁོང་ལུ་མ་ཐོབ་ཐོབ་ར་གནང་དགོཔ་ཁག་ཆེ་ནི་མས། འདི་ཚུ་གནང་སྟེ་ཡོད་ག་ལགས། ལགས་ལགས། ད་ད་ལྟོ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་གསར་སྤང་ལུ་ཡང་ང་བཅས་ཀྱི་བི་ཊེག་གྲེ་ཇུ་ཨེཊ་ཟེར་ད་ཁུ་རུ་ཐང་ལས་སྦེ་ཁོང་བཟོ་མི་ཅིག་བཙུགས་ཏེ་ཡོད་ལགས། ཏེ་གཅིག་འདི་དབང་འདུས་ལུ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཁོ་ར་ཝང་སི་སི་ནང་ལུ་ད་ཨ་ནི་བསིལ་མཛོད་ཁང་བལྟ་མི་ཅིག་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཁོ་ར་གི་ཉམས་མྱོང་ཡང་ཡོད། དེ་ལས་ད་ལྟོ་ཚུན་ཚོད་འབད་དོ་ཡོད་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ཀྱི་འཆར་གཞི་ནང་ལུ་ད་མ་པ་ཀོ་མི་ཤ་ནིང་ཨེནཌ་ཊེསི་ཊིང་ཟེར་ཞུ་ཡི་ལགས། ད་བསིལ་མཛོད་ཁང་བཟོ་ཅིག་ཟླ་ངོ་གཅིག་གི་རིང་ནང་ལུ་ཀོ་མི་ཤ་ནིང་ཨེནཌ་ཊེསི་ཊིང་བརྟག་དཔྱད་འབད་དེ་གིས་སྦེ་ད་ཁོང་ར་གི་ཁག་འབག་གི་བྱིན་མི་གི་ཏེ་འབད་བཅུག་ཡི་ལགས། ཨ་ནི་འདི་ཀོན་ཊེཀ་ནང་ལུ་ཆིངས་ཡིག་བཀོད་དེ་ར་ཡོད་པས་ཟེར་ཞུ་ནི་ཨིན་ལགས། ཨ་ནི་ཡང་འབད་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ནང་ལུ་ཡང་རོགས་ང་བཅས་ཀྱིས་ཊེ་ནིང་འབད་ནི་གི་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་ཡང་གནམ་མེད་ས་མེད་ཀྱི་དཀའ་ངལ་ཅིག་མ་ཐོན་ལགས། ཏེ་དཀའ་ངལ་ཐོན་རུང་ར་ང་བཅས་ཀྱི་NPAC ལུ་སྤ་རོ་ལུ་ཡོད་ལགས། ཨ་ནི་འབདཝ་ད་ལུ་ཁོང་ལུ་རྒྱབ་སྐྱོར་ལེན་ཁོང་ལས་འབྲེལ་བ་འཐབ་ཞིནམ་ལས་ར་འབད་དོ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ར་ད་ང་བཅས་ཀྱི་འཆར་གཞི་ནང་ལུ་བཙུགས་ཞིནམ་ལས་ཏེ་སྦྱོང་བརྡར་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ད་ལྟོ་གི་ནང་ལུ་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས། ད་སྐྱབས་སུ་འདི་ལ་ལུ་ཅིག་དབང་འདུས་མས། ལ་ལུ་ཅིག་གསར་སྤང་མས། དེ་ལས་ལ་ལུ་ཅིག་ཏེ་ཁ་གླིང་མས། ལ་ལུ་གཞལམ་སྒང་མས། ཨ་ནི་འབདཝ་ད་ལུ་རྫོང་ཁག་ལ་ལུ་ཅིག་ནང་ཕར་ལུ་འདི་ཨ་ནཱ་བུམ་ཐང་བཟུམ་ཅིག་འབད་དེ་འབད་རུང་དེ་ནང་ལུ་ཀེ་བ་དང་འབྲེལ་བའི་གི་ཐོན་ཤུགས་འདི་འབོར་ཆེ་ཏོག་ཏོ་ཐོན་སའི་ས་གོ་མས། ཏེ་ཀོལཌ་སི་ཊོ་རེཇ་ནང་ལུ་བསིལ་མཛོད་ཁང་ནང་བཙུགས་དགོ་པ་ཅིན་ཡང་དབང་འདུས་ར་འབག་འོང་དགོ་ནི་མས། ཡང་གཞལམ་སྒང་ར་བསྐྱལ་དགོ་ནི་མས། དེ་གིས་ཏེ་ཕར་དང་ཚུར་བསྐྱལ་དགོ་པའི་གི་ཏེ་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་མར་བཙུགསཔ་ལས་འདི་མ་བཙུགས་དྲག་པས་མནོ་བའི་གི་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་ཉེན་ཁ་འདུག་པ། ཨ་ནི་འབདཝ་ད་ལུ་ད་རྫོང་ཁག་ཉེ་རིང་ཕྱེ་དོ་བཟུམ་རྫོང་ཁག་དབྱེ་བ་ཕྱེ་དོ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ། དེ་འབདཝ་ད་དེ་མེན་མི་གི་རྒྱབ་ཁུངས་ཅིག་ནཱ་སྦེ་གསུང་ནི་འོང་དེ་གསུངས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ དྲི་བ་འབད་ས་ནཱ་གིས་སྦེ་བཀོད་གནང་མི་གཞན་མི་རྫོང་ཁག་མེད་མི་ཚུ་ནང་ལུ་ང་ད་ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་མནོཝ་མས་ལགས། ད་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་ལཱ་གི་ད་སྲིད་བྱུས་ཁང་འབད་བ་ཅིན་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ར་མོ་བཏབ་སྟེ་འགོ་བཙུགས་དགོ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་རྫོང་ཁག་གསུམ་དེ་ཅིག་ནང་བཙུགས་མི་འདི་མོ་བཏབ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་དབང་འདུས་ལུ་བཙུགས་མི་འདི་གཙོ་བོ་ར་ད་ཅི་ངེའི་ནཱ་རྫོང་རིག་འགོ་དཔོན་གྱིས་གསུངས་དོ་བཟུམ་སྦེ་གཞི་བཞག་ས་འདི་དང་པ་མི་རློབས། གཉིས་པ་གི་ཐད་ཁར་ལྷོདཔ་ད་ཐོན་ཤུགས་ཀྱི་ད་སོ་ནམ་གྱི་ཐོན་ཤུགས་ཀྱི་ཚད། གསུམ་པ་གི་ཐད་ཁར་ལྷོདཔ་ད་སློབ་གྲྭ་གི་གྱངས་ཁ་ཚུ་ཡང་བལྟ་སྟེ་སྦེ་གཞི་འདི་གུ་བཞག་སྟེ་སྦེ་ཨིན་ལགས། དབང་འདུས་ལུ་བཙུགས་མི་འདི་གིས་དབང་འདུས་སྤུ་ན་ཁ་རྩི་རང་འདི་ཚུ་ལུ་དག་མི་བཟུམ་ག་ཟེར། ཏེ་ཨ་ནི་དང་འདྲཝ་སྦེ་ཕར་ཁ་གླིང་ལུ་ཅིག་བཙུགས་དོ་འདི་གིས་ང་བཅས་ཤར་ཕྱོགས་རྫོང་ཁག་ནང་ལུ་དག་བཟུམ་སྦེ། ཏེ་ཕུན་ཚོགས་གླིང་ལུ་ཅིག་བཙུགས་དོ་འདི་ཆུ་ཁ་དང་དེ་ལས་ང་བཅས་ར་ནཱ་ནུབ་ཁ་ཐུག་གི་ཚུ་དག་བཟུམ་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ད་ཨ་ནི་འདི་གཡོག་བཀོལ་བལྟ་ཞིནམ་ད་འདི་གནམ་མེད་ས་མེད་མཐར་འཁྱོལ་ཅན་སྦེ་ང་བཅས་ར་གིས་མནོ་མི་བ་ལྷགཔ་སྦེ་ཡར་སོང་པ་ཅིན། དེ་ལས་རྫོང་ཁག་གཞན་ཁ་ལུ་ཡང་ཏེ་འདི་བཟུམ་སྦེ་མཁོ་འདོད་སྦོམ་སྦེ་ར་བསྐྱེད་ཐོན་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་གཞུང་ལུ་འདི་གནང་བ་བསྐྱེད་ཞིནམ་ད་སྦེ་ད་རུང་ཁོང་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ཏེ་བཙུགས་ནི་གི་གོ་སྐབས་འོང་མནོཝ་མས་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ར་སྲིད་བྱུས་ཁང་རྐྱབ་པའི་སྒང་ལས་ཏེ་ང་བཅས་གཞན་མི་ཏེ་ང་བཅས་སྒྲིང་ཁྱིམ་རྐྱབ་དོ་བཟུམ་སྦེ་མེན་མས་ལགས། ཏེ་འདི་ནང་ལུ་ད་ང་བཅས་ཀོལཌ་སི་ཊོར་འདི་ཚུ་འདི་ནང་ལུ་སོ་སོ་སྦེ་ར་བཙུགས་དགོ་པའི་སྒང་ལས་འགྲོ་སོང་གནམ་མེད་ས་མེད་ཅིག་ཏྲ་ཨིན་མས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་འདི་གྱངས་ཁ་འདི་མ་མང་སྦེ་འབད་ཞིནམ་ད་གྱངས་ཁ་ཉུང་སུ་སྦེ་གྱངས་ཁ་ཉུང་སུ་སྦེ་བཙུགས་མི་འདི་ཏེ་ང་བཅས་ར་མནོ་མི་བ་ལྷགཔ་སྦེ་ཏེ་གཡོག་བཀོལ་བཙུགས་སྦེ་འགྱོ་བ་ཅིན་ཏེ་གཞན་ཁ་ལས་ཕར་བཙུགས་ནི་གི་འོས་འབབ་འདི་ཏེ་ཨ་ནཱ་ལས་ཤེས་ནི་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་དགོ་ནི་མས་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཕུལ་ཞིནམ་ལས་དེ་གི་ཤུལ་མ་ལུ་ད་ནངས་པ་སེལ་སྒོམ་ངོ་མ་འདི་ར་མི་སེར་འདི་ཚུ་གིས་ལག་ལེན་འཐབ་དགོ་པ་ཅིན་མཁོ་མངགས་འབད་ཐངས་ག་དེ་སྦེ་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་འཐུས་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ཅིག་མཁྱེན་དགོཔ་ཁག་ཆེ་ལགས། མ་པ་ནཱ་བུའི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་སྟེ་ཡོད་ཟེར་གསུངས་ཏེ་ཨིན། ད་རུང་འབད་ཞུ་རུང་དེ་ནང་ལུ་ལག་ལེན་འཐབ་མི་མང་ཤོས་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཨིན། དེ་ཏེ་རུང་གསལ་བསྒྲགས་འདི་ཚུ་ཏེ་གཟིགས་ནིའི་གོ་སྐབས་དང་དེ་ལས་ད་གསན་ནིའི་གོ་སྐབས་འདི་ཚུ་ཐོབ་ཅི་ག་མ་ཐོབ་ག་ང་བཅས་ཞུ་ནི་མེད། མེདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་ལུ་ཕུལ་མི་འདི་གིས་དེ་གིས་སྦེ་ཏེ་ཁོང་གི་དོགས་པ་འདི་སེལ་ཚུགས་ནི་གི་འོས་འབབ་ཅིག་མཇལཝ་ལས་བརྟེན་ཏེ་གིས་སྦེ་ཏེ་ལྟ་མ་གི་ལས་རིམ་འདི་ནང་ལུ་ང་བཅས་ཨ་ནི་གུ་ལུ་གཞི་བཞག་ཞིནམ་ལས་གྲོས་བསྡུར་འབད་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། གཙོ་བོ་ར་འབྲུག་བཟའ་སྤྱོད་ལས་འཛིན་གྱི་གཞུང་གི་རྒྱབ་སྐྱོར་གྱི་ཐོག་ལས་ཞིནམ་ལས་ཏེ་དེ་ནང་ལུ་ང་བཅས་ར་སྲིད་བྱུས་ཁང་ཀོལཌ་སི་ཊོ་རེཇ་འདི་ཚུ་ཏེ་ཁག་ལེ་ཤ་ཅིག་ར་ལ་ལུ་རྐྱབ་པའི་སྒང་འདུག། ལ་ལུ་གྲུབ་སོ་ནུག། ཏེ་གྲུབ་སྟེ་ཡོད་མི་འདི་ཚུ་ནང་ལུ་ཏེ་ལག་ལེན་འཐབ་ནི་འདི་ཚུ་ཏེ་ཡོདཔ་ཅིག་ལ་ལུ་འགོ་བཙུགས་ཏེ་འདུག། ཏེ་ལ་ལུ་འགོ་བཙུགས་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནངས་པ་ལུ་འགོ་བཙུགས་ཐངས་ག་དེ་སྦེ་ཨིན་ན་ལག་ལེན་འཐབ་ཐངས་ག་དེ་སྦེ་ཨིན་ན་འཐུས་སྤྱོད་ཐངས་ག་དེ་སྦེ་ཨིན་ན་ཨ་ནི་ཅིག་ལྟ་མ་གཟིགས་གནང་ཞུ་ནི། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་གོར་ཡོ་ཏོང་ལའི་བར་ན་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6་གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། སྐར་མ་སྟོང་ཕྲག་གཅིག་ཁྱེད་ཀྱི་མིག་ཏོ་ནང་འདུག་ཟེར་བ་ཅིན་ཁྱེད་ཀྱི་བདེན་འཛིན་རེ་འོང་ག། ཕྱོགས་བཞི་མཚམས་བཞི་ལས་ག་དང་ག་དྲག་ཟེར་རུང་ག་བ་ལས་ག་དབང་ཆེ་ཟེར་རུང་ངེའི་ལག་པར་ཤི་ནི་གི་དུས་ཅིག་ཤར་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022་དང་23་ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023་དང་24་ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22་དྲོ་པ་ཆུ་ཚོད་10་ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་མས། ཨ་ཐང་ཊེ་ནིང་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་འབྲེལ་བའི་གནད་དོན་གུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པྲོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ནེ་ཤ་ནཱལ་ཌིཔ་ལོ་མ་ལེ་བཱལ་2 གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་དེ་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt ཡང་ན་171158900 གི་ནང་ལུ་འབྲེལ་བ་འཐབ་གནང་ཟེར་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ Bhutan International Education Fair་2023 འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་6་ལས་21་ཚུན་ཉིན་གྲངས་16་གི་རིང་ལུ་ཀཐ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6་པའི་སྤྱི་ཚེས་5་ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་5་པའི་སྤྱི་ཚེས་25་ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760115་དང་7760115་ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལས་བརྟེན་ལཱ་ཁག་བཏང་དོ་ཡོདཔ་ཨིན་མས། སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཐིམ་ཕུག་དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སྡེ་ཚན་གཅིག་གིས་ཏེ་རླུང་ལུ་བརྟེན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། ད་གནས་ཚུལ་ཁ་གསལ། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་ཁོང་དག་པ་ཅིག་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་མ་ཚད་ཏེ་སློབ་ཕྲུག་ཅིག་གི་སློབ་སྦྱོང་འདི་ར་བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་ཤེས་རིག་ལྷན་ཁག་གིས་སེམས་ཁམས་འཕྲོད་བསྟེན་ལུ་གཙོ་རིམ་བཟུང་སྟེ་ཏེ་དུས་ཅི་ཕྱི་རྒྱལ་ལས་ཕར་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་70་དེ་ཅིག་ལུ་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོམས་འདྲིས་སློབ་སྦྱོང་ཅིག་འགོ་འདྲེན་འཐབ་ནུག། གོམས་འདྲིས་སློབ་སྦྱོང་གི་སྐབས་ལུ་རང་གིས་རང་བདག་འཛིན་འབད་ཐངས་དང་སེམས་སྡུག་ལུ་གདོང་ལེན་འབད་ཐངས་དེ་ལས་འབྲུག་པའི་བརྩི་མཐོང་ཚུ་གི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ནད་ཡམས་ཀྱི་སྐབས་ཕྱི་རྒྱལ་ལས་ཕར་ཤེས་ཡོན་སྦྱང་མི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། Because of the pandemic. ནད་ཡམས་ཀྱི་གནས་སྟངས་ལས་བརྟེན་གཙུག་ལག་སློབ་སྡེ་ཚུ་སྒོ་བསྡམས་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གི་ཤེས་ཡོན་ཚུ་ཡོངས་འབྲེལ་བརྒྱུད་དེ་ལྷབ་དགོཔ་ཐོན་ཡོདཔ་ལས་གོམས་གཤིས་ཚུད་མ་ཚུགས་པར་ལཱ་ཁག་བཏང་ནུག། དེ་གིས་སྦེ་ཁོང་ལ་ལུ་ཅིག་ལུ་སེམས་ཁམས་ཀྱི་ནད་གཞི་ཚུ་ཡང་ཐོབ་སྟེ་འདུག། Depressions. ཏེ་ལས་རིམ་གྱི་སྐབས་ལུ་དྲུང་འཚོ་དང་བསླབ་སྟོན་པ་ཚུ་གིས་ཁོང་རའི་ཉམས་མྱོང་ཚུ་བཤད་དེ་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བ་བཤད་དེ་བྱིན་ནུག། So some of the advices that I received would be practice. སེམས་སྡུག་ཚུ་ཕོག་པའི་སྐབས་ག་དེ་སྦེ་ར་འབད་དགོཔ་ཨིན་ན་སྐོར་ལས་སྟོན་བྱིན་ཏེ། ཏེ་ཁོང་གིས་འབད་བ་ཅིན་ལ་ལུ་ཅིག་ལུ་སེམས་སྡུག་ཕོག་པའི་སྐབས་བཱསི་ཀེཊ་བོལ་རྩེད་ནི་དང་ལ་ལུ་ཅིག་གིས་ཀི་དེབ་ཚུ་ལྷག་པའི་སྐབས་དྲག་དོ་ཡོདཔ་ཨིན་མས། ང་ལུ་འབད་བ་ཅིན་ཀི་དེབ་ལྷག་ནི་འདི་ཐབས་ལམ་དྲག་ཤོས་ཅིག་ཨིན། དེ་བཟུམ་སྦེ་བཞེས་སྒོ་ཚུ་ཡང་སྒྲིང་སྒྲིང་སྦེ་བཟའ་དགོཔ་ཁག་ཆེ་བས། དེ་མ་ཚད་རྒྱལ་ཁབ་ཚུ་ནང་འབྲུག་པའི་གཞུང་ཚབ་ཚུ་ཡོདཔ་ལས་སྟབས་མ་བདེཝ་ཚུ་ཁོང་ལུ་བཤད་ནི་གི་གོ་སྐབས་ཡང་འདུག། Ambassadors everywhere, so we can talk with the Bhutanese delegates there, not We are oriented about the change in environment. ལས་རིམ་འདི་ནང་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་བའི་སྐབས་མཐའ་འཁོར་དང་མི་སྡེ་དེ་ལས་ལམ་སྲོལ་མ་འདྲཝ་ཚུ་ལུ་གོམས་གཤིས་ཚུད་དགོ་པའི་སྐོར་ལས་སྟོན་བྱིན། ཏེ་དེ་བཟུམ་སྦེ་ང་བཅས་ར་འབྲུག་མི་ཨིན་པའི་ཆ་ལས་འགན་ཁུར་དང་འགན་འཁྲི་ཚུ་འབག་དགོ་པའི་སྐོར་ལས་གོམས་འདྲིས་འབད་ཡི། Bhutanese citizen and also as a goodwill ambassador of Bhutan. ཏེ་སློབ་ཕྲུག་ཚུ་ལུ་སེམས་སྡུག་མི་ཐོབ་ནི་གི་དོན་ལས་ཞག་དུས་ཚོད་ཁར་ཉལ་དགོཔ་མ་ཚད་ཟས་བཅུད་དང་ལྡན་པའི་བཞེས་སྒོ་ཚུ་བཟའ་ནི་དང་དུས་ཨ་རྟག་ར་ལུས་སྦྱོང་ཚུ་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཏེ་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ཡོདཔ་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་གསོ་བའི་ལཱ་འབད་མི་ལངམ་སྦེ་མེད་མི་འདི་ཏེ་མི་ཚུ་ལུ་གསོ་བའི་ཞབས་ཏོག་བྱིན་ནི་ནང་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཏེ་དེ་གིས་སྦེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་བྱུང་ནུག། དགའ་སེ་མཚོ་གོངམ་གི་སྐབས་ཕྱག་རྡོར་གྱིས་གཞན་མི་རྒེད་འོག་ཚུ་དང་ཕྱདཔ་ད་ཁོ་གི་རྒེད་འོག་ནང་མི་རློབས་ཀྱི་གྱངས་ཁ་མང་སུ་ཡོདཔ་སྦེ་ཞུ་ནུག། ད་རུང་རྒཔོ་གིས་སྤུ་ན་གཙང་ཆུ་གཞུང་གི་ཁྱིམ་ནང་སྡོད་མི་ཚུ་ཡང་གསོ་བའི་ཞབས་ཏོག་གི་དོན་ལུ་དགའ་སེ་མཚོ་གོངམ་སྨན་ཁང་ནང་འོང་དོ་ཡོདཔ་ལས་དེ་གིས་སྨན་ཁང་ནང་གསོ་བའི་ལཱ་འབད་མི་གསུམ་ལས་བརྒལ་མེད་ནི་དེ་གིས་ཁོང་ཆ་ཁྱབ་ལཱ་ཁག་བཏང་དོ་ཟེར་ཨིན་མས། ཏེ་གནད་དོན་དེ་གུ་གཞན་མི་རྒཔོ་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་ཞུ་ནུག། དགའ་སེ་མཚོ་གོངམ་རྒེད་འོག་གི་ས་ཁོངས་ནང་ལུ་འདི་ཏེ་ད་གསོ་བའི་ལས་བྱེདཔ་མི་ངོམ་གསུམ་འདི་གིས་ཏེ་ད་བདའ་ཟུན་པ་ལུ་གནམ་མེད་ས་མེད་གདོང་ལེན་བྱུང་དང་བྱུང་བཞིན་པ་ར་ཡོད་ཟེར་ཞུ་ནི་ལགས། ཉེ་ཆར་གྱི་ལོ་ལུ་ཏེ་ད་ནཱ་ཏེ་སྦེ་ཏེ་ད་དབྱེ་བ་དཔྱད་དེ་གིས་སྦེ་བལྟཝ་ད་ཅིག་འབད་བ་ཅིན་ང་བཅས་ར་རྫོང་ཁག་ལྟེ་བ་ལས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཞི་གཡོགཔ་གསུམ་ཏེ་གནང་སྟེ་གིས་ཡོད་མི་འདི་དོ་རུང་གཅིག་བསྡུ་དགོ་པའི་གི་བཀའ་རྒྱ་ཕེབས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལམ་བདའ་སྟེ་སྣུམ་འཁོར་ཐུག་རྐྱེན་རེ་བྱུང་སྟབས་མ་བདེཝ་རེ་ཐོན་པས་རེ་ཏེ་ག་ར་ས་གོ་འདི་ང་བཅས་ཡར་ཆུ་ལམ་ཁ་འབད་བ་ལས་བརྟེན་ཏེ་ཡར་ཨིན་པས། ད་ནི་འབདཝ་ད་ཁོང་ད་འཕྲུལ་ཆས་འདི་ཉིནམ་གཅིག་ཁར་ཡར་སོང་བའི་སྒང་ལས་ཡར་མི་ཡོངས་ཅིག་ལས་ཀྱི་མེད་པའི་སྒང་ལས་ད་མི་འདི་ཚུ་ཞབས་ཏོག་ལེན་པར་འོང་དོ་ལས་འདི་ནང་ལུ་ཐོ་ཕོག་སྟེ་ར། གསོ་བའི་གི་ཉེན་ཁ་བྱུང་བ་ཅིག་ཡོད་མི་ནང་མ་འདི་ནང་ལུ་གསོ་བའི་གི་ལས་བྱེདཔ་གཉིས་དེ་ཅིག་ཡོད་ལགས། གཉིས་དེ་འབད་རུང་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ད་ལས་བྱེདཔ་གཅིག་ཡར་ལས་ཏེ་ད་ས་གནས་གཞན་ཁར་ལུ་གནས་སོ་སྤོ་སྟེ་ཡར་སོང་སྟེ་བརྟེན་ཏེ་གིས་སྦེ་དེ་ནང་ལུ་ད་ལས་བྱེདཔ་གཅིག་ལས་ཀྱི་མེད་མི་ལགས། ད་རིས་མི་རློབས་འདི་ཏེ་ད་གནམ་མེད་ས་མེད་འབོར་ཆེ་ཏོག་ཏོ་ར་སྦེ་སྨན་ཁང་འདི་ཏེ་ཧེ་མ་ལས་ཡར་ད་འགྱོ་ནི་མེན་པར་མར་ད་འབབ་འགྱོ་མི་འབད་དོ་ད་ནི་དཀའ་ངལ་སྦོམ་སྦེ་ར་ཡོད་ཟེར། ཨིན་རུང་རྫོང་ཁག་གསོ་བའི་འགོ་དཔོན་གྱིས་ཞུ་མི་ནང་ད་རིས་ཞི་གཡོག་ལེགས་བསྒྱུར་དང་བསྟུན་གསོ་བའི་ལཱ་འབད་མི་ཚུ་ནང་འཁོད་ཀྱི་གནས་སོ་བཏང་པའི་སྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ནང་ལུ་གསོ་བའི་ལས་རོགསཔ་བཞི་ཡང་དགོཔ་སྦེ་ཡོད་ཟེར་ཨིན་མས། ད་རུང་གསོ་བའི་འགོ་དཔོན་གྱིས་གསོ་བའི་ལས་རོགསཔ་གསུམ་དགོངསམ་ཞུ་སྟེ་ཡོདཔ་མ་ཚད་ད་རུང་གཅིག་དགོངས་ཞུ་འབད་ནི་སྦེ་འདུག་ཟེར་ཞུ་ཡི། ཡར་མར་འཐེན་དགོཔ་འོང་ལགས། ད་སྨན་ཁང་བན་རྐྱབ་བཞག་པ་མ་པ་ལས་ར་མིན་འདུག་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་ད་དཔེ་འབད་བ་ཅིན་བསམ་གཏན་སྒང་ལུ་གསུམ་ཡོད། བསམ་གཏན་སྒང་ལུ་གསུམ་ལས་གཅིག་མར་འཐེན་དགོཔ་འོང་། ཏེ་དགའ་ཚལ་ལུ་གསུམ་ཡོད། ད་མེད་ས་ད་མར་བཏང་དགོཔ་འོང་། ཨིན་མ་སྦྱོང་བརྡར་རྐྱབ་རྐྱབ་པའི་ནང་འཁོད་ནང་མིན་འདུག། ད་རེས་སྦྱོང་བརྡར་རྐྱབ་པ་ཅིན་ལོ་གསུམ་གྱི་རྒྱབ་ཁ་ལས་མེན། ད་ལོ་གི་ལོ་བཞི་གི་རྒྱབ་ཁ་ལས་ཐོནམ་མས། ཨིན་རུང་རྫོང་ཁག་ཚོགས་འདུ་གིས་གསོ་བའི་ལཱ་འབད་མི་ལངམ་སྦེ་མེད་པའི་ཐད་ཁར་ཞིབ་འཚོལ་ཅིག་འབད་ནི་སྦེ་ཐག་བཅད་ནུག། རྫོང་ཁག་ཚོགས་འདུ་དང་གསོ་བའི་གི་སྡེ་ཚན་མཉམ་རུབ་ཀྱི་ཐོག་ལས་འབྲེལ་བ་ཡོད་པའི་གི་རྒེད་འོག་བདག་སྐྱོང་མཉམ་རུབ་ཀྱི་ཐོག་ལས་ང་བཅས་ཀྱིས་ཞིབ་འཚོལ་འབད་ནི་ལགས། ཟླཝ་གཅིག་ནང་ལུ་ཞབས་ཏོག་ལེན་མི་ག་དེམ་ཅིག་འོང་དོ་ག་ད་ནི་ལགས། ཨ་ནི་ལྟཝ་ཅིག་ད་སོང་། དེ་ལས་ང་བཅས་ཀྱི་ནཱ་གི་སྨན་ཁང་ལྟེ་བ་ནང་གི་དེ་ད་ནི་ལགས། ཞི་གཡོག་ཉུང་ཏོག་ག་དེམ་ཅིག་ཡོད་ག། དེ་ལས་ཞབས་ཏོག་ལེན་མི་ག་དེམ་ཅིག་འོང་དོ་ག་ད་ནི་ལགས། ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་བསྟུན་ཞིབ་འཚོལ་ཅིག་འབད་བའི་ཤུལ་དེ་གི་སྙན་ཞུ་དེ་གསོ་བའི་ལྷན་ཁག་ལུ་སྙན་ཞུ་འབད་ནི་ཨིན་མས། ད་རུང་རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་ནོར་བུ་སྡིངས་སྨན་ཁང་དེ་ཡང་སྨན་ཁང་ཆུང་བ་ལུ་ཡར་སེང་འབད་དགོ་པའི་སྙན་ཞུ་དེ་ཕུལ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་དང་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཞིང་ལཱ་འབད་མི་ཚུ་གི་དོན་ལས་ཏེ་སྒོ་ནོར་གསོ་སྐྱོང་འཐབ་ནི་དེ་མེད་ཐབས་མེདཔ་ཅིག་ཨིན་མས། ཏེ་ཨིན་རུང་ཨེཕ་རི་ཀན་སུའིན་ཕི་བར་དང་ཁ་ཟས་བཀག་ནི་ཚུ་བརྩིས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཚུ་ཐོན་མི་དེ་ཏེ་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉམས་མྱོང་དང་བརྡ་དོན་ཚུ་བརྒྱུད་དེ་སེམས་ཅན་དང་འབྲེལ་བའི་ནད་གཞི་བཀག་ནི་དང་ཏེ་རྩ་མེད་བཏང་ནི་གི་ཐབས་ལམ་ཚུ་བརྩོན་ནི་གི་དོན་ལུ་སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་ཚུ་དང་འབྲེལ་བའི་གི་ཏེ་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཏེ་ཉིནམ་ལྔ་གི་ཞལ་འཛོམས་དེ་ཡང་ཁ་ཙ་ལས་ཚོགས་ནི་འགོ་བཙུགས་ཏེ་ཡོདཔ་ད་ཞལ་འཛོམས་དེ་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་སྒོ་ནོར་འགོ་དཔོན་དང་ཏེ་འབྲེལ་བ་ཡོད་པའི་ལས་སྡེ་དེ་ལས་འཛམ་གླིང་ནང་འཁོད་ལས་ཏེ་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སེམས་ཅན་དང་འབྲེལ་བའི་ནད་གཞི་ཚུ་རྒྱལ་ཁབ་ཀྱི་ས་མཚམས་ཚུ་སྒྲིང་སྒྲི་སྦེ་ར་ཡོད་རུང་ལུང་ཕྱོགས་དང་ས་གོ་གཅིག་ལས་གཅིག་བརྒྱུད་དེ་འགྱོ་ས་ཅིག་སྦེ་སྤེལ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འཛམ་གླིང་གཅིག་གྱུར་དང་སེམས་ཅན་དང་འབྲེལ་བའི་ནད་གཞི་གི་ཉེན་ཁ་ཚུ་ཡར་སེང་འགྱོ་མི་དང་བསྟུན་མི་སྡེ་དཔལ་འབྱོར་དང་མི་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཉམ་འབྲེལ་གྱི་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཕར་སེམས་ཅན་དང་འབྲེལ་བའི་ནད་གཞི་ཚུ་མཐར་འཁྱོལ་ཅན་སྦེ་ག་དེ་སྦེ་བཀག་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། This is a very strong platform. ནད་གཞི་ཚུ་རྒྱལ་ཁབ་གཅིག་གིས་གཅིག་ལུ་བརྒྱུད་དེ་འཇམ་ཏོང་ཏོ་སྦེ་འབོ་དོ་ཡོདཔ་ལས་འཐུས་མི་གི་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་དཔེ་འབད་བ་ཅིན་བཟའ་འཐུང་དང་སོ་ནམ་ཚོགས་པ་དང་འཛམ་གླིང་སྒོ་ནོར་འཕྲོད་བསྟེན་ཚོགས་པ་གཉིས་ཀྱིས་འཐུས་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ། Working to support our member countries. ཏེ་འབྲུག་ལུ་སྤྱི་ལོ་2010དང་སྤྱི་ལོ་2021གི་བར་ན་ར་དང་ལུག་ཚུ་ལུ་གནོདཔ་བཀལ་མི་པེསི་ཊིས་པེ་ཊིཊ་ཟེར་མི་ནད་གཞི་ཐོབ་མི་གི་གནད་དོན་ཁག་10སྙན་ཞུ་འབད་དེ་འདུག། དེ་ལས་སྤྱི་ལོ་2021ལུ་ཁ་ཙ་བཀག་ནི་ཐོབ་མི་གི་གནད་དོན་ཁག་27སྙན་ཞུ་འབད་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ལམ་པི་སི་ཀིན་ཟེར་པགས་ཀོ་ཚུ་གུ་ལུ་སྤོ་རོ་དང་རྨ་ཐོན་མི་གི་ནད་གཞི་ཐོབ་མི་428སྙན་ཞུ་འབད་ཡོདཔ་ད་གནད་དོན་མང་ཤོས་ཅིག་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་སྙན་ཞུ་འབད་ནུག། སྒོ་ནོར་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་མི་ཚུ་གིས་སྒོ་ནོར་གསོ་སྐྱོང་གི་ལཱ་ཚུ་དེ་ཅིག་ར་མི་འབད་དོ་ཡོདཔ་ལས་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་དེ་གིས་ཁོང་ལུ་བྱེམ་སྦོམ་སྦེ་ར་ཕོག་ཟེར་བཤད་ཅི། We have target on PPR. ང་བཅས་ཀྱིས་འཛམ་གླིང་ནང་པེསི་ཊིས་པེ་ཊིཊ་གི་ནད་གཞི་འདི་སྤྱི་ལོ་2030ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དོ། ཨིན་རུང་ཁ་ཙ་བཀག་ནད་ཀྱི་ནད་གཞི་འདི་རྩ་མེད་བཏང་ནི་ནང་ལཱ་ཁག་ཡོདཔ་ལས་དུས་ཚོད་འགོར་དོ་འོང་། It could be take longer. ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཞལ་འཛོམས་འདི་གིས་ཁ་ཙ་བཀག་ནད་དང་པེསི་ཊིས་པེ་ཊིཊ་དེ་ལས་ལམ་པི་སི་ཀིན་གྱི་ནད་གཞི་ཚུ་བཀག་ཐབས་འབད་དེ་རྩ་མེད་བཏང་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་མས། དེ་བཟུམ་སྦེ་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་འདི་ཡང་རྩ་མེད་བཏང་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནམ་བྱཱར་རན་དོ་ཡོད་མི་དང་བསྟུན་ལྷོ་ཕྱོགས་ཁ་ཐུག་གི་སློབ་གྲྭ་ཚུ་ནང་ལུ་ཚདཔ་ལུ་བརྟེན་ཏེ་ཏེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་པའི་དུས་ཚོད་ཅིག་ཨིན་མས། ཏེ་ཨིན་རུང་ད་ལས་ཕར་བསམ་རྩེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བའི་སློབ་དཔོན་དང་སློབ་ཕྲུག་ཚུ་ཏེ་བྱཱར་དྲོད་ཀྱིས་འབད་མ་ཚུགས་པའི་ཚ་གྱང་ལང་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་བཀྲ་ཤིས་ཆོས་གླིང་རྒེད་འོག་བདག་སྐྱོང་གིས་འཕྲལ་ཁམས་ཅིག་ཁར་སློབ་གྲྭ་འདི་ནང་དྲོད་ཚད་དང་ལྡནམ་སྦེ་བཞག་ནིའི་དོན་ལུ་ཏེ་ཨེ་སི་ཟེར་མི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། ལྷོ་ཕྱོགས་རྫོང་ཁག་གི་སློབ་གྲྭ་གཞན་མི་ཚུ་བཟུམ་སྦེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བ་དེ་ཡང་ཚདཔ་གིས་འབད་མི་ཚུགས་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་ནང་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་35ལུ་ལྷོད་དོ་ཡོདཔ་མ་ཚད་དེ་ལས་ལྷག་སྟེ་ཡང་འགྱོ་དོ་ཡོདཔ་སྦེ་བཤད་ཅི། ཏེ་སློབ་ཁང་རེ་ནང་རླུང་འཁོར་བཞི་བཞི་དང་སྒོ་སྒྲིག་གི་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ཚདཔ་གིས་འབད་ར་མ་ཚུགས་པར་སློབ་ཕྲུག་ཚུ་གིས་སློབ་དཔོན་ཚུ་ལུ་ཕྱི་ཁར་ས་བསིལ་ས་ལས་ཕར་འགྱོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཀི་ལཱསི་ནང་ནི་ཕེན་འདི་ཚུ་བཏང་། ཨ་ནི་འབད་རུང་ཨ་ནི་གིས་ང་བཅས་ལུ་ཅིག་ཧེལཔ་འབད་མ་ཚུགས་ལགས། ཏེ་ཨ་ལོ་འདི་ཚུ་གིས་སྐབས་སྐབས་ར་ཨོམ་ངལ་ལོ་ཡང་ཅིན་གཉིད་དུ་རྐྱབ་ཅི་ལོ་ཟེར་སླབ་སྦེ་ཕྱི་ཁར་འགྱོ་མ་པ་ར་འཁྱིད་འབག་དགོ་ལགས། ཐབས་ར་མེད་པར་ག་དེ་འབད་རུང་འབད་མ་བཏུབ་ལགས། ཏེ་ད་རེས་ནངས་པ་སློབ་ཁང་ཚུ་ནང་རླུང་འཁོར་གྱི་ཚབ་ཨེ་སི་ཚུ་བཙུགས་མི་དེ་གིས་སློབ་ཕྲུག་ཚུ་ཧེ་མ་དང་ཕྱདཔ་ད་ད་རེས་དཔེ་ཆ་རྩ་འགེངས་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་སི་ཚུ་རླུང་འཁོར་བཟུམ་སྦེ་སྐད་ཡང་མེད་ནི་དེ་གིས་སློབ་ཕྲུག་ཚུ་དཔེ་ཆ་ལྷབ་ད་ཡང་གནོད་པ་མིན་འདུག་ཟེར་བཤད་ཅི། ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཅིག་དེ་ལས་དྲོད་འབར་ཉི་མ་ལྟོ་ཟ་སྦེ་སློབ་ཁང་ནང་འོངམ་ད་ལུ་དེ་ལས་དཔེ་ཆ་ལྷབ་དགོ་མ་མནོ་མིག་ཏོ་རྐྱབ་སྦེ་ཨོམ་ཉལ་སྦེ་སྡོད་ཟེར་ཞུ་ནི་ལགས། ཏེ་ཨེ་སི་བཙུགས་ཞིནམ་ལས་ང་བཅས་ སློབ་མ་ཡང་སྲིད་དོན་དང་དཔེ་ཆ་ཡང་ལྷབ་དགོ་མནོ་སེམས་ཡང་དགའ་ཏོག་ཏོ་སྦེ་ཕིལ་འབད་ཡི་ཟེར་ཞུ་ནི་ལགས། It's being more fresh and nowadays. ད་རེས་ནངས་པ་མཐུན་རྐྱེན་འདི་བཙུགས་ནི་དེ་གིས་བསིལ་ཏོག་ཏོ་སྦེ་དཔེ་ཆ་ལྷབ་ནི་ལུ་དང་འདོད་བསྐྱེད་ཚུགས་པས། ཏེ་ཧེ་མ་འབད་བ་ཅིན་སྣུམ་འཁོར་ལག་ལེན་འཐབ་དགོཔ་དང་སྐད་ཡིག་གིས་འབད་ར་མི་ཚུགས་པས། ཨིན་རུང་ད་རེས་སློབ་དཔོན་གྱིས་སྟོན་མི་ཚུ་ཡང་ལེགས་ཤོམ་སྦེ་གོ་བས། Make that much noise, so it will be easy to hear. ཏེ་ཚ་དྲོད་དང་བསྟུན་སྦེ་བཞག་ནི་གི་མཐུན་རྐྱེན་འདི་སློབ་ཁང་ནང་སློབ་དཔོན་ཚུ་གི་ཡིག་ཚང་དང་དེ་ལས་དཔེ་མཛོད་ཁང་དང་བརྡ་དོན་འཕྲུལ་རིག་ཁང་གིས་མ་དོ་བར་ཨ་ལུའི་གཅེས་སྐྱོང་ལྟེ་བའི་ནང་ལུ་ཡང་བཙུགས་ནུག། ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ཚད་པའི་གི་སྦེ་ཨ་ལུ་འདི་ཚུ་གི་ཤེས་རིག་སྤུས་ཚད་འདི་ཚུ་ཡང་ཏེ་ཨ་ཙི་ཅིག་ཐོ་ཕོག་སུ་ཅིག་སྦེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་ལས་ང་བཅས་ཀྱི་ནང་ལུ་ཨེ་སི་ཅིག་བཙུགས་འབད་ཞིནམ་ལས་ད་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཏེ་ག་ཅི་ཏེ་སྟབས་བདེ་ཏོག་ཏོ་དང་ཏེ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཨེ་སི་གི་མཐུན་རྐྱེན་འདི་བཀྲ་ཤིས་ཆོས་གླིང་སློབ་གྲྭ་བཟུམ་སྦེ་གཞན་མི་སློབ་གྲྭ་ཚུ་ནང་ལས་ཕར་བཙུགས་མ་ཚུགས་པར་འདུག། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སློབ་གྲྭ་ག་ར་ནང་མཐུན་རྐྱེན་འདི་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་སློབ་གྲྭ་ག་ར་ནང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ད་རེས་སློབ་གྲྭ་དེ་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་200་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཆུ་མེད་པའི་ས་གོ་ཚུ་ནང་ལས་ཕར་ཏེ་མི་ཚུ་ཚ་གྱང་ལང་དོ་ཡོདཔ་ཨིན་རུང་ཐིམ་ཕུག་དབྱངས་སྐྱིད་ཕུག་འབྲིང་རིམ་སློབ་གྲྭ་གོང་མའི་ནང་ལུ་སློབ་ཕྲུག་ཚུ་གིས་ཏེ་རླུང་ལུ་བརྟེན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། ཏེ་དཔེ་སྟོན་འདི་གིས་ཆུ་གཙང་ཏོག་ཏོ་སྦེ་བཏོན་ནི་ནང་ཕན་ཐོགས་ཚུགས་ནི་ཨིན་མས། With the help of the temperature regulator, the ཆུ་བཏོན་ནི་གི་གནས་སྐབས་འདི་ཨ་ནི་སློབ་རིམ་12པའི་སློབ་ཕྲུག་སྡེ་ཚན་གྱིས་བཏོན་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་མའི་གི་གནས་སྐབས་བཏོན་དགོ་མི་འདི་ཡང་འཕྲལ་འཕྲལ་ར་སློབ་གྲྭ་ནང་ཆུ་མེད་མི་དང་གཙང་སྦྲ་བཏོན་མ་ཚུགས་ནི་འདི་གིས་ཨིན་མས། Last year, we had an Upshift Bootcamp. ན་ཧིང་ང་བཅས་སློབ་ཕྲུག་70་དེ་ཅིག་དཀའ་ངལ་སེལ་ནི་དང་གནས་སྐབས་ཀྱི་རིག་རྩལ་བཏོན་ནིའི་ལས་རིམ་ནང་སྦྱོང་བརྡར་བྱིན། དེ་ནང་ལུ་ང་བཅས་སྡེ་ཚན་གཅིག་གིས་སློབ་གྲྭ་ནང་གཙང་སྦྲ་དང་ཆུ་མེད་པའི་གི་དཀའ་ངལ་སེལ་ནི་གི་དོན་ལུ་གནས་སྐབས་འདི་བཏོན་ཡི། Lack of water in our school. ཏེ་ཐབས་ལམ་འདི་གིས་སྦེ་ལོ་གཅིག་གི་རྒྱབ་ལས་རླུང་ལས་བརྟེན་རང་བཞིན་གྱིས་ཆུ་བཏོན་ནི་གིས་མ་དོ་བར་ཐབས་ལམ་འདི་ཡུན་རིངམོ་སྦེ་གནས་ཚུགསཔ་བཟོ་ནི་ཨིན་མས། དཔེ་སྟོན་འདི་ནང་འཁྱེགས་སྒྲོམ་ནང་ལག་ལེན་འཐབ་མི་ཅ་ཆས་ལག་ལེན་འཐབ་སྟེ་ཧོད་འདི་ནང་གི་དྲོད་ཤུགས་ཀྱི་ཚད་གཞི་འདི་བརྒྱ་ཆ་ཀླད་ཀོར་གྱི་འོག་ལུ་བཟོ་དགོཔ་ཨིན་མས། ཏེ་ཧོད་འདི་ནང་ལུ་འཁྱེགས་ཆགས་ཚར་བའི་ཤུལ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འབད་དེ་འཁྱེགས་འདི་བཞུ་བའི་སྒང་ལས་ཆུ་ཧིང་སངས་ས་བཏོན་ཚུགས་པའི་ཁར་ཆུ་འདི་འཐུང་རུང་མ་བཏུབ་མེདཔ་ཨིན་མས། ད་རུང་སློབ་ཕྲུག་ཚུ་གིས་ཆབ་གསང་ནང་ལུ་ནུས་ཤུགས་དང་ཆུ་ལེགས་ཤོམ་སྦེ་སྤྱོད་ནི་གི་དོན་ལུ་སི་མཱརཊ་ཊོའི་ལེཊ་ཟེར་མི་ཐབས་ལམ་ཅིག་བཏོན་ནུག། དེ་ཡང་ཆབ་གསང་ནང་གི་གློག་མེ་འདི་ཉིན་རེ་ལས་ཐོན་ནི་ཨིན་མས། ཏེ་གློག་མེ་འདི་ཆབ་གསང་འགྱོ་ཅིག་འབག་ནི་དང་ཆབ་གསང་ནང་ལས་ཕྱི་ཁར་ཐོན་འགྱོཝ་ད་ཤི་ནི་དེ་བཟུམ་སྦེ་ཆབ་གསང་བཤལ་ནི་ཚུ་ཡང་འཕྲུལ་ཆས་ཀྱིས་སྦེ་འབད་ཚུགས་ནི་ཨིན་མས། སློབ་ཕྲུག་ཚུ་གིས་ཁོང་གི་གནས་སྐབས་འདི་ཡང་ཁོང་ཆ་ཁྱབ་སློབ་གྲྭ་འདི་ནང་ལས་མཐར་འཁྱོལ་མ་འགྱོ་བའི་ཧེ་མ་མཇུག་བསྡུ་ཚུགས་པའི་རེ་བ་འདུག། Implementation of our idea is fully on progress. So we ང་བཅས་ཀྱི་གནས་སྐབས་ཚུ་ད་ལྟོ་གཡོག་བཀོལ་བའི་སྒང་ར་ཡོད། ཏེ་ཆབ་གསང་ཆུ་བཤལ་ནི་གི་མཐུན་རྐྱེན་འདི་ད་རིས་ཀྱི་བདུན་ཕྲག་ནང་བཙུགས་ནི་སྦེ་ཨིན། ང་བཅས་ཀྱི་གནས་སྐབས་འདི་གཞན་མི་སློབ་གྲྭ་ཚུ་ནང་ལུ་ཡང་ལག་ལེན་འཐབ་ནི་གི་འཆར་གཞི་ཡོད། Our idea in other toilets as well and in other schools. ཏེ་ཁོང་སློབ་ཕྲུག་ཆ་ཁྱབ་ཀྱིས་ཁོང་གི་གནས་སྐབས་འདི་རྒྱབ་སྐྱོར་འཚོལ་ཏེ་སློབ་གྲྭ་རྐྱངམ་གཅིག་ནང་མ་དོ་བར་གཞན་ཁ་ལས་ཕར་ཡང་དར་ཁྱབ་བཏང་ཚུགས་པའི་རེ་བ་འདུག། དེ་བཟུམ་སྦེ་རྒྱལ་སྤྱིའི་རྒྱལ་ཁབ་ཚུ་གིས་ཡང་ཁོང་གི་གནས་སྐབས་འདི་གཡོག་བཀོལ་ཏེ་ལག་ལེན་འཐབ་པའི་རེ་བ་བསྐྱེདཔ་ཨིན་པས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནིའི་དོན་ལུ་དབྱངས་སྐྱིད་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཏེ་རམ་པ་ཊ་རའི་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་གེ་ལགས། ལགས་སོ། ད་དང་པ་ར་ནཱ་གི་ཁ་ཐུག་ལས་ཏེ་ད་ཨ་ནི་ད་རླུང་ལས་བརྟེན་ཏེ་གིས་སྦེ་ད་ཆུ་བཏོན་ནི་གི་ད་དཔེ་སྟོན་གྱི་ཐབས་ལམ་ཅིག་ཨིན་པས་ལགས། ཏེ་ཨ་ནི་སྐོར་ལས་མདོར་བསྡུས་ཅིག་གསུང་གནང་ལགས། ང་བཅས་ཀྱི་གནས་སྐབས་ཀྱི་དམིགས་ཡུལ་ངོ་མ་འདི་ཆབ་གསང་ཧིང་སངས་ས་བཞག་ནི་འདི་ཨིན་ལགས། སོ་ཆབ་གསང་ཧིང་སངས་ས་བཞག་ནིའི་དོན་ལུ་འདི་གཙོ་བོ་ར་ཆུ་དགོ་པས་ལགས། ཏེ་ཆུ་འཐེན་ནི་གི་དོན་ལུ་ང་བཅས་ཀྱིས་བཟོ་དཔེ་ཅིག་བཟོ་ཡི་ལགས། ཏེ་བཟོ་དཔེ་འདི་ང་བཅས་ཀྱིས་ཀོམ་པི་རེ་སར་ཟེར་མི་ཅ་ལ་འདི་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱིས་རླུང་ཁམས་ལས་ཐད་ཀར་དུ་ཆུ་བཟོ་ནི་གི་ཐབས་ལམ་ཅིག་ཨ་ནི་ཅིག་ང་བཅས་ཀྱིས་བཟོ་ཡི་ལགས། ཏེ་ཨ་ནི་ཆུ་འདི་བཟོ་བཞག་ཞིནམ་ལས་ང་བཅས་ཚུ་གིས་ལོག་སྟེ་ར་ལག་ལེན་འཐབ་སྟེ་གིས་སྦེ་ཆབ་གསང་ནང་འབག་ནི་འབད་རུང་ཡང་ལྡུམ་ར་ནང་འབག་ནི་འབད་རུང་ཨ་ནི་ནང་ལག་ལེན་འཐབ་ཚུགས་ཟེར་ཞུ། ལགས། ད་ཅི་འདི་ད་ལྟོ་འདི་ཨ་ནི་དཔེ་སྟོན་ཅིག་སྦེ་སྡོད་ནུག་པ་ལགས། ཨ་ནི་ཐབས་ལམ་འདི་ཏེ་མ་པ་གནམ་མེད་ས་མེད་ཐབས་ལམ་ལེགས་ཤོམ་ཅིག་སྦེ་ཨིན་རུང་ད་ལྟོ་དཔེ་སྟོན་གྱི་ལས་རིམ་ཅིག་སྦེ་འབདཝ་ད་ལུ་ད་ནཱ་ལས་ཕར་ཏེ་ཨ་ཙི་ཙི་ཏེ་ཡར་དྲག་གཏང་ནི་གི་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ར་ཡོད་ལགས། ད་ལྟོ་འབད་བ་ཅིན་ང་བཅས་ར་གི་སློབ་གྲྭ་དབྱངས་ཅན་ཕུག་འབྲིང་རིམ་སློབ་གྲྭ་ནང་ཐབ་ཚང་གཅིག་ནང་འདི་ད་ལྟོ་འབད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ད་བརྒྱ་ཆ་ལས་འབད་བ་ཅིན་70་དེམ་ཅིག་ཙམ་ཅིག་འབད་ཚར་ཚར། ཨིན་རུང་ང་བཅས་ཚུ་གིས་འདི་གནས་སྐབས་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ང་བཅས་ཚུ་གི་སོ་སོ་ཐབ་ཚང་བཞི་ཡོད་པ་ལགས། ཨ་ནི་བཞི་ནང་ཡང་ལག་ལེན་འཐབ་ནི་སྦེ་འཆར་གཞི་བརྩམས་ཏེ་ཡོད་ལགས། དེ་གིས་མ་གཏོགས་ང་བཅས་ཚུ་གིས་ཨ་ནཱ་ཚེ་རྫོང་ཁག་གཞན་མི་ལས་མར་ཐབ་ཚང་བཙོག་པ་ཡོད་མི་འདི་ཚུ་ག་ར་ལུ་ལག་ལེན་འཐབ་པ་ཅིན་ཐབ་ཚང་ག་ར་ཧིང་སངས་ས་བཟོ་ནི་གི་ཐབས་ལམ་ངོ་མ་ཅིག་ཨིནམ་ལས་ང་བཅས་ཚུ་གིས་ཁུངས་འདི་ཚུ་ལུ་ཡང་བརྟེན་ནི་གི་འོས་འབབ་ཡོད་ཟེར་ཞུ་ནི། ལགས། ད་ད་རུང་ཅིག་འདི་ཏེ་ང་བཅས་ར་འཕྲལ་སྐབས་ཅིག་ཁར་ད་འཕྲལ་ཁམས་ཅིག་ཁར་ཨིན་པས་ལགས། ད་གནས་སྐབས་གོ་སྐབས་ཟེར་མི་གི་ཏེ་ཡོངས་འབྲེལ་ཕྱག་སྐོར་ཅིག་ཏེ་འགོ་བཙུགས་ཏེ་གི་སྦེ་འདུག། ད་ནཱ་བུ་གིས་ཏེ་ད་ལྟོ་གི་ད་འདི་གསར་གཏོད་ཅིག་ཨིན་པས་ལགས། ཏེ་ཨ་ནི་གནས་སྐབས་གོ་སྐབས་ཀྱི་ཡོངས་འབྲེལ་ཕྱག་སྐོར་འདི་ལག་ལེན་འཐབ་ཞིནམ་ལས་སྦེ་ད་ཨ་ནི་ཏེ་ནཱ་བུ་གིས་ད་ད་ལྟོ་འགོ་བཙུགས་མི་གི་ད་ཨ་ནི་བཟུམ་གྱི་གསར་གཏོད་ཀྱི་ད་རིམ་ལུགས་འདི་ལམ་ལུགས་འདི་ཏེ་ཐབས་ལམ་འདི་ཡར་རྒྱས་གཏང་ནི་གི་དོན་ལུ་ཏེ་དེ་བརྒྱུད་དེ་གི་སྦེ་འོང་འབབ་ཀྱི་ད་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་དེ་བཟུམ་གྱི་ཏེ་ལས་འགུལ་འདི་ཚུ་ག་དེ་སྦེ་ར་ཡོད་ལགས། གནས་སྐབས་གོ་སྐབས་ཟེར་མི་འདི་ད་རིས་ནངས་པ་གསརཔ་ཨ་ནི་འབད་བཙུགས་མི་འདི་ཨིན་པས་ལགས། སོ་ཨ་ནི་གི་སྐོར་ད་ལུ་ང་བཅས་ཀྱི་དུས་ཚོད་དང་བསྟུན་པའི་མ་དངུལ་གྱི་རྒྱབ་སྐྱོར་ཚུ་ཨ་ནི་གནས་སྐབས་གོ་སྐབས་ཀྱི་འཛིན་ཚུགསཔ་ཟེར་ཨིན་མས། སོ་ཨ་ནི་ང་བཅས་ཚུ་གི་གནས་སྐབས་འདི་གནས་སྐབས་གོ་སྐབས་ནང་བཀོད་པ་ཅིན་ཕྱི་རྒྱལ་ཁབ་ལས་འབད་རུང་ཡང་ན་རང་གི་རྒྱལ་ཁབ་ལས་འབད་རུང་མ་དངུལ་གྱི་རྒྱབ་སྐྱོར་བྱིན་མི་མི་ལེ་ཤ་ཅིག་ར་ཡོད་ནི་ཡོད་ལགས། ཨ་ནི་ཁོང་འདི་ཚུ་གིས་ང་བཅས་ཀྱི་གནས་སྐབས་མཁྱེན་ཏེ་གི་སྦེ་ང་བཅས་ཚུ་ལུ་མ་དངུལ་གྱི་རྒྱབ་སྐྱོར་བྱིན་པ་ཅིན་ང་བཅས་ཚུ་གིས་ང་བཅས་ར་གི་སློབ་གྲྭ་མ་གཏོགས་རྫོང་ཁག་གཞན་མི་གི་སློབ་གྲྭ་ཚུ་དང་ང་བཅས་ར་གི་མི་སེར་གྱི་ཐབ་ཚང་ཚུ་ནང་ཡང་ལག་ལེན་འཐབ་ཚུགས། ལགས་ལགས། བཀའ་དྲིན་ཆེ་ལགས། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ནང་ལུ་ཏེ་ད་རེས་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་འདི་གི་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་རའི་ཁ་ཐུག་ལས་གོལ་ཅིག་བཙུགས་མ་ཚུགས་རུང་ཏེ་བར་མཚམས་ཀྱི་ཤུལ་ལས་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གི་རྐང་རྩེདཔ་ཀུན་བཟང་བསྟན་འཛིན་གྱིས་གོལ་ཅིག་བཙུགས་ཏེ་བསྟན་སྲུང་ཨེཕ་སི་གི་སྡེ་ཚན་འདི་ཕམ་བཏང་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གིས་སྐུགས་ལྔ་ཐོབ་ཡོད་ནི་འདི་གིས་ཏེ་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2་ལུ་གནམ་ལྷ་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིནམ་ད་འགྲན་བསྡུར་ཚུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཡོངས་འབྲེལ་ནང་ལས་གཡོ་སྒྱུ་དང་མགུ་སྐོར་ནང་ཚུད་ནི་ལས་ཏེ་བཀག་ནི་གི་དོན་ལུ་ཝེཊ་ནམ་རྒྱལ་ཁབ་ནང་ལུ་ཏེ་མི་སྡེ་དག་གིས་ཕེསི་བུཀ་དང་ཊིཀ་ཊོཀ་དེ་ལས་ཡུ་ཊུབ་ལག་ལེན་འཐབ་མི་ཚུ་གིས་ཏེ་ཁོང་རའི་ངོ་རྟགས་ཚུ་ཕྲན་བཅུ་ར་བདེན་དཔྱད་འབད་དགོ་ནི་ཨིན་མས། ཏེ་ཐབས་ལམ་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ལག་ལེན་འཐབ་ཚུགས་པའི་རེ་བ་འདུག། ཝེཊ་ནམ་གྱི་གནས་ཚུལ་ལས་ཁང་ཅིག་དང་འཁྲིལཝ་ད་རྒྱང་འཕྲིན་འཕྲིན་གནོན་གྱི་ཁྲིམས་ལུགས་འདི་གིས་ཁྲིམས་བསྟར་སྤྱོད་འབད་མི་ལས་སྡེ་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ཁྲིམས་འགལ་འབད་མི་ཚུ་འཚོལ་ཐོབ་ནི་ཨིན་མས། ད་རུང་ཁྲིམས་ལུགས་གསརཔ་འདི་གིས་དབང་འཛིན་ཚུ་ལུ་མི་སྡེ་བརྡ་བརྒྱུད་ཚུ་ནང་མི་ངོ་མ་ཤེསཔ་ཚུ་ལྟ་རྟོག་འབད་ནི་དང་ལག་ལེན་འཐབ་ནི་ལས་བཀག་ཚུགས་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་འདི་ནང་གི་མི་སྡེ་བརྡ་བརྒྱུད་ལག་ལེན་འཐབ་མི་ག་ར་གིས་ངོ་རྟགས་ཀྱི་བདེན་དཔྱད་ཚུ་མ་འབད་བར་ཡོདཔ་ཨིན་མས། ཨིན་རུང་མི་ངོམ་དང་གཙུག་སྡེ་ག་ར་ཨིན་རུང་ལམ་ལུགས་འདི་ལུ་གནས་དགོཔ་སྦེ་བཀོད་ནུག། དེ་དང་གཅིག་ཁར་ཧེ་མའི་ལོ་ཚུ་ནང་ལུ་རྒྱལ་ཁབ་འདི་ནང་མ་བདེན་པའི་གནས་ཚུལ་ཚུ་དར་ཁྱབ་བཏང་ནི་ལས་བཀག་ནི་གི་དོན་ལུ་ཁྲིམས་ལུགས་ལེ་ཤ་ཅིག་ར་ཆ་འཇོག་འབད་ཡོདཔ་ཨིན་མས། ཏེ་ཝེཊ་ནམ་རྒྱལ་ཁབ་འདི་འཛམ་གླིང་གནས་ཚུལ་ཐོབ་དབང་གི་གནས་རིམ་འདི་རྒྱལ་ཁབ་180་གི་གྲས་ལས་178་ནང་ཚུད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ལཱ་ཁག་བཏང་དོ་ཡོདཔ་ཨིན་མས། སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཐིམ་ཕུག་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སྡེ་ཚན་ཅིག་གིས་ཏེ་རླུང་ལུ་བརྟེན་ཏེ་ཆུ་བཏོན་ནི་གི་ཐབས་ལམ་ཅིག་དཔེ་སྟོན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་24་གི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བུམ་ཐང་དང་མོང་སྒར་གྱི་གཞུང་ལམ་བདའ་སྟེ་སེང་སྐོར་ཡོ་ཏོང་ལའི་བར་ནའི་འཁོར་ལམ་འདི་གནམ་གཤིས་བསིལ་དྲགས་སྦེ་ཡོད་མི་ལུ་བརྟེན་འཕྲལ་འཕྲལ་སྦེ་ར་བསུབ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་ཕྱི་རུ་ཆུ་ཚོད་6་གི་ཤུལ་ལས་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། སྐར་མ་སྟོང་ཕྲག་གཅིག་ཁྱེད་ཀྱི་མིག་ཏོ་ནང་འདུག་ཟེར་བ་ཅིན་ཁྱེད་ཀྱི་བདེན་འཛིན་རེ་འོང་ག། ཕྱོགས་བཞི་མཚམས་བཞི་ལས་ག་དང་ག་དྲག་ཟེར་རུང་ག་བ་ལས་ག་དབང་ཆེ་ཟེར་རུང་ངེའི་ལག་པར་ཤི་ནི་གི་དུས་ཅིག་ཤར་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་གྲུབ་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་བཏུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་བཞི་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22་དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། ཨ་ཐང་ཊེ་ནིང་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་ཌིཔ་ལོ་མ་སྦྱང་ནི་གི་དོན་ལུ་ལས་རིམ་ཤོག་ཐེངས་གཉིས་པ་འགོ་བཙུགས་དོ་ཟེར་མས། སློབ་ཚན་འདི་གི་ཐོག་ལས་ཤེས་ཡོན་སྦྱང་མི་ཚུ་གིས་བརྡ་དོན་དང་འཕྲུལ་རིག་འབྲེལ་བའི་གནད་དོན་གུ་མཐིལ་ཕྱིན་སྦེ་ཤེས་ཚུགས་ནི་དང་དེ་བཟུམ་སྦེ་པྲོ་གར་མིང་དང་ཌེ་ཊ་བེསི་མེ་ནེཇ་མེནཊ་དེ་ལས་ནེཊ་ཝརཀ་ཨེཌ་མི་ནིས་ཊེ་ཤཱན་དང་སའི་བར་སི་ཀིའུ་རི་ཊི་ཚུ་ཡང་སྦྱང་ཚུགས་ཟེར་མས། ཤེས་ཡོན་འདི་སྦྱང་ཚར་བའི་སྒང་ལས་ནེ་ཤ་ནཱལ་ཌིཔ་ལོ་མ་ལེ་ཝེལ་2གི་ལག་ཁྱེར་གནང་ནི་དང་ལག་ཁྱེར་འདི་འབྲུག་རྒྱལ་ཁབ་ག་ཏེ་ལུ་ཡང་ངོས་འཛིན་འབད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོ་སྐབས་བཟང་པོ་དེ་བཟུམ་བག་མེད་སྦེ་མ་བཞག་པར་མཁས་རིག་དང་ཉམས་མྱོང་ལྡན་པའི་སློབ་སྟོན་པ་ཚུ་ལས་བརྡ་དོན་དང་འཕྲུལ་རིག་གི་ཤེས་ཡོན་སྦྱང་ནི་ལུ་བརྩོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.edu.bt ཡང་ན་171158900གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760115དང་7760135ཡང་ཅིན་ གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལོག་སྟེ་ར་ནཱ་མར་ལུ་ང་བཅས་ཀྱི་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ད་འགོ་བཙུགས་མི་ཞུ་ནི་ལགས། ད་དོགས་སེལ་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་སྐུ་གཟུགས་བཟང་ཟེར་ཞུ་ནི། མ་པ་ལས་རིམ་འདི་ད་ཅི་ལས་གཟིགས་ཏེ་སྦེ་བཞུགས་མི་ཚུ་གིས་དེ་ཁར་ལུ་ཏེ་ངོ་སྤྲོད་མ་ཞུ་རུང་ཏེ་ནཱ་བུ་མཁྱེན་དོ་འོང་། ཏེ་ང་བཅས་ར་འབྲུག་ས་ཆུ་ལས་འཛིན་གྱི་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་དང་དེ་ལས་བཟོ་རིག་འགོ་དཔོན་ནཱ་ལུ་བྱོན་ཞིནམ་ལས་དེ་ནང་ལུ་ང་བཅས་ར་འབྲུག་ས་ཆུ་ལས་འཛིན་གྱི་འགོ་འདྲེན་གྱི་ཐོག་ལས་སྦེ་ཏེ་རྫོང་ཁག་ཁག་ལས་ཕར་ལུ་བསིལ་མཛོད་ཁང་དེ་ཚུ་རྐྱབ་སྟེ་ཡོད་པའི་གནད་དོན་གྱི་ཐོག་ལུ་ང་བཅས་ཀྱིས་དོགས་པ་དེ་སེལ་གེ་ར་ཡོད། ཏེ་ད་ལྟོ་ཏེ་དེ་གུ་འཕྲོ་མཐུད་དེ་ར་སེལ་ནི་ཞུ་ནི་ལགས། ཏེ་ད་ལྟོ་ལས་རིམ་གཟིགས་ནི་འགོ་བཙུགས་མི་ཚུ་གི་དོན་ལུ་དོན་ཚན་དེ་ཨ་ནི་གུ་གཞི་བཞག་སྟེ་སྦེ་ར་སེལ་དོ་ཞུ་གེ། ད་དེ་ནང་ལུ་ད་ང་དོ་རུང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་འགོ་བཙུགས་ད་དགོ་ནི་མས། ད་ཅི་དེ་ནང་ལུ་འགྲོ་སོང་ག་དེ་སྦེ་ཨིན་ན་དེ་ལས་ག་ཅི་སྦེ་རྐྱབ་རྐྱབ་ཨིན་ན་ག་དེ་ལུ་ས་གོ་གདམ་ཁ་རྐྱབ་སྟེ་སྦེ་རྐྱབ་ད་ལུ་འོས་འབབ་དང་འཁྲིལ་ཏེ་སྦེ་ག་དེ་སྦེ་བཟོ་བཟོཝ་ཨིན་ན་ཅིག་ང་བཅས་ཀྱིས་དོགས་པ་སེལ་ཚར་ཡི། ད་ད་ལྟོ་གི་ནང་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ད་རྐྱབ་ཚར་ཏེ་སྦེ་ཡོད་མི་དེ་ཚུ་ལག་ལེན་འཐབ་དགོ་པ་ཅིན་དེ་ནང་གི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་དེམ་ཅིག་སྦེ་ད་ལྟོ་རྐྱབ་ཚར་ཏེ་སྦེ་ཡོད་མི་གི་ད་གསར་སྤང་དང་དབང་འདུས་བཟུམ་དེ་ལས་ཧེ་མ་ལས་ཡོད་མི་གི་དེ་ལས་ད་གཞལམ་སྒང་རྐྱབ་པའི་སྐབས་ལུ་ཁ་གླིང་མཇུག་པ་ར་གྲུབ་ནི་མས། ཨ་ནི་ཚུ་ནང་ཕར་ལུ་གྲུབ་ཚར་བའི་ཤུལ་ལུ་ད་གྲུབ་སོང་མི་དེ་ཚུ་ནང་ཕར་ལུ་མི་སེར་ཚུ་གི་ཁ་ཐུག་བཅུག་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ག་དེ་སྦེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ད་བཅོས་ནི་གི་ཐད་ཁར་ལྷོདཔ་ད་ལུ་ཡང་ད་སྒྲིག་གཞི་དང་ལམ་ལུགས་གནམ་མེད་ས་མེད་མགུ་རྙོག་དྲགས་སྦེ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྱིམ་ཁང་གླ་ཁར་ག་དེ་སྦེ་ལེན་དོ་ག་ཏེ་ཨ་ནི་ཧ་ལམ་ཏེ་དེ་བཟུམ་ཅིག་ར་ཨིན་ཟེར་འཇམ་མི་འཇམ་ལས་བལྟ་བ་ཅིན་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ལུ་འཛིན་སྐྱོང་འཐབ་མི་ཉིནམ་ལྟ་བུ་ན་བུ་ཏེ་ཕར་ཀོལཌ་སི་ཊོ་རེཇ་བདག་འཛིན་འབད་མི་དེ་འཛིན་སྐྱོང་འཐབ་མི་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ར་ཏེ་ང་བཅས་ཀྱིས་ལྟ་བུ་གཏན་འཇགས་ཅིག་བཙུགས་ཏེ་སྦེ་བཞག་འོང་ཟེར་ཞུ་ནི། ཏེ་དེ་ལས་ང་བཅས་ཀོལཌ་སི་ཊོ་རེ་རེ་ནང་ལུ་བསིལ་མཛོད་ཁང་རེ་རེ་ནང་ལུ་ཁང་མིག་14་དེ་རེ་ཡོད་ལགས། ཏེ་ཨ་ནི་ཚུ་ཏེ་ཁོང་ར་གི་ད་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་ཏེ་ལ་ལུ་ང་བཅས་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་ཚུ་གི་དོན་ལུ་ཨིན་ལགས། ཏེ་ཁང་མིག་ལ་ལུ་ཏེ་ང་བཅས་ར་གི་ཚོད་བསྲེ་དང་ཀེ་བ་དང་དེ་ཚུ་གི་རིགས་ལུ་ཨིན་ལགས། ཏེ་ལ་ལུ་ང་བཅས་ར་གི་ཤ་བཞག་ནི་གི་དོན་ལུ་ཨིན་ལགས། ད་ཨ་ནི་འབདཝ་ད་ཏེ་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ཏེ་ད་འདི་ནང་ལུ་ཏེ་ངེ་གི་མཐུན་རྐྱེན་འདི་བཞག་ནི་གི་ཏེ་དང་འདོད་ཡོད་པས་ཟེར་ང་བཅས་ལུ་ཡི་གུ་ཅིག་བཙུགས་གནང་ཟེར་ཞུ་ནི་ཨིན། ཏེ་ཨ་ནི་ཡི་གུ་འདི་བཙུགས་ཞིནམ་ད་དེ་ལས་ང་བཅས་ཀྱིས་གླ་ཆ་འབད་དེ་འབད་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཙོ་བོ་ར་ད་རེས་ཀྱི་ཐད་ཁར་ལྷོདཔ་ད་གཞུང་གི་དམིགས་ཡུལ་འབད་དེ་འབད་རུང་ད་མི་སེར་གྱི་དོན་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཏེ་གཞུང་གི་དམིགས་ཡུལ་དང་རེ་བ་ཡང་འདི་ཨིན་མས། ད་ཨ་ནི་འབདཝ་ད་ཏེ་ཁོང་གླ་ཆ་འདི་ཚུ་ཡང་ང་བཅས་ཀྱིས་ཏེ་མི་གིས་སྤྲོད་ཚུགསཔ་སྦེ་གནམ་མེད་ས་མེད་མཐོ་དྲགས་མེདཔ་སྦེ་ཏེ་འོས་འབབ་དང་ལྡན་ཏོག་ཏོ་སྦེ་ཡོད་ཟེར་ཞུ་ནི། ཏེ་འདི་ནང་ལུ་འབད་ཆོགཔ་དང་མ་ཆོགཔ་གི་སྒྲིག་གཞི་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཟོ་སྟེ་ཡོད་ལགས། ཏེ་མར་ཅ་ལ་བཞག་བཏུབ་ག་ཅི་ཨིན་ན་བཞག་མ་བཏུབ་ག་ཅི་ཨིན་ན། ཏེ་ད་ཚོད་བསྲེ་གི་རིགས་འབད་བ་ཅིན་ཏེ་ང་དྲོད་ཤུགས་ཀྱི་ཚད་འདི་ཚུ་ག་དེམ་ཅིག་ཁར་བཞག་དགོཔ་ཨིན་ན་ཏེ་འདི་ཚུ་ཡང་ཏེ་འབད་ཆོགཔ་དང་མ་ཆོགཔ་གི་ལམ་ལུགས་འདི་ཚུ་ཡང་ག་ར་སྒྲིག་གཞི་ཚུ་ཡང་ཧིང་སངས་ས་སྦེ་མི་གིས་ལྟཝ་ཅིག་ཧ་གོ་ཚུགསཔ་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ད་འདི་ནང་ལུ་ཅ་ལ་འདི་འདི་ནང་བཙུགས་ད་པ་ཅིན་ཏེ་འདི་ནང་ལུ་ལམ་ལུགས་དང་ད་འདི་ཚུ་ལེ་ཤ་འོང་ཟེར་བའི་གི་ཐུགས་ཚ་གྱང་བཞེས་དགོཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ནཱ་ལུ་ར་འཕྲོ་མཐུད་ཞུ་ད་དགོ་ནི་མས། ལ་ལུ་ཅིག་ང་བཅས་ར་འདི་ནང་ལུ་ད་ཡི་གུ་བཙུགས་པར་སོངམ་ད་ལུ་ད་བུམ་ཐང་གི་མི་འདི་ཡི་གུ་བཙུགས་པར་གཞལམ་སྒང་ལྷོད་མི་ཚུ་འོང་ལགས། སྤུ་ན་ཁ་གི་མི་འདི་གིས་ཡི་གུ་བཙུགས་པར་ད་དབང་འདུས་ལུ་ལྷོད་སོངམ་འོང་། མགར་ས་གི་མི་གིས་ཡི་གུ་བཙུགས་པར་དབང་འདུས་འགྱོ་འགྱོཝ་ཅིག་འབད་བ་ཅིན་དེ་གི་འགྲོ་སོང་དང་དེ་ཚུ་གི་གནས་སྟངས་ལུ་བལྟ་སྟེ་འབད་རུང་ལཱ་ཁག་རྐྱབ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་ནངས་པ་ང་བཅས་ར་ག་ཅི་ར་འབད་རུང་བརྡ་དོན་འཕྲུལ་རིག་གོང་འཕེལ་གྱི་གནས་སྟངས་ནང་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་སར་བིསི་ཟེར་ཨ་ནི་ཚུ་ལག་ལེན་འཐབ་ཞིནམ་ལས་དེ་གི་མཐུན་རྐྱེན་ཚུ་ཡང་ཕུལ་ཏེ་སྦེ་འདུག་པ་སྨོ་ཤིག་ལགས། མི་སེར་ལ་ལུ་ཅིག་རུང་སོ་ནམ་པ་ཁོང་ར་ལ་ལུ་ཅིག་གིས་འབད་མི་ཤེསཔ་འོང་། དེ་འབདཝ་ད་ལུ་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ཞིནམ་ལས་དེ་བཟུམ་གྱི་ཞབས་ཏོག་ཕུལ་མི་དང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ཏེ་ཡོད་པའི་ལོ་རྒྱུས་དེ་ཚུ་ཡོད་ག་ལགས། ལགས། ད་དེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ཡི་གུ་བཙུགས་དགོ་ཟེརཝ་ད་ཨིན་ཅི་མིན་ཅི་རྐང་བཙུགས་སྦེ་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ར་འོང་དགོཔ་མེད་ཟེར་ཞུ་ནི། ད་གསར་སྤང་གི་བཟུམ་འབད་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་འདི་ཕར་དགེ་ལེགས་ཕུག་ལུ་ཡོད་པས་ལགས། ཏེ་ཁོང་གིས་ཕྲང་ཕྲང་ས་ཏེ་ཕར་ཁོང་ར་སྦོ་ལོགས་ཁ་ལས་ཕར་ཡོད་མི་ཚུ་རྐང་བཙུགས་སྦེ་ཕར་བྱོན་ཏེ་འབད་རུང་བཏུབ། དེ་མེན་རུང་ཏེ་ང་བཅས་གློག་འཕྲིན་ཁ་བྱང་ ཨི་མེལ་ཨེ་ཌེསི་ཚུ་ཡང་FCB་གི་དང་པ་ཝེབ་སའིཊ་ནང་ལུ་ཡོད། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་གདོང་དེབ་ཕེསི་བུཀ་ནང་ལས་ཡོད། ཏེ་གསུམ་པ་གི་ཐད་ཁར་ལྷོདཔ་ད་ད་རེས་ནངས་པ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་དང་བཏང་བཞིན་པ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁོང་ར་གིས་འབྲི་ལྷག་མཁྱེན་མི་ཚུ་ཨིན་པ་ཅིན་ཏེ་གློག་འཕྲིན་གྱི་ཐོག་ལས་ཨི་མེལ་གྱི་ཐོག་ལས་སྦེ་ཏེ་ང་བཅས་ལུ་བཙུགས་གནང་ད་པ་བཏུབ་ཟེར་ཞུ་ནི་ལགས། ཏེ་ད་ཁོང་ར་སྤྲོ་བ་ཡོད་དང་འདོད་ཡོད་ད་ཡི་གུ་འབྲི་མི་ཤེས་ཟེར་དེ་ལས་རྒྱབ་བཤད་རྐྱབ་མ་ད་ཟེར་ཞུ་ནི་སྦེ། ད་ང་བཅས་བརྒྱུད་འཕྲིན་གྱི་ཨང་འདི་ཚུ་བཀོད་དེ་ཡོད་ལགས། ཏེ་བརྒྱུད་འཕྲིན་ཨང་ཅིག་ཏེ་བརྒྱུད་འཕྲིན་གྱི་ཐོག་ལས་ང་བཅས་ལུ་ད་ང་སྤྲོ་བ་ཡོད་པའི་དང་འདོད་ཡོད་པའི་བཙུགས་པ་ཅིན་ག་དེ་སྨོ་ཟེར་ང་བཅས་ལུ་གསུང་དཔ་འདྲཝ་འབད་བ་ཅིན་ཏེ་འདི་ལག་ལེན་འཐབ་ཐངས་དང་སྒྲིག་གཞི་ཚུ་ག་དེ་སྦེ་ཨིན་ན་དེ་ཡང་ང་བཅས་ཧིང་སངས་ས་སྦེ་ཞུ་འོང་ཟེར་ཞུ་ནི། ད་སྒྲིག་གཞི་ཟེར་རུང་ད་ཅི་ཞུ་དོ་བཟུམ་སྦེ་དུམ་གྲ་ཅིག་ཁ་གསལ་ནི་ཁ་གསལ་དགོཔ་ཁག་ཆེ་ནི་ཨིན་མས། ཏེ་གཙོ་བོ་ར་ཏེ་ཁོང་གིས་མར་ལུ་ད་ལག་ལེན་འཐབ་ནི་ཨིན་པ་ཅིན་ཁོང་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་ཁོང་ར་གི་ཅ་ལ་དང་འཁྲིལ་ཏེ་སྦེ་ཏེ་ཁོང་དང་ང་བཅས་ཀྱི་བར་ན་ལུ་ང་བཅས་ལིསི་ཨེག་རི་མེནཊ་ཟེར་ཏེ་སླར་སྤྱོད་ཀྱི་གན་རྒྱ་ཅིག་ཏེ་ཁོང་དང་ང་བཅས་ཀྱི་བར་ན་རྐྱབ་དགོ་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ཁོང་ར་གི་ཅ་ལ་ང་བཅས་ར་གི་མར་གན་རྒྱ་དང་འཁྲིལ་ཏེ་སྦེ་ཏེ་ཅ་ལ་འདི་ཚུ་མར་ལུ་བཞག་སྟེ་འཛིན་སྐྱོང་འཐབ་སྦེ་ཏེ་དེ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ག་ར་གིས་རྐང་བཙུགས་སྦེ་འགྱོ་དགོཔ་མེད། ཏེ་ང་བཅས་གློག་འཕྲིན་ཨི་མེལ་གྱི་ཐོག་ལས་བཏུབ། ཏེ་དེ་ཏེ་སྟབས་མ་བདེ་བ་ཅིན་ཏེ་ཊེ་ལི་ཕོན་ཅིག་ང་བཅས་ལུ་གནང་སྟེ་འབད་རུང་ཏེ་ནཱ་གི་མིང་ཐོ་ཚུ་ང་བཅས་ཀྱིས་ཐོ་བཀོད་རྐྱབ་ཞིནམ་ད་གཞན་མི་ཚུ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་འོང་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་དོ་མས། ད་དེ་ནང་ལུ་བཙུགས་ད་ཞིནམ་ལས་ཏེ་དུས་ཚོད་ཅིག་བཟོ་སྟེ་སྦེ་བཞག་དགོཔ་འོང་ག་མི་ཤེས། ཡང་ན་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་བཏོན་འབག་དགོ་ཟེར་བའི་གི་ཞག་དུས་ཅིག་འོང་ག་མི་ཤེས། ཏེ་ལ་ལུ་མི་ནང་ལུ་བཙུགས་ཏེ་སྦེ་ཟླཝ་ཟླཝ་སྦེ་ལུས་སོང་སྟེ་སྦེ་འབད་བ་ཅིན་རོགས་ཤུལ་མ་བསག་དགོ་མནོ་མི་འདི་ཚུ་ཏེ་ད་ཞབས་ཏོག་གི་མཐུན་རྐྱེན་སྤྱོད་ནི་གི་རེ་བ་ཡོད་དེ་འབད་རུང་གོ་སྐབས་མི་ཐོབ་ནི་གི་ཉེན་ཁ་ཡང་འདུག། དེ་ལས་མར་བཙུགས་ཏེ་བཞག་སྟེ་ཡོད་མི་ཚུ་ཡོདཔ་ཅིག་དུས་ཚོད་མང་སུ་མང་སུ་བཞག་འགྱོ་ཞིནམ་འབད་བ་ཅིན་ཏེ་ཁ་གིས་སྲིད་བྱུས་ཁང་ཟེར་སླབ་སྦེ་དེ་ནང་ལས་ཏེ་བཏོན་མི་ག་ལས་ཏེ་སྤྱོད་བཏུབ་མ་བཏུབ་ཀྱི་ཏེ་ཁྱད་པར་ཡང་བྱུང་ག་མི་ཤེས། ཏེ་ང་བཅས་ཀྱི་ཏེ་འཕྲུལ་རིག་གི་ཁྱད་ཆོས་མེད་ནི་འདི་གིས་མི་ཤེས་པས། ང་ཁ་ཐུག་ཟེར་གནང་སོང་བ་ཅིན། ལགས་ལགས། ད་རུང་ཡང་ག་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ཁ་སྐོང་སྦེ་ག་འབྲུག་རྒྱང་བསྒྲགས་ལས་འཛིན་གྱིས་ག་འབྲུག་བཟའ་སྤྱོད་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་གི་ཐད་ཁར་ལྷོདཔ་ད་འདི་ག་ད་དང་པ་ང་བཅས་ཀྱིས་ལོ་གཅིག་གི་རིང་ལུ་ག་བྱིན་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱི་Tenancy Act of Kingdom of Bhutan ཟེར་ཞུཝ་མས། ཨ་ནི་འབདཝ་ད་ལུ་ལོ་གཉིས་ཀྱི་རིང་ལུ་བྱིན་རུང་ཡང་བཏུབ་ནི་མས་པ་ལགས། ཏེ་ག་སྤྱོད་མི་སྲིད་བྱུས་ཁང་སྤྱོད་མི་མི་ལེ་ཤ་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ག་ལོ་རེ་རེ་སྦེ་བཞག་ནི་སྦེ་ཨིན་ལགས། ད་མ་གཞི་གི་འགོ་དང་པ་ག་ཁོང་ག་སྤྱོད་མི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ལོ་གཉིས་ཀྱི་ནང་འཁོད་ནང་ལུ་ཨ་ནི་སྦེ་བྱིན་ནི་གི་ག་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ད་འདི་ཨིན་ཟེར་ཅིག་འདི་ག་ཨ་ནི་བཀོད་བཀོདཔ་མེད་ལགས། སྒྲིག་གཞི་དང་ལམ་ལུགས་འདི་བཟོ་སྟེ་ཡོད་པ་ལགས། ཏེ་ཁང་གླ་འབདཝ་འདྲཝ་ཅིག་འབད་བ་ཅིན་ག་དེམ་ཅིག་གུ་བཀལ་ནི་ཨིན་ན། ཏེ་ག་ག་ལུ་ར་བྱིན་ནི་ཨིན་ན། ཏེ་ག་ཨ་ནི་སྦེ་བཟོ་སྟེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལོ་ཨ་ནེམ་ཅིག་ནང་ལུ་བྱིན་ནི་ཨིན་ཟེར་ད་ལྟོ་བཟོ་བཟོ་སྟེ་མེད། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ཨིན། ལོ་གཅིག་གི་ནང་འཁོད་ནང་ལུ་མི་མངམ་དང་འདོད་བསྐྱེད་མི་ག་ད་ཚོང་པ་འབད་རུང་འདྲ་གཞུང་མིན་དབང་མེད་ཀྱི་ལས་འཛིན་ཨིན་རུང་འདྲ། དེ་ལས་ག་གཞན་དང་གཞན་ད་རང་ག་མི་སེར་ག་ར་འབད་རུང་ར་ད་སྤྱོད་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དང་པ་ལོ་གཅིག་ལགས། ཏེ་མངམ་ཡོདཔ་འདྲཝ་ཅིག་འབད་བ་ཅིན་མེན་ལགས། དང་པ་ལོ་གཉིས་མངམ་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་ལུ་སྤྲོད་ནི་གི་ལོ་རྒྱུས་ཨིན་ན་ལགས་དེ་ལགས། ད་མ་པ་ད་ཅི་ག་སྐད་ཆ་གཙོ་འཛིན་འགོ་དཔོན་གྱིས་ག་ཞུ་ནི་ཨིན་ལགས། ག་ད་ལིསི་ནང་སྦེ་ལགས། ལིསི་ནང་སྦེ་ད་ལྟོ་འདི་ལིསི་ནང་སྦེ་སྤྲོད་ནི་གི་ག་ཨ་ནི་ཅིག་ག་འཆར་གཞི་བཟོ་སྟེ་ཡོད་པས་ལགས། ལགས། ད་ད་ཅི་ང་ནཱ་ལུ་ཞུ་མི་ཅིག་འདི་ད་ད་རེས་ལིསི་ནང་མ་སྤྲོད་པའི་ཧེ་མ་ལུ་འབྲུག་བཟའ་སྤྱོད་ལས་འཛིན་གྱིས་ལྟ་རྟོག་འབད་དེ་ལགས་ལག་ལེན་འདི་ཚུ་ནཱ་གིས་འཐབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་སྤྱོད་མི་འདི་ཚུ་ལགས་མི་སེར་འདི་གིས་ཏེ་བར་ན་ཁོ་ལིསི་ནང་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་གླ་སྤྱོད་ཁར་ལེན་ཏེ་སྦེ་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་ཁོང་རའི་ཕྲང་ཕྲང་ཕར་འོང་ཞིན་ན་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་དུས་ཚོད་ག་དེམ་ཅིག་རིང་ལུ་བཞག་ཆོག་ག་ཟེར་བའི་གི་དྲི་བ་ཨིན། ད་ཨ་ནི་འདི་ད་ལས་སྦེ་ཕྱི་མི་ཨ་ནི་སྦེ་འགྱོ་ནི་མས་ལགས། ག་ད་སྤྱོད་རྣམ་དང་འཁྲིལ་སྦེ་འགྱོ་ནི་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་གཅིག་གིས་ཚོང་པ་གཅིག་གིས་ད་ཨེ་པཱལ་བཙོང་ནི་མས་ལགས། ཨེ་པཱལ་འདི་ད་ང་བཅས་ར་ལི་ཊེ་རེ་ཅར་གྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་ཟླ་ངོ་གསུམ་དང་ཟླ་ངོ་བཞི་གི་ནང་འཁོད་ནང་རྐྱངམ་ཅིག་མས་པ་ལགས། དེ་ལས་ཏེ་ག་ཁོང་གིས་ལག་ལེན་མི་འཐབ་ནི་མས་ལགས། མི་སྤྱོད་ནི་མས་པ་ལགས། ཨ་ནི་བཟུམ་སྦེ་འདི་ད་ཀེ་བ་འབདཝ་འདྲཝ་ཅིག་འབད་བ་ཅིན་ད་ཀེ་བ་གི་ག་ད་མེག་སི་མམ་ཆེ་ཤོས་ར་ག་ཟླ་ངོ་བདུན་དང་བརྒྱད་ཀྱི་བར་ན་ལུ་བཞག་ད་ཆོག་པས་ལགས། དེ་ལས་ཨ་ནཱ་ལས་ཏེ་ཁོང་གིས་མི་སྤྱོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབད་བ་ཅིན་ལོ་ངོ་གཉིས་གསུམ་བཞི་སྦེ་འདི་ག་ལག་ལེན་འཐབ་མི་མི་འོང་ཟེར་མནོཝ་མས་ལགས། ད་ལོ་ངོ་གཅིག་ར་ཏེ་ཁོང་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ར་རབ་འོང་ཟེར་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་སྲིད་བྱུས་ཁང་ནང་ལུ་བཞག་པའི་སྒང་ལས་ད་སྲིད་བྱུས་ཁང་འདི་ཚུ་མ་བཏུབ་བཏུབ་སྦེ་རྐྱབ་ཚར་མི་ཚུ་ལག་ལེན་དུས་རྒྱུན་དུ་འཐབ་ཚུགསཔ་ཅིག་དང་དེ་ལས་རྐྱབ་ནི་འབད་ག་ཡོད་མི་ཚུ་ལག་ལེན་འཐབ་ཚུགས་པའི་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་གྱི་མཐུན་རྐྱེན་འདི་ཚུ་གི་ཏེ་སྟོན་མི་འདི་ཚུ་ང་བཅས་ར་སོ་ནམ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིན་ན་སྦེ་སྲིད་བྱུས་ཁང་འདི་ནང་ལུ་ གཙུག་ལུ་ཆོད་པའི་གི་མཐུན་རྐྱེན་ཅིག་སྟོན་དགོ་པའི་གི་ཏེ་ད་ཐབས་ཤེས་ཅིག་གནས་སྐབས་ཅིག་ཁྱེད་ར་འབྲེལ་བ་ཡོད་པའི་གཙུག་སྡེ་ཚུ་གི་བར་ན་ལུ་ལོ་རྒྱུས་སླབ་ཞིནམ་ལས་འབད་དགོཔ་ཅིག་ཁག་ཆེ། དེ་ཅིག་ཡོད་ག་ལགས། ལོ་རྒྱུས་ཧེ་མ་ལས་ཤེས་ཤེསཔ་ཡོད་ག་ལགས། ད་ལོ་རྒྱུས་འདི་གཙོ་བོ་ར་ད་བསིལ་མཛོད་ཁང་ཀོལཌ་སི་ཊོ་རེཇ་རྐྱབ་མི་འདི་ར་གཙོ་བོ་ར་ཏེ་ད་ང་བཅས་ར་གི་གཙོ་བོ་ར་ང་བཅས་ར་སོ་ནམ་ལྷན་ཁག་གིས་མས་ལགས། ཏེ་ཁོང་གིས་མི་སེར་ཚུ་དང་གཅིག་ཁར་ཁ་སླབ་མི་སེར་གྱི་བསམ་འཆར་བཀོད། དེ་ལས་སྟབས་བདེཝ་མ་བདེཝ་ཚུ་ཐོན་ཞིནམ་ད་ཏེ་བསིལ་མཛོད་ཁང་ཅིག་དགོ་པས་ཟེར་ཀོལཌ་སི་ཊོ་རེཇ་ཅིག་དགོ་པས་ཟེར་གཙོ་བོ་ར་ཁོང་གིས་ཐོན་ཤུགས་གུ་གཞི་བཞག་སྟེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། མི་སེར་གྱི་ཁ་ཐུག་ལས་འབད་དེ་འབད་རུང་ཚོང་ལམ་འདི་ལེགས་ཤོམ་མེད་པ་ཅིན་ཁོང་གིས་མར་བསིལ་མཛོད་ཁང་ནང་ལུ་འོང་ནི་གི་ཏེ་སྤྲོ་བ་འདི་ཁོང་གིས་མི་སྐྱེ་ཟེར་ར་མནོཝ་མས་ལགས། ཏེ་ཚོང་ལམ་འདི་ལེགས་ཤོམ་མེད་པའི་ཅ་ལ་འདི་མེདཔ་འགྱོ་ནི་གི་ཉེན་ཁ་ཡོད་པ་ཅིན་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་པས། ཏེ་གཙོ་བོ་ར་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཟེར་གནང་དགོ་ནི་མས་ལགས། ད་བསིལ་མཛོད་ཁང་འདི་ཚུ་ཏེ་ད་མ་བཏུབ་བཏུབ་སྦེ་ར་རྐྱབ་ག་ར་གྲུབ་ཚར་སྦེ་འབདཝ་ད་ལུ་ད་མི་སེར་ལ་ལུ་གིས་ང་བཅས་ཀྱིས་ད་ཅི་གནས་ཚུལ་བཏང་པའི་སྐབས་སུ་ལུ་བསམ་འཆར་བསྡུ་ལེན་འབད་མི་ཚུ་གི་ཐད་ཁར་ལུ་འབད་བ་ཅིན་ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ལ་བཞག་ནི་གི་ཨེ་པཱལ་དང་འདི་ཚུ་བཞག་ནི་གི་རེ་བ་ཡོད་དེ་སྦེ་ཞུ་རུང་དེ་ཅིག་གོང་ཚད་འདི་ཏེ་ཆད་གྲངས་50་དེ་ཅིག་ད་ཐ་ལ་གཅིག་དེ་ཅིག་རྩིས་འོང་ནི་མས་སྨོ་ཤིག་ལགས། ཨ་ནེམ་ཅིག་དེ་ཅིག་རྩིས་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཕབ་ཚུགསཔ་འདྲཝ་ཅིག་ཕན་ཐོགས་ནི་མས་ཟེར་བའི་གི་རེ་བ་དང་བསམ་འཆར་བསྐྱེད་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་གོང་ཚད་འདི་མཐོ་སུ་ཅིག་འབད་བའི་གི་ལོ་རྒྱུས་བཟུམ་སྦེ་གོ་ནི་གི་ད་ལོ་རྒྱུས་བཟུམ་སྦེ་ཐོན་འགྱོ་ནི་མས། དེ་ཅིག་ཟེར་གནང་སོང་། ལགས་ལགས། ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་རོགས་གཞུང་གི་དམིགས་ཡུལ་འབད་དེ་འབད་རུང་གཞུང་གི་རེ་བ་འབད་དེ་འབད་རུང་གཙོ་བོ་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཆ་ཁྱབ་ཀྱི་ཁང་ཏེ་ཀོལཌ་སི་ཊོར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཟླ་རིམ་གྱི་གླ་ཆ་ཚུ་ཡང་གཙོ་བོ་ར་མི་སེར་ལུ་ཕན་ཐོགས་སྦེ་ར་ཏེ་མི་སེར་ལུ་དེ་བྱེམ་མ་ཕོགཔ་སྦེ་ར་ང་བཅས་ཀྱིས་ཏེ་ད་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ད་ཁང་མིག་ད་མེ་ཊིག་ཊོན་12་ཤོང་མི་གི་ཁང་མིག་ཚུ་འབད་བ་ཅིན་ཏེ་8,000་ལྷགཔ་ཅིག་ལས་བརྒལ་མི་ཕོག་ལགས། 8,700་དེ་ཅིག་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་བཏུབ་ར་བཏུབ་དོ་མས། 12,000་ཟེར་བའི་སྒང་ལས་ང་བཅས་ཊཱག་གཅིག་གི་དོ་ཨིན་མས་ལགས། ཏེ་དེ་བ་ཨ་ཙི་སྦོམ་སུ་ཅིག་འབད་མི་ཁང་མིག་ད་མེ་ཊིག་ཊོན་15་དེ་ཅིག་ཤོང་མི་ནང་ལུ་15,000་དེ་ཅིག་ལས་16,000་དེ་ཅིག་མེ་ཊིག་ཊོན་25་འབད་མི་ལུ་ཏེ་གླ་ཆ་25,000་ལས་བརྒལ་མི་ཕོག་པས་ལགས། ཏེ་ཨ་ནི་འདི་ད་ལྟོ་ཀོ་མར་ཤལ་རེཊ་ད་གཞན་ང་བཅས་ར་མར་ས་གོ་གཞན་ཁ་ལས་ཕར་ཡོད་མི་གི་བསིལ་མཛོད་ཁང་གི་གོང་ཚད་དང་འཁྲིལཝ་ད་འདི་ཏེ་ང་བཅས་ཀྱིས་ཏེ་ལོག་ཐབས་ཀྱིས་ཏེ་ཁྱད་ར་ཁྱད་ཟེར་ཞུ་ནི་མས། ཏེ་མི་སེར་ཚུ་གིས་འབད་དེ་འབད་རུང་ཏེ་ཁོང་ར་བཅོས་བལྟཝ་ད་ཤེས་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་མི་སེར་ཚུ་ཚ་གྱང་ལང་དགོཔ་མེད་མནོཝ་མས་ལགས། གོང་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་མི་སེར་ལུ་བྱེམ་མ་ཕོག་པོ་ལས་ར་མི་ཕོག། ཏེ་གོང་ཚད་ཀྱི་ཐུགས་ཚ་གྱང་བཞེས་དགོཔ་ར་མེད་ཟེར་ཞུ་ནི་མས། ད་ཁང་མིག་ཟེརཝ་ད་ལུ་ད་ཁང་མིག་རེ་རེ་མི་རེ་གི་ཏེ་ད་མཁོ་མངགས་འབད་ཞིནམ་ལས་མི་རེ་རེ་གི་ཏེ་ད་ལུ་བུ་ཀིང་ཟེར་ང་བཅས་ར་གིས་མཁོ་མངགས་འབད་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་16,000་ཟེརཝ་ད་ལུ་མི་སེར་ལུ་རྣམ་རྟོག་ལང་པའི་གི་གཞི་ཅིག་སྦེ་འགྱོ་ནི་མས། མེ་ཊིག་ཊོན་གྱི་ཏེ་ད་ཤོང་ཚད་ལུ་བལྟཝ་འདྲཝ་ཅིག་འབོར་ཆེ་ཏོག་ཏོ་འདུག། ཏེ་ད་མ་དངུལ་གྱི་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ཚེ་ཏེ་ཏེ་ལྗིད་ཅིག་སྦེ་ར་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་འབད་རུང་མི་སེར་འདི་ཚུ་གིས་ཁོང་ར་ཁ་བསྡོམས་ཞིནམ་ལས་མཁོ་མངགས་འབད་དེ་འབད་རུང་ད་ཁང་མིག་ཨ་ནི་ནང་ལུ་ང་བཅས་མི་10་དེ་ཅིག་གི་ད་མཐུན་རྐྱེན་ནང་ཅིག་ཏེ་ད་ཐོན་ནི་མས། ཨ་ནེམ་ཅིག་དོན་ལུ་མཁོ་མངགས་འབད་ནི་ཟེར་རུང་འོས་འབབ་ཡོད་པའི་ལོ་རྒྱུས་ཨིན་ན་ལགས། ཨིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ལ་ལུ་ཁོང་གི་ཐོན་ཤུགས་ཀྱིས་ར་ཁང་མིག་ཅིག་ག་ར་ཁོང་གིས་གླ་ཆ་འབད་དགོ་པའི་ཐོན་ར་མི་ཐོན་ལགས། ལགས། མར་དེ་ལས་དུས་ཚོད་ཀྱི་ཐད་ཁར་འབད་དེ་འབད་རུང་ལ་ལུ་འབད་བ་ཅིན་ང་བཅས་ཤ་གི་རིགས་ཚུ་སྨོ་ལགས། སྒོ་ནོར་གྱི་ཤ་གི་རིགས་ཚུ་འབད་དེ་འབད་རུང་ཟླཝ་གཅིག་གཉིས་དེ་ཅིག་ལས་བརྒལ་བཞག་དགོཔ་མི་ཐོན་སྨོ་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་རེ་རེ་གི་ཁ་ཐུག་ལས་མེ་ཊིག་ཊོན་1་2་ཨ་ནི་སྦེ་ཐོན་འོང་ག་མི་ཤེས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཁོང་ར་ཚུ་ཁ་བསྡོམས་ཞིནམ་ད་སྦེ་ཏེ་ཞབས་ཏོག་འདི་ཚུ་མར་ཁོང་ཞབས་ཏོག་འདི་སྤྱོད་རུང་བཏུབ་ཟེར་ཞུ་ནི། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་རོགས་སོ་ནམ་ལྷན་ཁག་གི་དམིགས་ཡུལ་འབད་དེ་འབད་རུང་གཙོ་བོ་ར་ཏེ་ང་བཅས་སོ་ནམ་པ་སྡེ་ཚན་ཕར་མརསི་གུ་རུབ་དེ་ལས་ཕར་མརསི་ཀོ་ཨོ་པ་རེ་ཊིབ་ཚུ་ལུ་གཙོ་བོ་ར་ཁོང་ཚུ་སྤྲོ་བ་མི་འོང་ག་ཟེར་ཁོང་ལུ་ཕན་ཅིག་ཐོགས་མི་ཚུགས་ག་ཟེར་ཏེ་ཁོང་གཙོ་བོ་ར་ཁོང་ལུ་རྒྱབ་སྐྱོར་སྡེ་ཚན་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་མས་ལགས། ཨ་ནི་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཚོང་ལམ་ཡོད་པའི་གི་སྐབས་ལུ་མར་འབག་འོང་དགོཔ་ར་མི་ཐོན། ཚོང་ལམ་མེད་པའི་གི་སྐབས་ལུ་ད་ལྷག་མཇུག་ཚུ་ཨ་ཙི་རེ་འབག་འོང་དགོཔ་ཐོན་པ་ཅིན་ཏེ་ཁོང་ར་ཁ་བསྡོམས་ཏེ་སྦེ་མར་བཙུགས་ད་པ་བཏུབ་ར་བཏུབ་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལས་ད་དཔེ་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་སྦེ་བཞག་གེ་ལགས། ད་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་12་འབད་མི་ནང་བཞག་ནི་ཨིན་པ་ཅིན་ཏེ་8,000་འདི་ཟླཝ་གཅིག་གི་ཁང་གླ་ཨིན་ལགས། དེ་འབདཝ་ད་ཟླཝ་གཅིག་ནང་ལུ་ཁོང་གིས་མར་ལུ་ཡང་བདུན་ཕྲག་གཉིས་དེ་ཅིག་ཅ་ལ་བཞག་དོ་རུང་འདི་བཏོན་འབག་དོ་རུང་གསརཔ་བཙུགས་དོ་རུང་བཏོན་འབག་བཙུགས་འབད་བའི་སྒང་ལས་ཧ་ལམ་ཁོང་གིས་ཊཱག་འབད་བ་ཅིན་རྡོ་བཞི་ལྔ་དེ་ཅིག་ཏེ་ཁོང་གིས་ཨ་ནི་ལག་ལེན་འཐབ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གིས་ཏེ་ཚོང་འདི་འདི་དང་བསྟུན་ཏེ་རྐྱབ་འབདཝ་ད་ཏེ་མ་གི་གླ་ཆ་གི་ཐད་ཁར་ལྷོདཔ་ད་འདི་ཁོང་ར་གི་ཚོང་གི་ནི་ད་འོང་འབབ་དང་འཁྲིལཝ་ད་འདི་གླ་ཆ་འདི་ག་ནི་ཡང་མི་འོང་ཟེར་ར་ང་གིས་འདི་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ལགས། ཏེ་ལ་ལུ་ཚོད་བསྲེ་གི་རིགས་ཚུ་འབད་བ་ཅིན་ཨ་ཙི་ཡུན་རིང་སུ་སྦེ་བཞག་དགོ་མི་ཐོན་འོང་ག་མི་ཤེས་ལགས། ཏེ་ལ་ལུ་ཏེ་བདུན་ཕྲག་གཅིག་དེ་ཅིག་གི་སྟབས་མ་བདེ་ད་རུང་ལ་ལུ་བདུན་ཕྲག་གཅིག་དེ་ཅིག་གི་དོན་ལུ་བཞག་མི་འོང་ག་མི་ཤེས། ཏེ་རོགས་ཤ་དང་སྒོང་རྡོག་མར་དང་ཚིལ་ཚུ་འབད་བ་ཅིན་ལ་ལུ་རོགས་བདུན་ཕྲག་གཉིས་ཡང་ཟླཝ་གཅིག་སྦེ་སྦེ་ཏེ་སོ་ཡི་ར་གསརཔ་འདི་བཏོན་འབག་ཏེ་བཙོང་། ད་རུང་རྙིངམ་བསྡུ་རུབ་མེན་རྙིངམ་འདི་མར་ལས་བཏོན་ཞིནམ་ད་སྦེ་བཙོང་གསརཔ་འདི་ཡར་ལས་ལེན་ཏེ་སྦེ་བཙུགས་སྦེ་ད་ཨ་ནི་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ང་བཅས་ར་བསིལ་མཛོད་ཏེ་ད་ག་ནི་ཞུ་མི་དགོ་པས། ཏེ་ང་བཅས་ཕི་རིཇ་སྨོ་ལགས། རི་ཕི་ཇི་རེ་ཊར་འདི་ཚུ་ནང་བཞག་སྟེ་འབད་རུང་དེ་ནང་ལས་བཙུགས་ཏེ་ཡོད་པའི་གི་ཏེ་ད་བཟའ་འཐུང་གི་རིགས་འདི་ཚུ་ཡུན་རིང་སོབ་འགྱོ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་ལོ་རྒྱུས་འདི་ཚུ་ང་བཅས་ར་གསོ་བའི་ཁ་ཐུག་ལས་བཤད་པའི་གི་ཏེ་གནས་ཚུལ་འདི་ཚུ་གོ་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་བསིལ་མཛོད་ཁང་འདི་ཚུ་ནང་རྐྱབ་སྟེ་གི་སྦེ་དེ་ནང་ལུ་ཡུན་རིང་སྦེ་བཞག་ནི་གོ་སྐབས་ཕུལ་དཔ་འགྱོ་བ་ཅིན་བཞག་ནི་འདི་ཡུན་རིང་སྦེ་བཞག་ནི་ཐོབ་པས། མི་ལས་བཏོན་ཞིནམ་སྦེ་ལོག་བཙོང་མི་ག་ལས་ཏེ་བཙོང་མི་འདི་ཏེ་ཁེབ་ས་གི་དོན་ལུ་བཙོང་ད་ག་མི་ཤེས། དེ་འབདཝ་ད་བཅུད་བཟའ་མི་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་ནི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་འདི་ཏེ་ད་ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ར་ཚན་རིག་གི་ལམ་ལུགས་དང་འཁྲིལཝ་ད་ལུ་དུས་ཚོད་ཨ་ནེམ་ཅིག་རྫོགས་བཞག་འགྱོ་བ་ཅིན་ཨ་ནེམ་ཅིག་ནང་འཁོད་ནང་ལུ་བཅུད་ད་རུང་ཏེ་ང་བཅས་ཀྱི་གསོ་བའི་གི་འཕྲོད་བསྟེན་དང་འཁྲིལཝ་ད་ལུ་ཉེན་ཁ་མེད་ཟེར་བའི་གི་ཁས་ལེན་ཅིག་སྒྲུབ་དགོ་ནི་མས་པ་ལགས། དེ་ཚུ་ག་དེ་སྦེ་གོ་ལགས། ལགས་ལགས། དང་པ་ར་ད་བསིལ་མཛོད་ཁང་གི་ད་ཁང་མིག་གི་གོང་ཚད་ཀྱི་ཁ་སྐོང་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱི་ད་རེན་ཊལ་ད་ཅརཇ་འདི་རྒྱ་ཚད་ཀར་པེཊ་ཨེ་རི་ཡ་གུ་གཞི་བཞག་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ད་ཅི་སྐད་ཆ་གཙོ་འཛིན་འགོ་དཔོན་གྱིས་ཞུ་གནང་སྟེ་ད་དཔེ་འབད་བ་ཅིན་ད་ཁང་མིག་གཅིག་ལུ་ལགས་ཏེ་ 8000་ལྷགཔ་ཅིག་ཙམ་ཅིག་ཕོག་པས་ལགས། ཨ་ནི་འདི་ཡང་རེ་ཏེ་ང་བཅས་ཀྱི་25་རྒྱ་ཚད་སི་ཀོར་ཕིཊ་ནང་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་HR ཀོསཊ་ཟེར་སྨོ་ལགས་མི་ཅིག་བཙུགས་དགོ་པས། དེ་ནང་དོ་གཉིས་ལས་བདག་སྐྱོང་དང་འབྲེལ་བའི་གི་འཐུས་དགོ་པས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཉམས་བཅོས་རི་པེར་ཨེནཌ་མེན་ཊེ་ནེནསི་ཀོསཊ་ཨ་ནི་ཐོནམ་མས་པ་ལགས། ཨ་ནི་དགོ་པས་པ་ལགས། ཨ་ནི་འབད་ནི་དེ་གིས་ང་གིས་འབདཝ་འདྲཝ་ཅིག་འབད་བ་ཅིན་ད་གོང་ཚད་ཨ་ནེམ་ཅིག་འདི་ག་ནི་ཡང་མི་འོང་ཟེར་མནོཝ་མས་ལགས། རྒྱ་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གི་ལན་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་གཞི་གི་ད་ཧེལཐ་ཀྱི་ལགས་དེ་ནང་ལུ་སྦྱོང་བརྡར་འདི་ང་ར་ཡང་མ་རྐྱབ་ལགས། ཨིན་ཏེ་ར་འབད་རུང་ར་ད་རི་ཕི་ཇི་རེ་ཊེཌ་ད་ཕི་རིཇ་མས་ལགས། ཕི་རིཇ་ནང་འབདཝ་འདྲཝ་ཅིག་འབད་བ་ཅིན་ད་དྲོད་ཚད་ཊེམ་པ་རེ་ཅར་16་ཚུན་ཚོད་ཙམ་ཅིག་ཨིན་ལགས། ད་ང་བཅས་ར་ད་བསིལ་མཛོད་ཁང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་ད་པོ་ཟི་ཊིབ་དང་ནེ་གེ་ཊིབ་ཟེར་ཨིན་ལགས། ད་ཚོད་བསྲེ་དང་ཏེ་སྒོ་ནོར་གྱི་ཐོན་སྐྱེད་ཚུ་བཞག་ནི་གི་དོན་ལས་པོ་ཟི་ཊིབ་ནང་བཞག་དགོ་ལགས། ད་ཨ་ནི་འདི་ཀླད་ཀོར་ལས་15་ཚུན་ཚོད་ཌིག་རི་སེལ་སི་ཡས་ཙམ་ཅིག་ནང་ཡོད་ལགས། དེ་ལས་ཕོ་རོ་ཛེན་མིཊ་ཏེ་ཤ་གི་རིགས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནེ་གེ་ཊིབ་ཀླད་ཀོར་ལས་ནེ་གེ་ཊིབ་21་ཚུན་ཚོད་བཞག་ནི་ཡོད་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་གཟུགས་ཁམས་ལུ་འཕྲོད་བསྟེན་ལུ་གནོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཡང་རུང་ད་ག་དེམ་ཅིག་ཀོལཌ་སི་ཊོར་ནང་ལུ་བཙུགས་བསིལ་མཛོད་ཁང་འདི་ལག་ལེན་འཐབ་ཟེར་ར་འདུག་ལགས། ཏེ་གནོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ད་དེ་བཟུམ་སྦེ་ད་ལི་ཊེ་རེ་ཅར་ནང་ལས་ཕར་ཡང་ཨ་ནི་སྦེ་ད་བསིལ་མཛོད་ཁང་འདི་ར་དྲག་ཟེར་ར་འདུག་པ་ལགས། ཨ་ནི་འདི་རུང་མཁས་མཆོག་ཚུ་གིས་ཞིབ་དཔྱད་འབད་འབདཝ་ཨིན་པས་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབདཝ་ལུ་གཟུགས་ཁམས་འཕྲོད་བསྟེན་ལུ་འདི་གནོདཔ་ཅིག་འདི་མི་འོང་ཟེར་ར་མནོ་དོ་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་དོ་རུང་དེ་ན་ཧིང་ཞུ་ང་ར་གིས་དྲི་བ་འབད་མི་གི་གནད་དོན་གུ་ར་གཞི་བཞག་ཞིན་ན་སྦེ་ད་རེས་ཕོ་ལོ་ཨཔ་ཟེར་ང་བཅས་ར་ཏེ་ད་ལོག་སྟེ་སྦེ་ཏེ་རྗེས་སྙེགས་ཏེ་སྦེ་ཞུ་བའི་གི་གནད་དོན་ཅིག་གུ་ལུ་གཞི་བཞག་སྟེ་སྦེ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ད་ཅི་མི་ནང་ལུ་ང་བཅས་ར་བསིལ་མཛོད་ཁང་ནང་ལུ་བཙུགས་ཞིནམ་ལས་མར་བཙུགས་ད་ཡི་ཟེར་ཅིག་བློ་བདེ་ཏོག་ཏོ་སྦེ་བཞག་ནི་མེད་ཟེར། ཏེ་ཁྲེ་ཁྲེ་ཀེ་བ་འབད་དེ་འབད་རུང་འདྲ་ཨེ་པཱལ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་རུལ་མི་རུལ་རེ་ད་རུལ་མི་ཚུ་བསལ་དགོ། མ་རུལ་མི་འདི་ཚུ་ལཱ་ཧེ་འགྱུར་འགྱུར་འབད་ཞིནམ་ལས་མི་སྟོབས་དང་འབྲེལ་བའི་གི་འབྲེལ་བ་འདི་ཚུ་འཐབ་དགོ་ཟེར་བའི་གི་ལོ་རྒྱུས་བཤད་ནི་འདུག། ད་རེས་ང་བཅས་གོ་བརྡ་གི་ལས་རིམ་ཨིན། ཚར་གཅིག་མི་སེར་ཚུ་གིས་མར་ཁང་མིག་འདི་ཁོང་ང་འབད་ཞིན་ན་སྦེ་ཕོག་མི་གི་ཏི་རུ་འདི་སྤྲོད་དེ་སྦེ་མར་བཙུགས་ད་ཞིནམ་ལས་ཨ་ནི་བཟུམ་མའི་གི་ད་ཅི་ང་ཞུ་བའི་གི་གནད་དོན་ལཱ་ཧེ་རེ་འགྱུར་དགོཔ་དེ་ལས་ཕྱི་སེལ་རེ་རྐྱབ་དགོཔ་བསལ་དགོཔ་རེ་ཡོད་མི་འཛིན་སྐྱོང་འདི་འབྲུག་ས་ལས་འཛིན་གྱིས་འཐབ་ནི་ཨིན་ན་ལགས། ད་ལྟོ་ནཱ་གི་དྲི་བ་འདི་མི་སེར་གྱིས་ཏེ་ངེས་པར་དུ་ཤེས་དགོ་པའི་གི་དྲི་བ་ཅིག་ཨིན་མས་མནོཝ་མས་ལགས། ད་ཅ་ལ་འདི་མར་བཙུགས་ཚར་ཞིནམ་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་གཙོ་བོ་ར་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་ཚུ་འབད་བ་ཅིན་ཏེ་ད་ཡུན་རིང་ཐུང་དང་འཁྲིལ་ཏེ་སྦེ་ཡུན་རིང་སུ་ཅིག་འགྱོ་བའི་སྒང་ལས་ཏེ་རིམ་གཉིས་ཏེ་མེདཔ་འགྱོ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་འགོ་དང་པ་བཙུགསཔ་ད་ར་ཏེ་ཅ་ལ་ཚུ་ཁོ་རང་གི་ཧིང་སངས་ས་སྦེ་རུལ་རུལ་དང་འདི་ཚུ་སླ་བསྲེ་སྟེ་མེད་པར་བཙུགས་དགོ་པས། ང་བཅས་ཀྱི་སྒྲིག་གཞི་ནང་ལུ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི། ཏེ་ད་ཧེ་མ་ལས་ཏེ་མེདཔ་འགྱོ་འགྱོཝ་དང་འདི་ཚུ་མེད་པར་ལེགས་ཤོམ་ཙང་ཙང་བཙུགས་པ་ཅིན་ཏེ་མེདཔ་འགྱོ་ནི་གི་ཉེན་ཁ་ཡང་ཉུང་སུ་ཅིག་ཡོད་ལགས། ཨིན་དེ་འབད་རུང་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་བཟའ་འཐུང་གི་རུལ་ནི་གི་ཅ་ལ་ཅིག་འབད་བའི་སྒང་ལས་ཡུན་རིང་པའི་སྒང་ལས་རིམ་གཉིས་ལུ་ཏེ་འདི་བཟུམ་རྐྱེན་འབྱུང་ནི་གི་ཉེན་ཁ་ཡོད་ལགས། ཡོདཔ་ལས་བརྟེན་ཏེ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཁང་མིག་སོ་སོ་སྦེ་ཕྱི་སེལ་ནང་སེལ་རྐྱབ་ནི་གི་དོན་ལས་ལེགས་ཤོམ་རྐྱབ་ནི་གི་དོན་ལས་ཁྲེ་ཁྲེ་སྦེ་ཞིབ་དཔྱད་འབད་ནི་གི་དོན་ལས་ཏེ་ད་ཁང་མིག་ར་ང་བཅས་ཀྱིས་སོ་སོ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་མར་ཞབས་ཏོག་འདི་ག་གིས་སྤྱོད་དེ་འབད་རུང་ཏེ་དང་པ་ཁོང་ར་གི་ཚོང་ལམ་གྱི་དོན་ལས་ཁྲེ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 ་སྦེ་བལྟ་དགོཔ་ཐོན་འོང་ག་མི་ཤེས། ཕྱི་ཁ་ལས་ནང་འདྲེན་ནི་འབད་མི་དགོ། སྤུས་ཚད་ང་བཅས་ར་གི་ནང་ན་ལས་དྲགཔ་ད་ཏེ་ཁེ་ཕན་འདི་སྦོམ་སྦེ་ཡོད། དེ་འབདཝ་ད་ཏེ་ཨ་ནི་ད་ལྟོ་ནཱ་གི་དྲི་བ་ནང་བཀོད་གནང་དོ་བཟུམ་སྦེ་འབྲེལ་བ་ཡོད་མི་གི་གཙུག་སྡེ་ཚུ་གི་ཁ་ཐུག་ལས་ཨ་ནི་རྒྱབ་སྐྱོར་འདི་འབདན་ཏེ་མིག་ཏོ་ཐམ་བཙུམ་སྟེ་སྦེ་ར་འདྲོག་ནི་འཚེར་ནི་མེད་པར་འདི་གུ་རྒྱབ་སྐྱོར་འདི་གནང་དགོཔ་འདི་ཐད་རི་བ་རི་ཨིན། འདི་མེད་པ་ཅིན་ཏེ་ང་བཅས་བསིལ་མཛོད་ནང་བཙུགས་དགོ་མི་གི་ཅ་ལ་བཙོང་ནི་གི་ཐད་ཁར་ཡོདཔ་ད་འདི་ཏེ་ནཱ་གི་ད་མོ་མ་བཏབ་ལས་དོན་ཐོན་དོ་བཟུམ་སྦེ་ར་ཨིན་མས། ཏེ་འདི་བཙོང་ནི་གི་ཐད་ཁར་ཡོདཔ་ད་དུམ་གྲ་ཅིག་ཏེ་ལཱ་ཁག་ཏེ་བཏང་འོང་ཟེར་མནོཝ་མས་ལགས། ད་ཅི་ནཱ་བཟོ་རིག་དཔོན་གྱིས་གསལ་གནང་དགོ་ནི་མས་ལགས། ད་མ་པ་བདེན་ག་མི་བདེན་ག་ཞུ་ནི་མེད། ང་བཅས་ར་མི་སེར་ལ་ལུ་ཅིག་གིས་ད་རུང་ལོ་རྒྱུས་འདྲཝ་མ་འདྲཝ་སླབ་མི་རེ་གོ། དེ་ལས་ལ་ལུ་ཅིག་ང་བཅས་ར་མི་སེར་སོ་ནམ་པ་འབད་བའི་སྒང་ལས་རྣོ་ལྕགས་ཆུང་མི་སྒང་ལས་ཏེ་བདེན་འཛིན་རིག་ནི་མང་སུ་ཅིག་གིས་སྦེ་འགྱོ་ཡོད་པའི་སྒང་ལས་ཏེ་ད་དོགས་པ་ཆགས་ནི་མང་སུ་ཅིག་སྦེ་ཐོན་པས་སྨོ་ཤིག། ཨ་ནི་འབདཝ་ད་ལུ་བསིལ་མཛོད་ཁང་ནང་ལུ་བཞག་པའི་སྒང་ལས་ཅ་ལ་འདི་ཚུ་ཨ་ཙི་ཡུན་རིངམོ་སྒང་ལས་དྲོ་ཡལཝ་མས་ཟེར། དེ་ལས་དེ་ནང་ལས་བཏོན་མི་སྒང་ལས་མེདཔ་ཤོར་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕར་བཙོང་ནི་ནང་ལུ་ཨ་ཙི་ཅིག་ཏེ་ད་ཁོང་གིས་འབད་མི་འདི་ཉུང་སུ་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ལས་བརྟེན་ཞིནམ་ལས་བསིལ་མཛོད་ཁང་གདམ་ཁ་རྐྱབ་མི་འདི་ཏེ་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་ཤེས་ནི་འདུག། ད་འདི་བདེན་ག་མི་བདེན་ང་གིས་ཞུ་ནི་མེད། ནཱ་གིས་མཁྱེན་དོ་གསུངས་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་རབ་བྱུང་འདྲཝ་ཅིག་འབད་བ་ཅིན་ཏེ་མ་དངུལ་རེ་འདྲཝ་ཅིག་འབད་བ་ཅིན་ང་བཅས་རི་ཕི་ཇི་རེ་ཊར་བེན་ཟེར་ཞུ་ཡི་ལགས། ཨ་ནི་ཅིག་མཁོ་སྒྲུབ་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཡང་ཕན་ཐོགས་ལགས། ཨིན་རུང་ཡང་ད་ལྟོ་སྐབས་ཅིག་ལུ་བ་ཇེཊ་ཡང་མིན་འདུག་ལགས། འཆར་དངུལ་ནང་ལས་ཚུད་དེ་མེད་ལགས། མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཧར་བེསཊ་ལས་ཡར་མི་སེར་གྱི་ལོ་ཐོག་ཧར་བེསཊ་འབད་ཞིནམ་ལས་སྨོ་ཤིག་ལགས། ཐོན་སྐྱེད་འདི་འབག་འོངམ་ད་ལུ་ལེགས་ཤོམ་སྦེ་ཏེ་རི་རུ་མེདཔ་འདྲཝ་ཅིག་འབད་བ་ཅིན་ད་བསིལ་མཛོད་ཁང་ནང་ལུ་བཙུགས་ཞིནམ་ལས་ཏེ་ཟླ་ངོ་ཀ་ཀོ་ཅིག་འདི་ཐུབ་ཚུགས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཨ་ནི་ནང་ལུ་གཅིག་དང་གཉིས་བཀལ་བ་ལུ་དཔེ་ཆ་དགོ་པས། ག་དེམ་ཅིག་སྦེ་རི་ཚུགསཔ་འདྲཝ་ཅིག་འབད་བ་ཅིན་གཞན་ཚུ་རི་ནི་གི་དཔེ་སྲིད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱི་ཨིན་ཅརཇ་ཏེ་ལྟ་རྟོག་འབད་མི་ཏེ་དབྱེ་ཞིབ་རྐྱབ་མི་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་སྐབས་ཐོག་ཅིག་ང་བཅས་ཀྱི་ད་ལིསཊ་ནང་བྱིན་མས་པ་ལགས། ཨ་ནི་འབདཝ་ད་ལུ་ད་ཕར་བདག་འཛིན་འཐབ་ནི་གི་འགན་ཁུར་འདི་མི་སེར་ལུ་ར་ཕོག་ཟེར་ཞུ་ནི་ཨིན་ལགས། ཕར་ཁོང་ང་འབད་ཞིནམ་ལས་ཕར་བཅོལ་མི་ར་ཕོག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལེགས་ཤོམ་སྦེ་ར་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་བསིལ་མཛོད་ཁང་གི་ཏེ་ཅ་ནམ་ཚོད་བསྲེ་འབད་རུང་འདྲ། སྒོ་ནོར་གྱི་རིགས་མར་དང་དར་ཚིལ་འབད་རུང་འདྲ། ཤ་འབད་རུང་འདྲ། མེདཔ་འགྱོ་ནི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ལགས་ལགས་ལགས། དུམ་གྲ་ཅིག་ནཱ་ཁ་སྐོང་སྦེ་ཞུ་བ་ཅིན་ལགས། ད་གཙོ་བོ་ར་ནཱ་ད་ང་བཅས་ར་ཀོལཌ་སི་ཊོར་ནང་བཙུགསཔ་ད་ལུ་ཅ་ལ་གི་ད་ང་བཅས་ཟཝ་ད་གི་བྲོཝ་འདི་ཡལ་མི་འགྱོ་ག་ཟེར། སྤུས་ཚད་འདི་དུམ་གྲ་ཅིག་མེདཔ་མི་འགྱོ་ག་ཟེར་བའི་གི་ཏེ་དྲི་བ་འདི་དུམ་གྲ་ཅིག་དགག་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་ཁྱོད་ར་གིས་ག་དེ་ཅིག་མཁྱེན། ད་ལྟོ་ཀོལཌ་སི་ཊོར་འདི་ཚུ་བསིལ་མཛོད་ཁང་འདི་ཚུ་ད་ལྟོ་བཟུམ་སྦེ་སྦོམ་སྦེ་གཞི་བཙུགས་འབད་དེ་སྦེ་ཏེ་འདི་ནང་ལུ་ད་ང་བཅས་སོ་ནམ་གྱི་ཐོན་སྐྱེད་ཚུ་འབད་རུང་འདི་ནང་བཙུགས། ཏེ་ཤུལ་ལས་འདི་ནང་ལོག་བཏོན་ཏེ་སྦེ་ང་བཅས་ར་ཚོང་ལམ་ནང་ལུ་བཏང་བའི་གི་འདི་ད་ལྟོ་གནམ་མེད་ས་མེད་ཐོན་ན་མ་ཐོན་ལགས། ད་ནི་འགོ་དང་པ་བཟུམ་ཅིག་འོང་ནི་ཨིན་མས་མནོཝ་མས་ལགས། ཏེ་ད་ནི་འབདཝ་ད་ལུ་ཏེ་ད་ང་ར་བཟུམ་ཅིག་ལུ་འབད་དེ་འབད་རུང་ང་གིས་ཐད་ཀར་དུ་དེ་སྦེ་འབད་བའི་གི་ཉམས་མྱོང་འདི་མེད། ཨིན་དེ་འབད་རུང་ང་ར་གིས་ད་རྣ་རྒྱུན་སྦེ་བལྟཝ་ད་ལུ་རོགས་རྒྱ་གར་རྒྱལ་ཁབ་ནང་ལས་ཕར་བསྐྱལ་བ་འདི་ཚུ་ཧ་ལམ་ཟླཝ་གསུམ་བཞི་ལྔ་སྦེ་ཏེ་མར་ཀོལཌ་སི་ཊོར་ནང་བཙུགས། དེ་ལས་ལོག་སྟེ་སྦེ་མར་ཀེཊ་ནང་བཏོན་པའི་གི་སྲོལ་འདུག་ལགས། ད་ནི་འབདཝ་ད་ལུ་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་བཙོང་མི་དང་འདི་གི་བར་ན་ཁྱད་པར་དུམ་གྲ་ཅིག་འདི་འདུག་ཟེར་མི་གིས་ཏེ་དེ་སྦེ་ར་སླབ་ཨིན་མས། ཏེ་ང་བཅས་ར་གི་ནང་ལུ་འདི་གི་ཏེ་ཁྱད་པར་དུམ་གྲ་ཅིག་འདི་མི་ཆགས་ག་ཟེར་དེ་སྦེ་ར་མནོ་དོ་ཞུ་ནི་ལགས། ཨིན་རུང་ཏེ་བདེན་ཚིག་ག་དེ་སྦེ་འདུག་ག་ད་རེས་ཀྱི་ནང་ལུ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་ཐོབ་པ་ཅིན་ཏེ་མར་ཀོལཌ་སི་ཊོར་ནང་མ་བཙུགས་པར་ཡོད་མི་གི་མཐུན་རྐྱེན་གྱི་སྤུས་ཚད་འདི་བྲོཝ་ག་དེ་སྦེ་འདུག་ག། དེ་ལས་འདི་ནང་བཙུགས་ཏེ་སྦེ་གཞན་མི་གི་བྲོཝ་འདི་ག་དེ་སྦེ་འདུག་ག། ཏེ་ང་བཅས་ར་གིས་ཏེ་ངོ་མ་སྦེ་ཏེ་བརྟག་དཔྱད་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། ད་ང་མཇུག་བའི་ནང་ལས་ར་འདུག། ད་གིས་ད་ང་གིས་དམིགས་བསལ་གྱིས་མེན་པར་ཞིནམ་ད་རེས་ང་བཅས་ར་དེ་བཟུམ་གྱི་མཐུན་རྐྱེན་འདི་ཚུ་གཙོ་བོ་ར་མི་སེར་སོ་ནམ་པ་འདི་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ། དེ་ལས་ད་རེས་ཀྱི་ལས་རིམ་འདི་མི་སེར་སོ་ནམ་པ་འདི་ཚུ་གི་ཁག་ཆེ་བའི་གི་གནད་དོན་ཅིག་སྦེ་ཏེ་དེ་སྦེ་མཁྱེན་དགོཔ་ཅིག་འབདཝ་ལས་བརྟེན་ཏེ་སྦེ་མི་སེར་ཚུ་ལུ་ཁག་ཆེ་བའི་གི་ཚིག་རེ་རེ་གཉིས་རེ་ལུས་ཏེ་ཡོད་པ་ཅིན་ང་སྐར་མ་གཅིག་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་འདི་ད་ང་བཅས་གསུང་གྲོས་གནང་དགོཔ་ཚུ་ག་ར་གནད་དོན་ཁག་ཆེ་ཏོག་ཏོ་ཚུ་ང་བཅས་ར་བསྟུན་གྲོས་འབད་ཚར་ཡི། ནཱ་ལུ་འབད་ཚར་ཡི། ཨིན་དེ་འབད་རུང་ད་མི་སེར་གྱིས་མཁྱེན་དགོཔ་འདི་གཙོ་བོ་ར་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་བསིལ་མཛོད་ཁང་གཉིས་ཏེ་མར་ང་བཅས་གསར་སྤང་རྫོང་ཁག་ནང་ལུ་གཅིག་དབང་འདུས་རྫོང་ཁག་ནང་ལུ་གཅིག་འདི་གྲ་སྒྲིག་སྦེ་འགྱོ་སྟེ་ད་ལག་ལེན་འཐབ་ཆོགཔ་སྦེ་འགྱོ་སྟེ་ཡོད་ཟེར་ཐོན་ནི། འདི་ནང་ལུ་ང་བཅས་འཛིན་སྐྱོང་འཐབ་མི་ཚུ་ཡང་འདི་ནང་བཙུགས་ཏེ་སྦེ་ཡོད། ད་ཁྱོད་ར་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་འབྲེལ་བ་འཐབ་ཞིནམ་ད་སྦེ་ཏེ་ཞབས་ཏོག་འདི་སྤྱོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ད་རིས་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ནང་ལུ་ང་བཅས་ར་མི་སེར་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་འདི་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་གི་དུས་ཚོད་འདི་ལུ་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ ཕྱི་ཁར་བཙོངམ་ད་གོང་མ་ཐོབ། ནང་ན་བཞག་ཚུགས་མི་འདྲཝ་ཅིག་འབད་བ་ཅིན་ཏེ་ད་དཀའཝ་སྤྱད་དེ་སྦེ་འབད་བའི་གི་གྲུབ་འབྲས་བུ་འདི་ཚུ་ཏེ་འཕྲོ་བརླག་མ་འགྱོ་བར་ཞིནམ་ལས་ས་བཞག་ཞིནམ་ལས་ལོ་དཀོན་པའི་དུས་སུ་ལུ་བཙོང་ནི་གི་ཐབས་ཤེས་ཅིག་འདི་ཀོལཌ་སི་ཊོ་རེཇ་ང་བཅས་ཀྱི་བསིལ་མཛོད་ཁང་འདི་མས། ད་བསིལ་མཛོད་ཁང་འདི་ཚུ་ག་ཏེ་ག་ཏེ་ར་རྐྱབ་སྟེ་ཡོདཔ་ཨིན་ན། དེ་ནང་ལུ་ཏེ་བཅོས་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་ལུགས་དང་སྒྲིག་གཞི་ཚུ་ག་དེ་སྦེ་ཡོདཔ་ཨིན་ན། དེ་ཅིག་སེལ་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་ས་བཅུད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་ཁོང་ར་བཟོ་རིག་འགོ་དཔོན་གཉིས་ནཱ་བྱོན་ཞིནམ་ལས་ཏེ་ཁོང་དང་གཅིག་ཁར་ལུ་དོགས་སེལ་འབད་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་མཐུན་རྐྱེན་བཅོས་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་འབྲེལ་བ་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་ཟེར་སླབ་སྟེ་འབད་རུང་ཚོང་འབྲེལ་གྱི་དོན་ལུ་མེན་པར་ཞིནམ་ལས་མི་སེར་གྱི་ཞབས་ཏོག་དང་ལྷན་ཐབས་ཀྱི་དོན་ལུ་འབདཝ་ལས་བརྟེན་ཏེ་སྦེ་ཕན་ཐོགས་ནི་གི་ཏེ་འོས་འབབ་ཅིག་འདུག་མནོ་བའི་གི་རེ་བ་ཅིག་དེ་སྦེ་ར་བསྐྱེད་དེ་གིས་སྦེ་ལས་རིམ་དེ་སྦེ་མཇུག་བསྡུ་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་མི་དང་ང་བཅས་ལས་རིམ་གྱི་གྲོས་འཛིན་པ་ང་ར་ཏེ་ང་རའི་ཆ་རོགས་ཚུ་ག་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་ མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with me, Kulawati Guragai. Our top stories tonight. Mental health of students studying abroad becoming a concern. First South Asia Transboundary Animal Diseases Coordination Meeting held in Paro. And students of Yangqu develop innovative method to trap air moisture and make water. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our students, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness, and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. Not We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Dicki for BBS News. Some of the primary healthcare centers in Wangdue Phodrang are facing a shortage of health workers. Local leaders said the shortage has affected health service delivery to the people. The local leaders raised the issue during the recent Dzongkhag Tshogdu. There are 10 primary healthcare centers, eight sub-posts, and three hospitals in Wangdue Phodrang. Kase Tshokom Gup Chado says Kase Tshokom has the highest population compared to other gewogs in the district. The Gup added that the people from Punatsangchhu colony also avail themselves of the health services from the healthcare center in Kase Tshokom, making it difficult for the three health staff to cater the services. Other groups also shared similar views. The healthcare center in Kase Tshokom Gewog is facing difficulty in providing health services with only three health staff. Moreover, we have received an order from the district administration to relieve one of the staff. Our health staff have to cater health services whenever there is any motor vehicle accident along the highway. The health assistant has to attend it, and the center has only one nurse. So the people are not able to get health services efficiently. One of the health staff was transferred, and now we have only one health staff. On the other hand, there are a lot of people in the area. We are facing a shortage of health staff. However, according to the district's health sector, currently they are carrying out an internal transfer of health staff in line with civil service reform. The district is facing health worker shortage as there is a need for four health assistants. Officials said three health assistants have resigned and another one plans to resign. We will have to adjust the health staff by restructuring since we cannot keep our health centers closed. For instance, we have three health assistants at Samtegang and Gasilu primary health care centers. So we will have to transfer them where there is a shortage. Meanwhile, the Dzongkhag Tshogdu unanimously decided to conduct research to ascertain how genuine is the issue. རྫོང་ཁག་ཚོགས་འདུ་དང་གསོ་བའི་གི་སྡེ་ཚན་མཉམ་རུབ་ཀྱི་ཐོག་ལས་འབྲེལ་བ་ཡོད་པའི་གི The Dzongkhag Tshogdu, District Health Sector and the concerned Gewog administration will jointly carry out the research. We will see how many people are coming to avail themselves of the health services in a month. From that number, we will know about the requirement for health staff. We will also carry out the research in the district hospital. ཞི་གཡོག་ཉུང་གཏོང་ག་དེམ་ཅིག་ཡོད་ག། དེ་ལས་ཞབས་ཏོག་ལེན་མི་ག་དེམ་ཅིག་འོང་དོ་ག། ད་ནི་ལྟ་ནི་ལགས། After conducting the research, the Dzongkhag Tshogdu will submit a report to the Health Ministry if there is a need for additional health staff. The House also decided to submit a report to the Health Ministry through the district's health sector to upgrade the Nobding sub-post to primary health care center. For Changa Dorji in Wangdue Phodrang, Devika Pradhan for BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, peste des petits ruminants, and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began yesterday. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organizations like FAO and WOA jointly are working to support our member countries. Bhutan recorded 10 outbreaks of peste des petits ruminants, a disease which affects goats and sheep, between 2010 and 2020. While in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. That is our global target. Okay. But FMD is more difficult to, yeah, eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, peste des petits ruminants, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. With summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Trashey Choling Primary School in Samtse District are in for a treat. With the help of the Tashichhoeling Gewog administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashichhoeling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about the extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚི་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot and we struggle a lot to cope with the heat. But now we have ACs and our classrooms are much cooler. We feel good now. ཀུ་ནུ་སེམས་ཡང་དགའ་ཏོག་ཏོ་སྦེ་ཕིལ་སྦེ་ཟེར་ཞུ་ནི་ལགས། Feeling more fresh, and nowadays when we have air conditioner, we can focus on our studies more, and we don't have to on the fans, and they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library, and the ECCD center were installed with ACs. ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashichhoeling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashichhoeling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. In a country where water crisis continues to worry people, a group of students from Yangchifo Higher Secondary School in Thimphu has created a model that not only taps water from the air but also provides a more sustainable way to use it. The innovation offers an alternative source of fresh water. With the help of the temperature regulator, the This group of class 12 students came up with the idea as a response to the frequent water and sanitation issues that their school faces. Last year, we had an Upshift Bootcamp program, which was a week-long program in which over 70 of our students were trained with problem solving and innovating skills, in which a group of us students came up with this idea to solve the problem of improper sanitation together with lack of water in our school. A year later, the students have a fully functioning model that can not only harvest water from the air, but also offers solution to use water sustainably. The model uses hydrofluorocarbon, or HFC gas, commonly found in refrigerators, to cool a copper tube. As the temperature of the tube drops below zero, the moisture from the atmosphere freezes on it. After the moisture from the air freezes on the copper tube, the temperature regulator kicks in and cuts off the supply of HFC to the tube. As the tube returns to room temperature, the ice melts, resulting in clean, drinkable water. The students did not stop there. They have also come up with an idea to make toilets more energy and water efficient by creating a smart toilet. Powered by solar energy and a simple electric wire connection, it automatically switches on lights and flushes the toilet when entering and switches them off when leaving. The students are determined to apply their ideas in the school and hope to complete the work before they graduate. Implementation of our idea is fully on progress, so we will also install the automatic flushing system and the pulley system in our toilet in the near upcoming weeks, and we plan to implement our idea in other toilets as well and in other schools. With aspirations to go beyond their school, the group hopes to attract investors to further perfect their ideas and provide the world with an alternative source of fresh water. Karma Samten Wangda, BBS News. We are now joined by Ram Bhattarai, who is one of the students behind this innovative project. Thank you so much, Ram, for joining us. Thank you, ma'am. Okay, could you tell us about this innovation? How did your group come up with this brilliant idea? So last year, during the month of August, we have some program in our school which trained us to be a problem solver and innovator. So from that, we identified the problem, which is the improper sanitation of the toilet. From there, we developed our prototype, which focuses on the sanitation of a toilet as well as harvesting water from the atmosphere. So how much water can this technology harvest at a time? So right now, we are currently in the progress stage where we are implementing our idea. So in a future version of our implementation, which is the prototype, it can produce about 1 liter per hour. And in the bigger scenario, which is in our toilet, it can produce about, which is enough water which is required for the toilet to be used in our school. So can this idea be applied to rural households or other schools? Do you plan to take it to other schools as well? Yes, because this type of idea is very efficient in harvesting water as well as maintaining the sanitation of toilet. So not only it is beneficial for our school, but also beneficial to the community and public toilets as well. So there is an alternative water which can maintain the sanitation of the toilet. This alternative source of water can also be used for agricultural purposes as well, and as well as for household work. Okay, since you plan to expand and take it to other schools, you'll need fund, right? So how do you plan to raise fund? So there is a platform that was recently launched, which is called Nekap Gukap. So from that, we need to launch our idea into that app, and it will attract domestic as well as international investor, which will give us the fund. The most important thing about developing an idea or a solution in a community or in a country is time and fund. Time somehow we can manage, but fund is very important factor while implementing our idea. So as such platforms such as Nekap Gukap can provide that fund which is necessary for the implementation of our idea. Thank you so much, Ram, for joining us. Congratulations, and keep inspiring youth like you. Thank you. Thanks so much. Now moving on, in sports, BFF Academy edged out Tensung FC 1-0 in the ongoing Pepsi Bhutan Premier League qualifiers. The match played at the RTC football ground in Thimphu saw the first half end in a goalless draw. In the second half, BFF Academy's Kinzang Tenzing scored the winning goal in 89th minute. With the win, BFF Academy climbed to the top of the qualifiers table with 5 points from three games. Tomorrow, Namlha FC will play Thimphu Raven FC at 2 p.m. In an effort to combat online scams and prevent people from using anonymous accounts to break the law, social media users in Vietnam will soon be required to verify their identities. This new measure, expected to be implemented by the end of the year, will apply to both local and foreign social media platforms such as Facebook, TikTok, and YouTube. According to media reports, the regulation will require approval from the country's lawmakers. According to state-run Voice of Vietnam, the telecommunications law amendment will enable law enforcement agencies to track down offenders using social media to break the law. The country's information deputy minister expressed that there are times when authorities can identify social media account holders that violate the laws but cannot track them down because those criminals use cross-border applications. The new regulations will allow authorities to monitor and potentially block anonymous accounts. More details have not been revealed yet. Media reports state that not all providers in Vietnam currently offer identity verification. However, both individual and organizational users will be subject to the measure. In recent years, Vietnam has passed several regulations in a bid to battle disinformation in news. Experts have raised concerns over the vague definitions being used by the governments in Southeast Asia, including Vietnam, to exert greater control over the digital space. In the 2023 World Press Freedom Rankings, Vietnam was ranked 178 out of 180, just above North Korea and China. Kinzang Lhaden, BBS News. A recap of our headlines. Mental health of students studying abroad becoming a concern. First South Asia Transboundary Animal Diseases Coordination Meeting held in Paro. And students of Yangchifu develop innovative method to trap air moisture and make water. In weather forecast from the NCHM, partly to mostly cloudy weather with isolated light rain is expected over the country in the next 3 days. Strong gusty winds are likely over the country in the next 24 hours. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. སྐུ་གཟུགས་བཟང་པོ། I'm Ashok Tiruwa. I'm joined by Deputy Ambassador of Canada, Miss Amanda Strawhun. And in this interview, we'll talk about the 20 years of bilateral relationship between Canada and Bhutan. And to begin with, we'll start with how this relationship started between Bhutan and Canada, and how has it progressed over the year? Well, thank you so much, Ashok, for having me. It's a real pleasure to be here today on my first trip to Bhutan. As you so rightly say, Canada and Bhutan are celebrating 20 years of official bilateral relations this year. But as you know, the friendship between our two nations goes back much longer. The educational partnership between Canada and Bhutan started about six decades ago when Father William Mackey was first invited to Bhutan to help establish a secular secondary school system. And that partnership has carried on through the years. It's supported now by the Bhutan Canada Foundation and by our honorary consul, Nancy Strickland. But over the years, the educational partnership has been supported by dozens of Canadian teachers who have come to teach in Bhutan and by hundreds of Bhutanese students who have gone to study in Canada and who continue to do that now. In 2009, we made a strategic decision to pivot from a relationship that was based more or less on education to something that would be broader and that would encompass a number of other elements. And that's what we've been trying to do over the last several years. But that said, the relationship continues to be underpinned by strong cooperation in education. And I've had the opportunity, even this week, to continue to invest in the education relationship between Canada and Bhutan. You also had this institution back since 1960, and other where the 250 students that you talk about, where they got education in the, and then we also have Canadian Cooperation Office here. So, what kind of role this institution play in to develop education in Bhutan or to help our students, Bhutanese students? Certainly. Well, the institutional relationship between Canada and Bhutan is important. It's a way to help coordinate the relations between the two countries, but it also needs to be buttressed by important contributions by other organizations, including universities, educational institutions. Here in Bhutan, I had the opportunity to visit this week the Zorig Chusum Institute to visit and to pay tribute to the work that the student artisans are doing to preserve the culture of Bhutan, but also to make economic contributions to their country. I also visited TTI Thimphu to have a discussion about the work that they're doing in the automotive field as well as in HVAC. And I visited their new campus. And I'm really excited to see the future of TVET education in Bhutan. And I will say that we look forward to cooperating further this year. So stay tuned for more news about Canada-Bhutan collaboration in the area of TVET education and training. Now, by now, you've been here for last few days, right? And you must be aware that, particularly in education system, we are trying to transform our education system in Bhutan to meet the needs of the present world, you know, where our Bhutanese can contribute here or, if they decide so, anywhere else in the world. So they should be equipped for what the world needs. So in that kind of ambition that we have, how can a country like Canada play a role there? Well, Canada will continue to be a strong partner and a friend to Bhutan in supporting its educational ambitions. We're proud of the work that's been done over many years, and as I said, we're looking ahead to greater collaboration, so please do stay tuned over the coming months for announcements about greater collaboration between Canada and Bhutan in the fields of education. But even now, as I said, the Bhutan Canada Foundation continues to support educational collaboration between the two countries, and we continue to see interest on the part of Bhutanese students and on the part of Canadian educators to carry the relationship forward. But certainly Canada will be there by Bhutan's side to help Bhutan achieve its ambitions of matching its workforce to its needs. And at the same time, when a lot of people are going to study in Canada, some of them have decided to stay back and contribute there. So how do we look at it? Well, we certainly support Bhutan's ambitions to grow its economy and to develop its workforce. And I think Canada can play an important role in that. As we know, the education field has been the foundation for our relationship, but for many years, we've been working to broaden the relationship. In 2019, we held our inaugural bilateral consultations here in Thimphu. A Canadian delegation traveled from Canada to participate in those discussions. And one of the things that we discussed and that Bhutan proposed at that time was that Canada be involved in developing the mining sector in Bhutan. And we worked on developing a program where Canada could be involved. That program was delayed for a time by the pandemic, but I'm very pleased to say that it is getting going again. We now have approval to move that project forward this year. So we have a project for $150,000 Canadian to participate in a study of the framework for mining governance in Bhutan and to help Bhutan move forward to develop its mining industry. So this mining industry is one of the aspects that you talked about earlier, which would be unfolded later. So, just give us a broad idea, in which areas? Absolutely. Well, Canada, from my perspective, there are a lot of areas of convergence between Bhutan's ambitions and what Canada has to offer. So certainly, for example, Bhutan has a strong hydropower industry, hydropower field, and this is an area in which Canada has a lot of expertise. We also have a lot to share in terms of clean and green technology. Canada is at the forefront of advancing clean and green technology. We also have a lot of expertise in agricultural technology that we are interested in sharing with our partners. So I think there are a lot of potential fields. There have been a number of trade delegations that have visited Bhutan in recent years from Canada. So I think the potential is absolutely there to grow the relationship into other fields and in other ways. And that's certainly our ambition. And I know that it's an ambition that is shared by our Bhutanese counterparts. I've had the pleasure this week of meeting with a number of Bhutanese officials, as well as former ambassadors, to talk about other areas where we can grow the relationship and where our ambitions should be moving in the future. And Canada is looking forward this year to host our second bilateral consultations in Canada, which we hope to line up with the arrival of the new Bhutanese ambassador who could visit Canada at that time. Now, Bhutan is also graduating from less developed countries to middle income country. Now, definitely now we'll be talking more of, more than aid, we'll be talking of trade and investments. So particularly investment, in which area do you see there is a potential for Canadian government to invest in Bhutan? Well, certainly there are, Canadian institutional investors are some of the biggest institutional investors in the world. And so I think there is potential for Canadian institutional investors to be interested in the region, and I think it's something that we need to explore further moving forward. Beyond that, in helping Bhutan, certainly Canada will be at Bhutan's side as it graduates from LDC status, and we continue to sponsor projects and programs in Bhutan. Just this week, I was able to finalize the agreements for four new projects that Canada is sponsoring in Bhutan under the Canada Fund for Local Initiatives, and these span a variety of priorities that Canada and Bhutan have in common. For example, we're working with local organizations on civil society governance. We're working on environmental sustainability, including the preservation of water resources and sustainable agricultural land use. You mentioned skilling of the population to meet the needs. We're working with a local organization to provide skilling and training for people with disabilities. We're also working on civic engagement and democracy. So these are all areas, and they're a broad church of areas where Canada and Bhutan share interests and where Canada is actively involved. We have, in these four projects this year, we are investing 150,000 Canadian dollars, and we are delighted to have had the opportunity to meet with our partners on this visit. And I must say, I was very warmly welcomed and inspired to see the work that they are doing here. I can see the real commitment to advancing Bhutan's objectives, Bhutan's development, and Bhutan's economy. So Canada is excited to be one of Bhutan's partners in doing that. So when we are talking about preserving our water sources, I think this is one thing that we have been facing in Bhutan. And is that a scenario in Canada also, or elsewhere in the world? Or is this just unique to Bhutan? I think that clean water is an issue everywhere. Canada has the privilege and the benefit of having abundant fresh water sources, but I think it's a responsibility that we share globally as we fight climate change to consider the importance of clean water and the human right of having clean water. It's a human right for people to have access to clean water, and it's important for us all to share in that. Canada is an active player with respect to the climate change challenges that are facing us, and we look to partners like Bhutan to work with us. And as I said, one of our projects this year is investing with the Royal Society for the Conservation of Nature to preserve water resources, clean water resources in Bhutan. So it's very much a priority for Canada. So from your experience, a country like Bhutan, what kind of role, what are the kind of role that it can play at the world stage to combat climate change? Canada or Bhutan? Bhutan. Well, I think it is Of course, Canada, you must have a lot of potentials, but we see a country as a small one with not enough resources or financial standing. Well, first of all, let me say that I think that Bhutan has shown an excellent example in its commitment to sustainable development, to the conservation of its natural resources. And I think, as an example, the fact that Bhutan has over 70% of its landmass covered by forest shows a commitment to making sure that it grows and it develops its economy sustainably. And I think that that example can inspire the rest of the world. And I think that, of course, climate change is an important shared commitment. And on the multilateral front, Canada is a keen supporter of the rules-based international order. And I think that it's an important place in multilateral institutions for countries like Canada and Bhutan to use their voice to support efforts to combat climate change and to preserve this earth as our home and our planet. Okay, then apart from that, I know you have been giving us help in educating Bhutanese people, and at the same time, you have also been working towards making their life easier while they are there or while they're trying to travel to Canada to study or to live. And that especially it says a lot when you have tried to establish that biometric online, right? Yes. It's online. Well, it's a remote biometric enrollment. In fact, it's not online, although there is an online component. So first, let me say that we very much recognize the challenge that it poses for Bhutanese students who wish to study in Canada, but who have to enroll their biometrics in another country. We realize it has a financial and a logistical impact on students, and we're committed to finding a way to make that easier for them. So I'm pleased to say that in November of last year, we held our first mobile biometric session here in Bhutan. My colleagues traveled to Bhutan to register people with their biometrics here. So we had 66 people who enrolled in biometrics. It was more than we were expecting. And we have our second mobile biometric enrollment session scheduled here in Thimphu from June 5th to 9th. So we're hoping that many people will come out to enroll their biometrics. They do need to register online, so please, anybody who is planning to travel to Canada or hoping to apply for a visa, please do so quickly and check out our social media. You'll find all of the details to pre-register to have your biometrics taken at our mobile enrollment clinic, which is going to take place from June 5th to 9th, where a group of my colleagues will be here in Thimphu. So we're excited to be able to do that and to offer that opportunity to Bhutanese students and travelers. But we also, of course, will be looking to longer-term, more sustainable ways to make this an easier process for Bhutanese, particularly as more and more Bhutanese students wish to study in Canada. Canada. And apart from studying, do you think in future will it be possible for Bhutanese to travel and work in Canada, like you have arrangement with South Korea, Australia? So Canada has one of the most open immigration and visa systems in the world. There are very many programs that Bhutanese are eligible to participate in, to immigrate to, to work, to study in Canada. And so we would encourage people who are interested in doing that, whether that's for a short term or for a longer term, to consider Canada. It's a welcoming place. It's one of the most multicultural and diverse societies in the world. And I think that Bhutanese people will find themselves very much welcomed in Canada. And so they are certainly welcome to participate in that. We would encourage them to do so, and we'll find ways of supporting Bhutan as they do that. But I would say that the relationship between Canada and Bhutan really should know no limits. There are so many areas of convergence where we have shared priorities and shared values, and we really appreciate the partnership that we have between our two countries. So it's for the all field of studies that they'll have opportunity in Canada? Or it's just for selected fields like doctors, engineers? Not at all. Students, in fact, international students are welcome to Canada in any field of study. And in fact, we're seeing more and more international students travel to Canada to complete their studies. Canada has one of the highest quality education systems in the world. We have a consistency of education across both the university and what you would call the TVET system or the college or polytechnic systems in Canada. We have an excellent array of educational opportunities, which many Bhutanese have already taken advantage of. And so we would encourage partnerships between institutions, which are already happening and what I think will grow as well over the years. Now there are close to 3,000 Bhutanese living and working and studying in Canada. As we understand it, there are over 3,000 people of Bhutanese ancestry and origin that are living in Canada currently, and they've been very successful in Canada. Particularly in which field? Mostly they work in I'm not sure that there's a specialty area of where they're concentrated, but we know that they've been very successful in their lives in Canada, and we encourage that very much. We welcome the opportunity to have that rich cultural influence in Canada. So the other thing is now you'll be coming back. Will you be coming back on June? So we'll have a group of people that will be coming back. I myself won't be here, but my colleagues will be visiting Bhutan early June, and we continue to visit Bhutan regularly. I am here on my first trip this time, but our High Commissioner has been here, as well as a number of other colleagues from the trade and consular and political and public affairs side to continue to advance the relationships across all fronts. Okay. And on that note, I'd like to thank you very much for joining us, and thank you very much for your time. I hope you had a wonderful time staying in Bhutan, and we do hope that you'll come in future. And because I believe Canada and Bhutan are more or less like as beautiful as both the country can be, right? Well, I certainly agree with you, and I've had a wonderful visit, and I can only say thank you to all of the Bhutanese that I've met who have welcomed me so warmly and shown me this amazing country, and I look forward to discovering more and more of it with time. Thank you so much for having me. Thank you so much. This has been an interview with the Deputy Canadian Ambassador, Miss Amanda Strawhun. Thank you very, very much for watching this program. I'm Ashok Tiruwa. This is goodbye for now. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to Municipal Office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The Druk Air Corporation Limited invites the shortlisted candidates who have applied for the position of Engineering Helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching BBS News with me, Kulaote Kuragai. Our top stories tonight. Mental health of students studying abroad becoming a concern. First South Asia Transboundary Animal Diseases Coordination Meeting held in Paro. And students of Yangqu develop innovative method to trap air moisture and make water. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our students, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. Not We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Deki for BBS News. Some of the primary healthcare centers in Wangdue Phodrang are facing a shortage of health workers. Local leaders said the shortage has affected health service delivery to the people. The local leaders raised the issue during the recent Dzongkhag Tshogdu. There are 10 primary healthcare centers, eight sub-posts, and three hospitals in Wangdue Phodrang. Kase Tshogom Gup Chado says Kase Tshogom has the highest population compared to other gewogs in the district. The Gup added that the people from Punatsangchhu colony also avail themselves of the health services from the healthcare center in Garsey Tshogum, making it difficult for the three health staff to cater the services. Other groups also shared similar views. ག་སེ་ཚོགས་སྒོམ་རྒེད་འོག་གི་ས་ཁོངས་ནང་ལུ་འདི་ཏེ་ད་གསོ་བའི་ལས་བྱེདཔ། The healthcare center in Garsey Tshogum Gewog is facing difficulty in providing health services with only three health staff. Moreover, we have received an order from the district administration to relieve one of the staff. གསུམ་ཏེ་གནང་སྟེ་གི་ཡོད་མི་འདི་དོ་རུང་ཅིག་བསྡུ་དགོ་པའི་གི་བཀའ་རྒྱ་ཕེབས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། Our health staff have to cater health services whenever there is any motor vehicle accident along the highway. The health assistant has to attend it, and the center has only one nurse. So the people are not able to get health services efficiently. One of the health staff was transferred, and now we have only one health staff. On the other hand, there are a lot of people in the area. We are facing a shortage of health staff. However, according to the district's health sector, currently they are carrying out an internal transfer of health staff in line with civil service reform. The district is facing health worker shortage as there is a need for four health assistants. Officials said three health assistants have resigned and another one plans to resign. We will have to adjust the health staff by restructuring since we cannot keep our health centers closed. For instance, we have three health assistants at Samteka and Gasilu primary health care centers. So we will have to transfer them where there is a shortage. Meanwhile, the Dzongkhag Tshogdu unanimously decided to conduct research to ascertain how genuine is the issue. རྫོང་ཁག་ཚོགས་འདུ་དང་གསོ་བའི་གི་སྡེ་ཚན་མཉམ་རུབ་ཀྱི་ཐོག་ལས་འབྲེལ་བ་ཡོད་པའི་གི། The Dzongkhag Tshogdu, district health sector, and the concerned Gewog administration will jointly carry out the research. We will see how many people are coming to avail themselves of the health services in a month. From that number, we will know about the requirement for health staff. We will also carry out the research in the district hospital. ཞི་གཡོག་ཉུང་གཏོང་ག་དེམ་ཅིག་ཡོད་ག། དེ་ལས་ཞབས་ཏོག་ལེན་མི་ག་དེམ་ཅིག་འོང་དོ་ག། ད་ནི་ད་ནི་ལགས། After conducting the research, the Dzongkhag Tshogdu will submit a report to the Health Ministry if there is a need for additional health staff. The House also decided to submit a report to the Health Ministry through the district's health sector to upgrade the Nobding sub-post to primary health care center. For Changa Dorji in Wangdue Phodrang, Devika Pradhan for BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, peste des petits ruminants, and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began yesterday. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organizations like FAO and WOA jointly are working to support our member countries. Bhutan recorded 10 outbreaks of peste des petits ruminants, a disease which affects goats and sheep, between 2010 and 2020. While in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. Yeah, that is our global target. Okay. But FMD is more difficult to, yeah, eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, pestis petates ruminans, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. With summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Tashi Choling Primary School in Samtse District are in for a treat. With the help of the Tashi Choling Gewog Administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashi Choling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about the extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚད་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot, and we struggle a lot to cope with the heat. But now we have ACs and our classrooms are much cooler. We feel good now. སེམས་ཡང་དགའ་ཏོག་ཏོ་སྦེ་ཕིལ་སྦེ་ཟེར་ཞུ་ནི་ལགས། Being more fresh, and nowadays when we have air conditioner, we can focus on our studies more, and we don't have to on the fans, and they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library, and the ECCD center were installed with ACs. ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashi Choling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashi Choling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. In a country where water crisis continues to worry people, a group of students from Yangchifo Higher Secondary School in Thimphu has created a model that not only taps water from the air, but also provides a more sustainable way to use it. The innovation offers an alternative source of fresh water. With the help of the temperature regulator, the This group of class 12 students came up with the idea as a response to the frequent water and sanitation issues that their school faces. Last year, we had an Upshift Bootcamp program, which was a week-long program in which over 70 of our students were trained with problem solving and innovating skills, in which a group of us students came up with this idea to solve the problem of improper sanitation together with lack of water in our school. A year later, the students have a fully functioning model that can not only harvest water from the air, but also offers solution to use water sustainably. The model uses hydrofluorocarbon, or HFC gas, commonly found in refrigerators, to cool a copper tube. As the temperature of the tube drops below zero, the moisture from the atmosphere freezes on it. After the moisture from the air freezes on the copper tube, the temperature regulator kicks in and cuts off the supply of HFC to the tube. As the tube returns to room temperature, the ice melts, resulting in clean, drinkable water. The students did not stop there. They have also come up with an idea to make toilets more energy and water efficient by creating a smart toilet. Powered by solar energy and a simple electric wire connection, it automatically switches on lights and flushes the toilet when entering and switches them off when leaving. The students are determined to apply their ideas in the school and hope to complete the work before they graduate. Implementation of our idea is fully on progress, so we will also install the automatic flushing system and the pulley system in our toilet in the near upcoming weeks, and we plan to implement our idea in other toilets as well and in other schools. With aspirations to go beyond their school, the group hopes to attract investors to further perfect their ideas and provide the world with an alternative source of fresh water. Karma Samten Wangda, BBS News. We are now joined by Ram Bhattarai, who is one of the students behind this innovative project. Thank you so much, Ram, for joining us. Thank you, ma'am. Okay, could you tell us about this innovation? How did your group come up with this brilliant idea? So last year, during the month of August, we have some program in our school which trained us to be a problem solver and innovator. So from that, we identified the problem, which is the improper sanitation of the toilet. From there, we developed our prototype, which focuses on the sanitation of a toilet as well as harvesting water from the atmosphere. So how much water can this technology harvest at a time? So right now we are currently in the progress stage where we are implementing our idea. So in a future version of our implementation, which is the prototype, it can produce about 1 liter per hour. And in the bigger scenario, which is in our toilet, it can produce about, which is enough water which is required for the toilet to be used in our school. So can this idea be applied to rural households or other schools? Do you plan to take it to other schools as well? Yes, because this type of idea is very efficient in harvesting water as well as maintaining the sanitation of toilet. So not only it is beneficial for our school, but also beneficial to the community and public toilets as well. So there is an alternative water which can maintain the sanitation of the toilet. This alternative source of water can also be used for agricultural purposes as well, and as well as for household work. Okay, since you plan to expand and take it to other schools, you'll need fund, right? So how do you plan to raise fund? So there is a platform that was recently launched, which is called Nekap Gokap. So from that, we need to launch our idea into that app, and it will attract domestic as well as international investor, which will give us the fund. The most important thing about developing an idea or a solution in a community or in a country is time and fund. Time somehow we can manage, but fund is very important factor while implementing our idea. So as such platforms such as Nekap Gokap can provide that fund which is necessary for the implementation of our idea. Thank you so much, Ram, for joining us. Congratulations, and keep inspiring youth like you. Thank you. Thanks so much. Now, moving on, in sports, BFF Academy edged out Tensung FC 1-0 in the ongoing Pepsi Bhutan Premier League qualifiers. The match played at the RTC football ground in Thimphu saw the first half end in a goalless draw. In the second half, BFF Academy's Kinzang Tenzing scored the winning goal in 89th minute. With the win, BFF Academy climbed to the top of the qualifiers table with 5 points from three games. Tomorrow, Namlha FC will play Thimphu Raven FC at 2 p.m. In an effort to combat online scams and prevent people from using anonymous accounts to break the law, social media users in Vietnam will soon be required to verify their identities. This new measure, expected to be implemented by the end of the year, will apply to both local and foreign social media platforms such as Facebook, TikTok, and YouTube. According to media reports, the regulation will require approval from the country's lawmakers. According to state-run Voice of Vietnam, the telecommunications law amendment will enable law enforcement agencies to track down offenders using social media to break the law. The country's information deputy minister expressed that there are times when authorities can identify social media account holders that violate the laws but cannot track them down because those criminals use cross-border applications. The new regulations will allow authorities to monitor and potentially block anonymous accounts. More details have not been revealed yet. Media reports state that not all providers in Vietnam currently offer identity verification. However, both individual and organizational users will be subject to the measure. In recent years, Vietnam has passed several regulations in a bid to battle disinformation in news. Experts have raised concerns over the vague definitions being used by the governments in Southeast Asia, including Vietnam, to exert greater control over the digital space. In the 2023 World Press Freedom Rankings, Vietnam was ranked 178 out of 180, just above North Korea and China. Kinzang Lhaden, BBS News. A recap of our headlines. Mental health of students studying abroad becoming a concern. First South Asia Transboundary Animal Diseases Coordination Meeting held in Paro. And students of Yangchifu develop innovative method to trap air moisture and make water. In weather forecast from the NCHM, partly to mostly cloudy weather with isolated light rain is expected over the country in the next 3 days. Strong gusty winds are likely over the country in the next 24 hours. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. Kuzuzangpo, I'm Ashok Tiruwa. I'm joined by Deputy Ambassador of Canada, Miss Amanda Strawhun. And in this interview, we'll talk about the 20 years of bilateral relationship between Canada and Bhutan. And to begin with, we'll start with how this relationship started between Bhutan and Canada, and how has it progressed over the year? Well, thank you so much, Ashok, for having me. It's a real pleasure to be here today on my first trip to Bhutan. As you so rightly say, Canada and Bhutan are celebrating 20 years of official bilateral relations this year. But as you know, the friendship between our two nations goes back much longer. The educational partnership between Canada and Bhutan started about six decades ago when Father William Mackey was first invited to Bhutan to help establish a secular secondary school system. And that partnership has carried on through the years. It's supported now by the Bhutan Canada Foundation and by our honorary consul, Nancy Strickland. But over the years, the educational partnership has been supported by dozens of Canadian teachers who have come to teach in Bhutan and by hundreds of Bhutanese students who have gone to study in Canada and who continue to do that now. In 2009, we made a strategic decision to pivot from a relationship that was based more or less on education to something that would be broader and that would encompass a number of other elements. And that's what we've been trying to do over the last several years. But that said, the relationship continues to be underpinned by strong cooperation in education. And I've had the opportunity even this week to continue to invest in the education relationship between Canada and Bhutan. You also had this institution back since 1960, and other where the 250 students that you talk about, where they got education in the, and then we also have Canadian Cooperation Office here. So, what kind of role this institution play to develop education in Bhutan or to help our students, Bhutanese students? Certainly. Well, the institutional relationship between Canada and Bhutan is important. It's a way to help coordinate the relations between the two countries, but it also needs to be buttressed by important contributions by other organizations, including universities, educational institutions. Here in Bhutan, I had the opportunity to visit this week the Zorig Chusum Institute to visit and to pay tribute to the work that the student artisans are doing to preserve the culture of Bhutan, but also to make economic contributions to their country. I also visited TTI Thimphu to have a discussion about the work that they're doing in the automotive field as well as in HVAC. And I visited their new campus. And I'm really excited to see the future of TVET education in Bhutan. And I will say that we look forward to cooperating further this year. So stay tuned for more news about Canada-Bhutan collaboration in the area of TVET education and training. Now, by now, you've been here for last few days, right? And you must be aware that, particularly in education system, we are trying to transform our education system in Bhutan to meet the needs of the present world, you know, where our Bhutanese can contribute here or, if they decide so, anywhere else in the world. So they should be equipped for what the world needs. So in that kind of ambition that we have, how can a country like Canada play a role there? Well, Canada will continue to be a strong partner and a friend to Bhutan in supporting its educational ambitions. We're proud of the work that's been done over many years, and as I said, we're looking ahead to greater collaboration, so please do stay tuned over the coming months for announcements about greater collaboration between Canada and Bhutan in the fields of education. But even now, as I said, the Bhutan Canada Foundation continues to support educational collaboration between the two countries, and we continue to see interest on the part of Bhutanese students and on the part of Canadian educators to carry the relationship forward. But certainly Canada will be there by Bhutan's side to help Bhutan achieve its ambitions of matching its workforce to its needs. And at the same time, when a lot of people are going to study in Canada, some of them have decided to stay back and contribute there. So how do we look at it? Well, we certainly support Bhutan's ambitions to grow its economy and to develop its workforce. And I think Canada can play an important role in that. As we know, the education field has been the foundation for our relationship, but for many years, we've been working to broaden the relationship. In 2019, we held our inaugural bilateral consultations here in Thimphu. A Canadian delegation traveled from Canada to participate in those discussions. And one of the things that we discussed and that Bhutan proposed at that time was that Canada be involved in developing the mining sector in Bhutan. And we worked on developing a program where Canada could be involved. That program was delayed for a time by the pandemic, but I'm very pleased to say that it is getting going again. We now have approval to move that project forward this year. So we have a project for $150,000 Canadian to participate in a study of the framework for mining governance in Bhutan and to help Bhutan move forward to develop its mining industry. So this mining industry is one of the aspects that you talked about earlier, which would be unfolded later. So just give us a broad idea, in which areas? Absolutely. Well, Canada, from my perspective, there are a lot of areas of convergence between Bhutan's ambitions and what Canada has to offer. So certainly, for example, Bhutan has a strong hydropower industry, hydropower field, and this is an area in which Canada has a lot of expertise. We also have a lot to share in terms of clean and green technology. Canada is at the forefront of advancing clean and green technology. We also have a lot of expertise in agricultural technology that we are interested in sharing with our partners. So I think there are a lot of potential fields. There have been a number of trade delegations that have visited Bhutan in recent years from Canada. So I think the potential is absolutely there to grow the relationship into other fields and in other ways. And that's certainly our ambition. And I know that it's an ambition that is shared by our Bhutanese counterparts. I've had the pleasure this this week of meeting with a number of Bhutanese officials as well as former ambassadors to talk about other areas where we can grow the relationship and where our ambitions should be moving in the future. And Canada is looking forward this year to host our second bilateral consultations in Canada, which we hope to line up with the arrival of the new Bhutanese ambassador who could visit Canada at that time. Now, Bhutan is also graduating from less developed countries to middle income country. Now, definitely now we'll be talking more of, more than aid, we'll be talking of trade and investments. So particularly investment, in which area do you see there is a potential for Canadian government to invest in Bhutan? Well, certainly there are, Canadian institutional investors are some of the biggest institutional investors in the world. And so I think there is potential for Canadian institutional investors to be interested in the region, and I think it's something that we need to explore further moving forward. Beyond that, in helping Bhutan, certainly Canada will be at Bhutan's side as it graduates from LDC status, and we continue to sponsor projects and programs in Bhutan. Just this week, I was able to finalize the agreements for four new projects that Canada is sponsoring in Bhutan under the Canada Fund for Local Initiatives, and these span a variety of priorities that Canada and Bhutan have in common. For example, we're working with local organizations on civil society governance. We're working on environmental sustainability, including the preservation of water resources and sustainable agricultural land use. You mentioned skilling of the population to meet the needs. We're working with a local organization to provide skilling and training for people with disabilities. We're also working on civic engagement and democracy. So these are all areas, and they're a broad church of areas where Canada and Bhutan share interests and where Canada is actively involved. We have, in these four projects this year, we are investing 150,000 Canadian dollars, and we are delighted to have had the opportunity to meet with our partners on this visit. And I must say, I was very warmly welcomed and inspired to see the work that they are doing here. I can see the real commitment to advancing Bhutan's objectives, Bhutan's development, and Bhutan's economy. So Canada is excited to be one of Bhutan's partners in doing that. So when we are talking about preserving our water sources, I think this is one thing that we have been facing in Bhutan. And is that a scenario in Canada also or elsewhere in the world? Or is this just unique to Bhutan? I think that clean water is an issue everywhere. Canada has the privilege and the benefit of having abundant fresh water sources, but I think it's a responsibility that we share globally as we fight climate change to consider the importance of clean water and the human right of having clean water. It's a human right for people to have access to clean water, and it's important for us all to share in that. Canada is an active player with respect to the climate change challenges that are facing us, and we look to partners like Bhutan to work with us. And as I said, one of our projects this year is investing with the Royal Society for the Conservation of Nature to preserve water resources, clean water resources in Bhutan. So it's very much a priority for Canada. So from your experience, a country like Bhutan, what kind of role, what are the kind of role that it can play at the world stage to combat climate change? Canada or Bhutan? Bhutan. Well, I think it is Of course, Canada, you must have a lot of potentials, but we see a country as a small one with not enough resources or financial standing. Well, first of all, let me say that I think that Bhutan has shown an excellent example in its commitment to sustainable development, to the conservation of its natural resources. And I think, as an example, the fact that Bhutan has over 70% of its landmass covered by forest shows a commitment to making sure that it grows and it develops its economy sustainably. And I think that that example can inspire the rest of the world. And I think that, of course, climate change is an important shared commitment. And on the multilateral front, Canada is a keen supporter of the rules-based international order. And I think that it's an important place in multilateral institutions for countries like Canada and Bhutan to use their voice to support efforts to combat climate change and to preserve this earth as our home and our planet. Okay, then apart from that, I know you have been giving us help in educating Bhutanese people, and at the same time, you have also been working towards making their life easier while they are there or while they're trying to travel to Canada to study or to live. And that especially it says a lot when you have tried to establish that biometric Online, right? Yes. It's online. Well, it's a remote biometric enrollment. In fact, it's not online, although there is an online component. So first, let me say that we very much recognize the challenge that it poses for Bhutanese students who wish to study in Canada, but who have to enroll their biometrics in another country. We realize it has a financial and a logistical impact on students, and we're committed to finding a way to make that easier for them. So I'm pleased to say that in November of last year, we held our first mobile biometric session here in Bhutan. My colleagues traveled to Bhutan to register people with their biometrics here. So we had 66 people who enrolled in biometrics. It was more than we were expecting. And we have our second mobile biometric enrollment session scheduled here in Thimphu from June 5th to 9th. So we're hoping that many people will come out to enroll their biometrics. They do need to register online, so please, anybody who is planning to travel to Canada or hoping to apply for a visa, please do so quickly. And check out our social media. You'll find all of the details to pre-register to have your biometrics taken at our mobile enrollment clinic, which is going to take place from June 5th to 9th, where a group of my colleagues will be here in Thimphu. So we're excited to be able to do that and to offer that opportunity to Bhutanese students and travelers. But we also, of course, will be looking to longer-term, more sustainable ways to make this an easier process for Bhutanese, particularly as more and more Bhutanese students wish to study in Canada. Canada. And apart from studying, do you think in future will it be possible for Bhutanese to travel and work in Canada, like you have arrangement with South Korea, Australia? So Canada has one of the most open immigration and visa systems in the world. There are very many programs that Bhutanese are eligible to participate in, to immigrate to, to work, to study in Canada. And so we would encourage people who are interested in doing that, whether that's for a short term or for a longer term, to consider Canada. It's a welcoming place. It's one of the most multicultural and diverse societies in the world. And I think that Bhutanese people will find themselves very much welcomed in Canada. And so they are certainly welcome to participate in that. We would encourage them to do so, and we'll find ways of supporting Bhutan as they do that. But I would say that the relationship between Canada and Bhutan really should know no limits. There are so many areas of convergence where we have shared priorities and shared values, and we really appreciate the partnership that we have between our two countries. So it's for the all field of studies that they'll have opportunity in Canada? Or it's just for selected fields like doctors, engineers? Not at all. Students, in fact, international students are welcome to Canada in any field of study. And in fact, we're seeing more and more international students travel to Canada to complete their studies. Canada has one of the highest quality education systems in the world. We have a consistency of education across both the university and what you would call the TVET system or the college or polytechnic systems in Canada. We have an excellent array of educational opportunities, which many Bhutanese have already taken advantage of. And so we would encourage partnerships between institutions, which are already happening and what I think will grow as well over the years. Now there are close to 3,000 Bhutanese living and working and studying in Canada. Yes, as we understand it, there are over 3,000 people of Bhutanese ancestry and origin that are living in Canada currently, and they've been very successful in Canada. Particularly in which field? Mostly they work in I'm not sure that there's a specialty area of where they're concentrated, but we know that they've been very successful in their lives in Canada, and we encourage that very much. We welcome the opportunity to have that rich cultural influence in Canada. So the other thing is now you will be coming back. Will you be coming back on June? So we'll have a group of people that will be coming back. I myself won't be here, but my colleagues will be visiting Bhutan early June, and we continue to visit Bhutan regularly. I am here on my first trip this time, but our High Commissioner has been here, as well as a number of other colleagues from the trade and consular and political and public affairs side to continue to advance the relationships across all fronts. Okay. And on that note, I'd like to thank you very much for joining us, and thank you very much for your time. I hope you had a wonderful time staying in Bhutan, and we do hope that you'll come in future. And because I believe Canada and Bhutan are more or less like as beautiful as both the country can be, right? Well, I certainly agree with you, and I've had a wonderful visit, and I can only say thank you to all of the Bhutanese that I've met who have welcomed me so warmly and shown me this amazing country, and I look forward to discovering more and more of it with time. Thank you so much for having me. Thank you so much. This has been an interview with the Deputy Canadian Ambassador, Miss Amanda Strawhun. Thank you very, very much for watching this program. I'm Ashok Tiruwa. This is goodbye for now. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Department of Surface Transport Regional Office in Lingmethang informs the general public that frequent roadblocks are occurring in between Sengor Yongkola along the Bumthang Mongar Primary National Highway due to inclement weather. Therefore, the department requests everyone to refrain from traveling after 6 p.m. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Athang Training Academy announces the opening of the second batch of diploma course in information technology. This comprehensive program is designed to provide students with a thorough understanding of essential IT concepts and skills, including programming, database management, network administration, and cybersecurity. Upon completion of the course, graduates will be awarded a National Diploma Level 2 by the Bhutan Qualification and Professional Certification Authority, Royal Government of Bhutan, which is recognized across the country as a mark of excellence in the IT industry. If you're looking to take your career in IT to the next level, don't miss out on this opportunity to gain valuable knowledge and skills from experienced instructors. Please log on to www.athang.edu.bt or call 17115890 to learn more and enroll in their second batch of the diploma course in information technology. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. མཐུན་རྐྱེན་འདི་ཚུ་སྟོང་པ་དང་ཡང་ཅིན་ཏེ་དངུལ་ཀྲམ་བརྒྱ་ཀ་ཀོ་ཅིག་ལས་ལེན་ཏེ་བཀྲམ་དོ་ཡོདཔ་ཨིན་མས། མཐུན་རྐྱེན་འདི་བཟོ་ནི་གི་དོན་ལས་འཕྲུལ་ཆས་ག་ནི་ཡང་མི་དགོ་དོ་ཡོདཔ་མ་ཚད་མཐུན་རྐྱེན་འདི་གིས་ས་གཞི་ཚུ་ནང་ལུ་ཆུ་འདི་ཡང་སྙོམས་ཏོག་ཏོ་སྦེ་བཏུབ་ཨིན་མས། འཇིབ་མི་གི་མཐུན་རྐྱེན་འདི་འགོ་དང་པ་ར་ལོ་བརྒྱད་ཀྱི་ཧེ་མ་བཟོ་ཡོདཔ་ད་མཐུན་རྐྱེན་འདི་གཞན་མི་གཡུས་ཚན་ཚུ་ནང་ལུ་བཀྲམ་ནི་འགོ་མ་བཙུགས་པའི་ཧེ་མ་ཁོ་ར་གི་ས་གཞི་ནང་ལུ་ལོ་ལྔ་གི་རིང་ལག་ལེན་འཐབ་ད་ནུག། ཏེ་མི་ཚུ་གིས་སླབ་མི་ནང་ལུ་ནང་འདྲེན་འབད་མི་མཐུན་རྐྱེན་ཚུ་དང་ཕྱདཔ་ད་འཇིབ་མི་གི་བཟོ་མི་གི་མཐུན་རྐྱེན་འདི་ཡུན་རིངམོ་སྦེ་ཐུབ་དོ་ཡོདཔ་མ་ཚད་མེདཔ་ཐལ་རུང་འདིའི་འཕྲོ་ལས་ར་ཉམས་བཅོས་འབད་ཚུགས་པས་ཟེར་བཤད་ཅི། ཏེ་འཇིབ་མི་གི་ཆུ་བཏོག་ནི་གི་མཐུན་རྐྱེན་འདི་ཨོ་རོང་རྒེད་འོག་གི་ཚོད་གཞི་ཚུ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཧེ་མའི་གི་ལོ་གསུམ་གྱི་ནང་ལུ་འཇིབ་མི་གི་ཆུ་བཏོག་ནི་གི་མཐུན་རྐྱེན་100ལྷགཔ་ཅིག་བཀྲམ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལས་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་འདི་ལོ་འགོ་བཙུགས་མི་དང་བསྟུན་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལོ་ཚུ་གི་ཕམ་ཚུ་ཚ་གྱང་ལངས་ཏེ་འདུག། ཏེ་དེ་ཡང་ཕམ་ཚུ་གིས་སླབ་མི་ནང་ལུ་ལྷན་ཁག་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལོ་ཚུ་ལུ་ལྷབ་སྦྱང་གི་གནད་དོན་ཚུ་ནང་ལུ་བྱེམ་སྦོམ་སྦེ་ར་ཕོག།